ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་ འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སིང་ག་པུར་ལུ་སྦེ་རྒྱལ་སྤྱིའི་ཡིད་ཆེས་དང་ལམ་སྲོལ་གྱི་གྲོས་འཛོམས་ཚོགས་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་ཀརྨ་རང་གྲོལ་ལུ་ལོ་གསུམ་གྱི་རིང་རྒྱལ་སྤྱིའི་གཟེངས་བསྟོད་གྲོས་སྟོན་པ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཙུག་ལག་སློབ་དཔོན་ལུ་གཟེངས་བསྟོད་འདི་ཡང་འཛམ་གླིང་ཞི་བདེ་གི་ཡུན་བརྟན་གོང་འཕེལ་དང་ལམ་སྲོལ་ཕན་ཚུན་གྱི་གསུང་གྲོས་དེ་ལས་འགྲོ་བ་མིའི་རིག་པ་ཚུ་ནང་ལུ་ཁྱད་དུ་འཕགས་པའི་ཕན་བདེ་གི་ངོས་འཛིན་ལུ་གནང་ཡོདཔ་སྦེ་བཤད་ཅི། ཏེ་རྒྱལ་སྤྱིའི་གྲོས་འཛོམས་འདི་ཡང་འགྲོ་བ་མི་གི་ཞི་བདེ་དང་བདེ་སྐྱིད་ཀྱི་དོན་ལུ་ཚོགས་གནང་ཡོདཔ་ད་ད་ལས་ཕར་གྲོས་འཛོམས་འདི་ལོ་ལྟར་བཞིན་དུ་ཚོགས་ནི་གི་ལས་རིམ་འདུག། འབྲུག་ལུ་བརྡ་བརྒྱུདཔ་ཚུ་གི་དོན་ལུ་ལྷན་འཛོམས་ཁང་དང་པ་ཐིམ་ཕུག་བརྡ་བརྒྱུད་ལྷན་འཛོམས་ཁང་ཟེར་མི་འདི་ཁ་ཙ་བློན་ཆེན་གྱིས་སྒོ་འབྱེད་གནང་ཡོདཔ་ཨིན། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱི་འོག་ལུ་ཨིན་མི་བརྡ་བརྒྱུད་པའི་ལྷན་འཛོམས་ཁང་དེ་གིས་མཁས་རིག་སོ་སོ་ཨིན་མི་ཚུ་གཅིག་ཁར་འཛོམས་ཞིནམ་ལས་བསྟུན་གྲོས་དང་གྲོས་བསྡུར་ཚུ་འབད་དེ་བརྡ་དོན་བརྗེ་སོར་འབད་སའི་གི་ས་གོ་ཅིག་འོང་ནི་མས། ཏེ་ལྷན་འཛོམས་ཁང་སྒོ་འབྱེད་གནང་ས་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་བརྡ་བརྒྱུདཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ལྷན་འཛོམས་ཁང་གི་ལས་རིམ་གཙོ་བོ་ཅིག་བརྡ་བརྒྱུད་དང་ཤེས་ཡོན་དེ་ལས་བཀོད་ཁྱབ་དང་འབྲེལ་བའི་སྡེ་ཚན་སོ་སོ་ཚུ་གུ་ཟླ་རིམ་བཞིན་དུ་གྲོས་བསྡུར་ཚུ་འགོ་འདྲེན་འཐབ་ནི་དེ་ཨིན་མས། ལྷན་འཛོམས་ཁང་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་མཁས་རིག་ཅན་གྱི་མི་ངོམ་ཚུ་ནཱ་འཛོམས། ཏེ་ང་བཅས་ར་ལུ་ཁག་ཆེ་བའི་གི་གནད་དོན་ཚུ་གི་སྐོར་ལས་གྲོས་བསྡུར་ལེགས་ཤོམ་སྦེ་འབད་ནི་གི་གོ་སྐབས། ཏེ་གྲོས་བསྡུར་ལེགས་ཤོམ་སྦེ་འབད་ནི་གི་ས་གོ་ཅིག་ལེགས་ཤོམ་ཅིག་བཟོ་ནི་སྦེ་ཨིན་ཟེར་ཞུ་ནི། I believe the establishment of the press club. ང་གིས་འབད་བ་ཅིན་བརྡ་བརྒྱུད་པའི་ལྷན་འཛོམས་ཁང་གཞི་བཙུགས་འབད་མི་འདི་བརྡ་བརྒྱུདཔ་དང་སྲིད་དོན་པ་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཁག་ཆེཝ་མ་ཚད་དེ་ནང་ལུ་དྭངས་གསལ་དང་བརྡ་དོན་འདི་ཚུ་དབྱེ་ཞིབ་འབད་དོ་ཡོདཔ་ལས་འབྲུག་མི་ག་ར་གི་དོན་ལུ་ཁག་ཆེ་ཤོས་ཅིག་ཨིན། The flow of information is checked to the highest standards. ལྷན་འཛོམས་ཁང་སྒོ་འབྱེད་ནང་ལུ་གྲལ་ཁར་གཏོགས་མི་བརྡ་བརྒྱུདཔ་དང་འགོ་དཔོན་ཚུ་གིས་དེ་བཟུམ་མའི་ལྷན་འཛོམས་ཁང་སྒོ་ཕྱེ་མི་ལུ་དགའ་ཚོར་བསྐྱེད་ཡོདཔ་ཨིན། I do think that we need a space where ང་གིས་འབད་བ་ཅིན་བརྡ་བརྒྱུདཔ་ཚུ་གཅིག་ཁར་འཛོམས་སའི་ས་གོ་ཅིག་དགོཔ་འདུག་ཟེར་མནོཝ་མས། དེ་འབདཝ་ལས་ས་གོ་དེ་ནང་ལུ་བརྡ་བརྒྱུདཔ་ཚུ་གིས་མ་དོ་བར་བརྡ་བརྒྱུདཔ་ཚུ་དང་འབྲེལ་བ་འཐབ་ནི་ནང་དགའ་ཚོར་ཡོད་མི་ཚུ་ཡང་དེ་ཁར་འོང་ཚུགས་ནི་མས། Membership, I think there's a certain amount of exclusivity, which is good. I think this will contribute to our ང་གིས་འབད་བ་ཅིན་ལྷན་འཛོམས་ཁང་དེ་གིས་གྲོས་བསྡུར་དང་ལེགས་སྦྱར་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་མི་སྡེ་ལུ་ཕན་ཐོགས་ནི་ཨིནམ་མ་ཚད་མི་ཚུ་གཅིག་ཁར་འཛོམས་ཞིནམ་ལས་གནས་སྐབས་དང་བརྡ་དོན་ཚུ་བརྗེ་སོར་འབད་དེ་མི་སྡེ་དང་རྒྱལ་ཁབ་ལུ་ཕན་ཐོགས་པའི་གི་ལོ་རྒྱུས་ཚུ་སླབ་ཚུགས་ནི་མས། To society and the country at large. ད་རེས་ལྷན་འཛོམས་ཁང་དེ་ནང་ལུ་བཀོད་ཁྱབ་དང་བརྡ་བརྒྱུདཔ་དེ་ལས་འགོ་དཔོན་དང་དོན་གཅོད་སློབ་ཕྲུག་ཚུ་བརྩིས་ཏེ་འཐུས་མི་85དེ་ཅིག་ཡོདཔ་ཨིན་མས། ལྷན་འཛོམས་ཁང་དེ་ཡང་ཕྲིཌ་རིཆ་ནོ་མཱན་གཞི་ཚོགས་ཀྱིས་ལྷོ་ཨེ་ཤི་ཡ་གི་ཡིག་ཚང་ལས་དངུལ་ཀྲམ་ས་ཡ་2་ལྷགཔ་ཅིག་རྒྱབ་སྐྱོར་འབད་དེ་གཞི་བཙུགས་འབད་ནུག། ད་རེས་འཛམ་གླིང་ནང་ལུ་བརྡ་བརྒྱུད་པའི་ལྷན་འཛོམས་ཁང་40་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་སྐྱེས་ལོ་40་ཞེ་གྲངས་ནང་འབད་མི་ཕོ་སྐྱེས་ཅིག་གིས་ཁོ་རའི་བུམོ་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ཏེ་ཁྲིམས་སྲུང་ཁང་པའི་དོ་དམ་ནང་ཡོདཔ་ཨིན་མས། ཏེ་ཕོ་སྐྱེས་དེ་གིས་བྱ་ངན་འདི་ཡང་དང་པ་ར་སྤྱི་ལོ་2017་ལུ་བུམོ་འདི་ལོ་15་སྦེ་སྡོད་པའི་སྐབས་འབད་ཡོདཔ་ཨིན་མས། ཏེ་དེ་ལས་ཚུར་ཧེ་མ་གི་ལོ་ཚུ་ནང་ལུ་ཁོ་གིས་བུམོ་འདི་ལོག་ཅི་ར་དབང་ཆ་བཙོང་ཡོདཔ་ཨིན་མས། ཏེ་ཨའི་དེ་གིས་ཁྲིམས་སྲུང་ཁང་པ་ལུ་སྙན་ཞུ་འབད་བའི་ཤུལ་ལུ་ཕོ་སྐྱེས་དེ་གཟའ་ཟླཝ་གི་ཚེ་བཟུང་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཕོ་སྐྱེས་དེ་ཆང་འཐུང་ཡི་ར་སྡོད་མི་ཅིག་ཨིནམ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་ཁང་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་21་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་གཟའ་སྐར་བཟང་རུང་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་22་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཨ་ལུ་ས་ཁྱབ་ཕྱི་ཁར་བཏོན་ནི་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གཏམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་གཏམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ཏེ་ཨ་ནི་ལག་ཕུ་ལོང་བཏུབ། ལག་ཕུ་བཏུབ། ལག་ཕུ་ཚོས་གཞི་ག་བཟུམ་དཀརཔོ་ཨིན་མས། དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས། ཨ་ནཱ་ལུ་བཏུབ། ལོང་འབདན་ད་ཨ་ནི་ཏེ་ཨ་ནི་ལག་ཕུ་ལོང་བཏུབ། ལག་ཕུ་བཏུབ། སྐེ་བ་ལོང་། སྐེ་བ་མས། སྐེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཨོ་ལ་ཁ་ལུ་ཡོད་པའི་མཁས་རིག་འཛིན་སྐྱོང་སྤེལ་ཁང་གིས་མགྱོགས་པ་ར་ཟླ་ངོ་དྲུག་གི་རིང་NC2ལེ་ཝེལ་སེལསི་པར་སཱན་ཊེ་ནིང་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སློབ་རིམ་10པ་མཐར་འཁྱོལ་མི་ཚུ་གིས་གྲལ་ཁར་གཏོགས་གནང་ཟེར་ཨིནམ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལཱ་གཡོག་ཚུ་རྒྱལ་ཁབ་ནང་ལུ་ར་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་1770770དང་1732539གཅིག་དང་ཡང་ན་www.ipms.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཕྲུལ་ཆས་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་ འགྲེམས་ཐོ་རྒྱུན་བཞུགས་ཀྱི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱུན་བཞུགས་ཀྱི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱུན་བཞུགས་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་དེ་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱུན་བཞུགས་དེ་ཁ་བྱང་དེ་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པ་ཨིན་ན་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་བཞུགས་ཀྱི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱུན་བཞུགས་ཀྱི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱུན་བཞུགས་ཀྱི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱུན་བཞུགས་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱུན་བཞུགས་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་ཅིག་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་གནམ་མེད་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་ཏེ་ར་འབད་རུང་ར་ཏེ་ཕུལ་ཏེ་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེ་བྲག་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་གི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་བཟོ་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་རྡོག་ཁྲ་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་ འགྱོ་ཡི་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་འཚོ་བའི་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འབྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་ཡང་དང་པ་ཅིག་འཚོ་བའི་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྫོང་ཁ་བརྒྱུད་དེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་ བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་སྒོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྒོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་སྒོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་སྒོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་སྒོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་སྒོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་སྒོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་སྒོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་སྒོ་གྱོན་སྒོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་སྐབས་ནས་འདི་བཀབ་སྨ་རེ་ཟེར་སྐབས་ནས་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་སྐབས་ནས་དང་འབྲལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གི་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་བྱ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩེ་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་སྐྱོན་བྲལ་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩེ་འདི་ཡང་ ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་འདི་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་རུང་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་གང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ཧེ་ཧེབ་ད་ཧེབ་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་རྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3་ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་བར་ན་ལས་དེ་ལས་རྒྱལ་དབང་དུས་ཆེན་འདི་རྩིས་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བཙུགས་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨི་སྐུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་ལུ། འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་རྩིས་དོ། དེ་འབདཝ་ད་དེ་སྦོམ་སྦེ་རྩིས་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་ཅི་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་འབད་ནི་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་གཙོ་བོ་འདི་སྐུ་མགྲོན་གཙོ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་དེ་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་དེ་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་དེ་ཁོ་ར་ནང་ཨ་ཞེ་ཚུ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་དེ་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཟས་མཚམས། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་ཕྲང་སྟེ་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་དེ་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་བ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་སྟེ་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སྲིད་ཞི་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སྲིད་ཞི་ར་གྱོན་དགོ། ཏེ་པ་ཏ་དང་ས་ཚུ་བལྟ་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ད་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་དེ་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་གྱི་ནང་ལས་འགོ་བཙུགས་ཅི། དེ་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་ཏེ་དེ་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་ཨིན། གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཨོ་ལ་ཁ་ལུ་ཡོད་པའི་མཁས་རིག་འཛིན་སྐྱོང་སྤེལ་ཁང་གིས་མགྱོགས་པ་ར་ཟླ་ངོ་དྲུག་གི་རིང་NC2ལེ་བཱལ་སེལསི་པར་སཱན་ཊེ་ནིང་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སློབ་རིམ་10པ་མཐར་འཁྱོལ་མི་ཚུ་གིས་གྲལ་ཁར་གཏོགས་གནང་ཟེར་ཨིནམ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལཱ་གཡོག་ཚུ་རྒྱལ་ཁབ་ནང་ལུ་ར་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་177070170དང་173253991དང་ཡང་ན་www.ipms.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁ་ཚིག་འདེམས་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོ་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོ་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོ་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོ་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞིའི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་དང་འགྲེམས་ཨང་དེ་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་དེ་ཁ་བྱང་དེ་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོག་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོག་རྒྱན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་ཅིག་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་བདུན། རྒྱལ་སྤྱིའི་ཡིད་ཆེས་དང་ལམ་སྲོལ་གྱི་གྲོས་འཛོམས་ཚོགས་མི་དང་བསྟུན་ཏེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་ཀརྨ་རང་གྲོལ་ལུ་ལོ་གསུམ་གྱི་རིང་རྒྱལ་སྤྱིའི་གཟེངས་བསྟོད་གྲོས་སྟོན་པ་སྦེ་བསྐོ་བཞག་གནང་ཡོདཔ་ཨིན་མས། ཁ་ཙ་བལ་པོ་གི་ནུབ་ཕྱོགས་ཁ་ཐུག་ལུ་ས་ཡོམ་ཚར་གཉིས་རྐྱབ་སྟེ་སྦེ་མི་གཅིག་ལུ་ཤི་རྐྱེན་དང་གཞན་མི་དགུ་གནོདཔ་བཏོན་ཡོདཔ་ཨིན་མས། ད་གནས་ཚུལ་ཁ་གསལ། སིང་ག་པུར་ལུ་སྦེ་རྒྱལ་སྤྱིའི་ཡིད་ཆེས་དང་ལམ་སྲོལ་གྱི་གྲོས་འཛོམས་ཚོགས་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་ཀརྨ་རང་གྲོལ་ལུ་ལོ་གསུམ་གྱི་རིང་ལུ་རྒྱལ་སྤྱིའི་གཟེངས་བསྟོད་གྲོས་སྟོན་པ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཙུག་ལག་སློབ་དཔོན་ལུ་གཟེངས་བསྟོད་འདི་ཡང་འཛམ་གླིང་ཞི་བདེ་གི་ཡུན་བརྟན་གོང་འཕེལ་དང་ལམ་སྲོལ་ཕན་ཚུན་གྱི་གསུང་གྲོས་དེ་ལས་འགྲོ་བ་མིའི་རིག་པ་ཚུ་ནང་ལུ་ཁྱད་དུ་འཕགས་པའི་ཕན་འདེབས་ཀྱི་ངོས་འཛིན་ལུ་གནང་ཡོདཔ་སྦེ་བཤད་ཅི། ཏེ་རྒྱལ་སྤྱིའི་གྲོས་འཛོམས་འདི་ཡང་འགྲོ་བ་མི་གི་ཞི་བདེ་དང་བདེ་སྐྱིད་ཀྱི་དོན་ལུ་ཚོགས་གནང་ཡོདཔ་ད་ད་ལས་ཕར་གྲོས་འཛོམས་འདི་ལོ་ལྟར་བཞིན་དུ་ཚོགས་ནི་གི་ལས་རིམ་འདུག། འབྲུག་ལུ་བརྡ་བརྒྱུདཔ་ཚུ་གི་དོན་ལུ་ལྷན་འཛོམས་ཁང་དང་པ་ཐིམ་ཕུག་བརྡ་བརྒྱུད་ལྷན་འཛོམས་ཟེར་མི་འདི་ཁ་ཙ་བློན་ཆེན་གྱིས་སྒོ་འབྱེད་གནང་ཡོདཔ་ཨིན། ཏེ་འབྲུག་བརྡ་བརྒྱུད་གཞི་ཚོགས་ཀྱི་འོག་ལུ་ཨིན་མི་བརྡ་བརྒྱུད་པའི་ལྷན་འཛོམས་ཁང་འདི་མཁས་རིག་སོ་སོ་ཨིན་མི་ཚུ་གཅིག་ཁར་འཛོམས་ཞིནམ་ལས་བསྟུན་གྲོས་དང་གྲོས་བསྡུར་ཚུ་འབད་དེ་གིས་སྦེ་བརྡ་དོན་བརྗེ་སོར་འབད་ས་གི་ས་གོ་ཅིག་འོང་ནི་མས། ཏེ་ལྷན་འཛོམས་ཁང་སྒོ་འབྱེད་གནང་ས་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་བརྡ་བརྒྱུདཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ལྷན་འཛོམས་ཁང་གི་ལས་རིམ་གཙོ་བོ་ཅིག་བརྡ་བརྒྱུད་དང་ཤེས་ཡོན་དེ་ལས་བཀོད་ཁྱབ་དང་འབྲེལ་བའི་དོན་ཚན་སོ་སོ་ཚུ་གུ་ཟླ་རིམ་བཞིན་དུ་གྲོས་བསྡུར་ཚུ་འགོ་འདྲེན་འཐབ་ནི་འདི་ཨིན་མས། ལྷན་འཛོམས་ཁང་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་མཁས་རིག་ཅན་གྱི་མི་ངོམ་ཚུ་ནཱ་འཛོམས། ཏེ་ང་བཅས་ར་ལུ་ཁག་ཆེ་བའི་གི་གནད་དོན་ཚུ་གི་སྐོར་ལས་གྲོས་བསྡུར་ལེགས་ཤོམ་སྦེ་འབད་ནི་གི་གོ་སྐབས། ཏེ་གྲོས་བསྡུར་ལེགས་ཤོམ་སྦེ་འབད་ནི་གི་ས་གོ་ཅིག་ལེགས་ཤོམ་ཅིག་བཟོ་ནི་སྦེ་ཨིན་ཟེར་ཞུ་ནི། I believe the establishment of the press club. ང་གིས་འབད་བ་ཅིན་བརྡ་བརྒྱུད་པའི་ལྷན་འཛོམས་ཁང་གཞི་བཙུགས་འབད་མི་འདི་བརྡ་བརྒྱུདཔ་དང་སྲིད་དོན་པ་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཁག་ཆེཝ་མ་ཚད་དེ་ནང་ལུ་དྭངས་གསལ་དང་བརྡ་དོན་འདི་ཚུ་དབྱེ་ཞིབ་འབད་དོ་ཡོདཔ་ལས་འབྲུག་མི་ག་ར་གི་དོན་ལུ་ཁག་ཆེ་ཤོས་ཅིག་ཨིན། The flow of information is checked to the highest standards. ལྷན་འཛོམས་ཁང་སྒོ་འབྱེད་ནང་ལུ་གྲལ་ཁར་གཏོགས་མི་བརྡ་བརྒྱུདཔ་དང་འགོ་དཔོན་ཚུ་གིས་དེ་བཟུམ་མའི་ལྷན་འཛོམས་ཁང་སྒོ་ཕྱེ་མི་ལུ་དགའ་ཚོར་བསྐྱེད་ཡོདཔ་ཨིན། I do think that we need a space where ང་གིས་འབད་བ་ཅིན་བརྡ་བརྒྱུདཔ་ཚུ་གཅིག་ཁར་འཛོམས་སའི་ས་གོ་ཅིག་དགོཔ་འདུག་ཟེར་མནོཝ་མས། དེ་འབདཝ་ལས་ས་གོ་འདི་ནང་ལུ་བརྡ་བརྒྱུདཔ་ཚུ་གིས་མ་དོ་བར་བརྡ་བརྒྱུདཔ་ཚུ་དང་འབྲེལ་བ་འཐབ་ནི་ནང་དགའ་ཚོར་ཡོད་མི་ཚུ་ཡང་དེ་ཁར་འོང་ཚུགས་ནི་མས། Membership, I think there's a certain amount of exclusivity, which is good. I think this will contribute to our ང་གིས་འབད་བ་ཅིན་ལྷན་འཛོམས་ཁང་དེ་གིས་གྲོས་བསྡུར་དང་ལེགས་སྦྱར་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་མི་སྡེ་ལུ་ཕན་ཐོགས་ནི་ཨིནམ་མ་ཚད་མི་ཚུ་གཅིག་ཁར་འཛོམས་ཞིནམ་ལས་གནས་སྐབས་དང་བརྡ་དོན་ཚུ་བརྗེ་སོར་འབད་དེ་མི་སྡེ་དང་རྒྱལ་ཁབ་ལུ་ཕན་ཐོགས་པའི་གི་ལོ་རྒྱུས་ཚུ་སླབ་ཚུགས་ནི་མས། To society and the country at large. ད་རེས་ལྷན་འཛོམས་ཁང་དེ་ནང་ལུ་བཀོད་ཁྱབ་དང་བརྡ་བརྒྱུདཔ་དེ་ལས་འགོ་དཔོན་དང་དོན་གཅོདཔ་སློབ་ཕྲུག་ཚུ་རྩིས་ཏེ་འཐུས་མི་85དེ་ཅིག་ཡོདཔ་ཨིན་མས། ལྷན་འཛོམས་ཁང་དེ་ཡང་ཕྲི་ཌི་རིཆ་ནོར་མཱན་གཞི་ཚོགས་ཀྱིས་ལྷོ་ཨེ་ཤི་ཡ་གི་ཡིག་ཚང་ལས་དངུལ་ཀྲམ་ས་ཡ་གཉིས་ལྷགཔ་ཅིག་རྒྱབ་སྐྱོར་འབད་དེ་གཞི་བཙུགས་འབད་ནུག། ད་རེས་འཛམ་གླིང་ནང་ལུ་བརྡ་བརྒྱུད་པའི་ལྷན་འཛོམས་ཁང་40ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་སྐྱེས་ལོ་40གྲངས་ནང་འབད་མི་ཕོ་སྐྱེས་ཅིག་གིས་ཁོ་རའི་བུམོ་ལུ་དབང་བཙོང་བདེ་སྤྱོད་འབད་ཡོད་པའི་གི་དོགས་པ་ལུ་བརྟེན་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་མས། ཏེ་ཕོ་སྐྱེས་དེ་གི་བྱ་ངན་དེ་ཡང་དང་པ་ར་སྤྱི་ལོ་2017ལུ་བུམོ་དེ་ལོ་15སྦེ་སྡོད་པའི་སྐབས་འབད་ཡོདཔ་ཨིན་མས། དེ་ལས་ཚུར་ཧེ་མའི་ལོ་ཚུ་ནང་ལུ་ཁོ་གིས་བུམོ་དེ་ལོག་ཅི་ར་བང་ཅིག་བཙོང་ཡོདཔ་ཨིན་མས། ཏེ་ཨའི་དེ་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་ལུ་ཕོ་སྐྱེས་དེ་གཟའ་ཟླཝ་གི་ཚེ་བཟུང་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཕོ་སྐྱེས་དེ་ཆང་འཐུང་ཡི་ར་སྡོད་མི་ཅིག་ཨིནམ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་བསྒང་ར་འདུག། སྒྲིང་ཁྱིམ་ཚུ་ནུས་ཤུགས་དང་ལྡནམ་སྦེ་ཡོད་ག་མེད་ག་བལྟ་ནི་གི་དོན་ལུ་གཟའ་མིག་དམར་གྱི་ཚེ་བུམ་ཐང་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་ཉལ་ཁང་མོ་བཏབ་འབད་མི་དེ་སྒོ་འབྱེད་འབད་ནུག། ཏེ་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་ཉལ་ཁྱིམ་ཐོག་གསུམ་ཡོད་མི་དེ་ནང་ལུ་ནུས་ཤུགས་ལྟ་རྟོག་གི་འཕྲུལ་ཆས་དང་དྲོད་ཤུགས་ཀྱི་ཚད་གཞི་བལྟ་ནི་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་སྒྲིང་ཁྱིམ་གྱི་ནུས་ཤུགས་ག་དེ་སྦེ་འདུག་ག་བལྟ་ནི་གི་དོན་ལུ་ལོ་གཅིག་གི་རིང་ལུ་གནས་སྡུད་ཚུ་བསྡུ་ནི་སྦེ་འདུག། ཏེ་ཞིབ་འཇུག་དེ་འབད་བའི་གི་ཤུལ་ལུ་ལས་ཁུངས་ཀྱིས་རྒྱལ་ཁབ་ཀྱི་སྒྲིང་ཁྱིམ་གྱི་སྒྲིག་གཞི་ནང་ལུ་བཙུགས་ནི་སྦེ་ཨིན་མས། ལས་འགུལ་དེ་ཡང་ཨོསི་ཊྲེ་ལི་ཡན་གོང་འཕེལ་མཉམ་འབྲེལ་ལས་འགུལ་གྱིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ནུག། ཁ་ཙ་བལ་པོ་གི་ནུབ་ཕྱོགས་ཁ་ཐུག་ལུ་དུས་ཡུན་སྐར་མ་25དེ་ཅིག་གི་ནང་འཁོད་ལུ་ས་ཡོམ་ཚར་གཉིས་རྐྱབ་སྟེ་སྦེ་མི་དགུ་གནོདཔ་བཏོན་ཡོདཔ་མ་ཚད་ཁྱིམ་ཚུ་མེདཔ་བཏང་དཔ་ཨིན་མས། ཏེ་དེ་བཟུམ་སྦེ་ས་ཡོམ་ལུ་བརྟེན་ཏེ་སྦེ་ས་རུད་ཆད་དེ་སྦེ་མི་གཅིག་ལུ་ཡང་ཤི་རྐྱེན་བྱུང་ནུག། ས་ཡོམ་ཤུགས་ཚད་མེག་ནི་ཊིའུཌ་5.3འདི་ཉིནམ་ཆུ་ཚོད་2 དང་སྐར་མ་40དེ་ཅིག་ཁར་བ་ཇང་གི་ཏཱལ་ཀོཊ་ཁྲོམ་ནང་ལུ་རྐྱབ་ནུག། དེ་ལས་སྐར་མ་25་དེ་ཅིག་གི་རྒྱབ་ལས་ད་རུང་ས་ཡོམ་ཤུགས་ཚད་མེག་ནི་ཊིའུཌ་6.3་འབད་མི་ཅིག་ཅའིན་པུར་གྱི་ཉེ་འདབས་ལུ་རྐྱབ་ཡོདཔ་ཨིན་མས། ཏེ་ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་བ་ཇང་ལུ་སྡོད་ཁྱིམ་135་དེ་ཅིག་མེདཔ་བཏང་སྟེ་ཡོདཔ་སྦེ་སྙན་ཞུ་འབད་ནུག། ད་རུང་ས་ཡོམ་དེ་གིས་ས་རུད་ཆད་དེ་གཞུང་ལམ་ཚུ་བསུབས་ཡོདཔ་མ་ཚད་བ་ཇང་གི་ས་གནས་ཁག་ཚུ་ནང་ལུ་མི་མང་གི་སྡོད་ཁྱིམ་དང་སྒེར་གྱི་ཁྱིམ་ལེ་ཤ་ཅིག་ར་མེདཔ་བཏང་སྟེ་འདུག་ཟེར་ཨིན་མས། དེ་གིས་སྦེ་ས་ཡོམ་རྐྱབ་སའི་ས་གོ་ནང་ལས་ཕར་སྡོད་མི་ཚུ་ད་རུང་ར་ས་ཡོམ་མི་རྐྱབ་ག་མནོ་ཉེན་སྲུང་གི་ས་གོ་ནང་ལས་ཕར་སྡོད་ནུག་ཟེར་ཨིན་མས། ཏེ་མཁས་མཆོག་ཚུ་གིས་སླབ་མིའི་ནང་བལ་པོ་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཡོད་པའི་ཁར་དེ་ནང་ལུ་ནུབ་ཕྱོགས་ཁ་ཐུག་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་སི་ཀིམ་ལུ་ཏིས་ཏ་ཆུ་ནང་ལུ་ཆུ་རུད་ཅིག་ཐོན་པའི་གི་ཤུལ་ལུ་དམག་མི་23་གར་སོང་མེདཔ་ཨིན་མས། ཏེ་དམག་སྡེ་གིས་ས་གནས་ཀྱི་བརྡ་བརྒྱུད་ཚུ་ལུ་སླབ་མིའི་ནང་དམག་མི་དེ་ཚུ་འཚོལ་ནི་གི་དོན་ལས་འཚོལ་ཞིབ་ཀྱི་ལས་རིམ་སྦོམ་ཤོས་ཅིག་འགོ་བཙུགས་ཏེ་ཡོད་ཟེར་ཨིན་མས། ཏེ་ཆུ་རུད་དེ་ཡང་ཆརཔ་མ་ཆད་པར་རྐྱབ་པའི་གི་ཤུལ་ལུ་ད་རེས་དྲོ་པ་ཐོན་ཡོདཔ་ཨིན་མས། ཆུ་རུད་དེ་ཡང་བྱང་ཕྱོགས་སི་ཀིམ་ལུ་ཡོད་པའི་ལྷོ་ནག་མཚོ་ནང་ལས་ཐོན་ཡོདཔ་ཨིན་མས། དེ་འབདཝ་ལས་ཏིས་ཏ་ཆུ་གིས་མཐའམ་བདའ་སྟེ་ཡོད་པའི་ས་གནས་ཚུ་ཉེན་ཁ་ཆེ་སུ་སྦེ་ཡོདཔ་ལས་དྲན་པ་བསྟེན་དགོ་པའི་ཉེན་བརྡ་འབད་ནུག། ཏེ་ཆུ་རུད་དེ་གིས་སིང་ཏམ་ཁྲོམ་ཁ་ལུ་ཡང་ཟམ་ཅིག་ཡང་ཆག་འབག་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ཆུ་གིས་མཐའམ་བདའ་སྟེ་ཡོད་པའི་ཁྱིམ་ལེ་ཤ་ཅིག་ར་སྟོངམ་བཏོན་ཏེ་སྦེ་མི་ཚུ་ཉེན་སྲུང་ཡོད་ས་ལུ་བསྐྱལ་ཡི་ཟེར་ཨིན་མས། ཏེ་ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སློབ་གྲྭ་ཅིག་ནང་ལུ་གནས་སྐབས་ཀྱི་གྲོགས་རམ་མཐུན་རྐྱེན་ལྟེ་བ་ཅིག་གཞི་བཙུགས་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚར་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་སྤྱིའི་ཡིད་ཆེས་དང་ལམ་སྲོལ་གྱི་གྲོས་འཛོམས་ཚོགས་མི་དང་བསྟུན་ཏེ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་ཀརྨ་རང་གྲོལ་ལུ་ལོ་གསུམ་གྱི་རིང་ལུ་རྒྱལ་སྤྱིའི་གཟེངས་བསྟོད་གྲོས་སྟོན་པ་སྦེ་བསྐོ་བཞག་གནང་ཡོདཔ་ཨིན་མས། ཁ་ཙ་བལ་པོ་གི་ནུབ་ཕྱོགས་ཁ་ཐུག་ལུ་ས་ཡོམ་ཚར་གཉིས་རྐྱབ་སྟེ་སྦེ་མི་གཅིག་ལུ་ཤི་རྐྱེན་དང་གཞན་མི་དགུ་གནོདཔ་བཏོན་དཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་21་གཟའ་པ་སངས་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་གཟའ་སྐར་བཟང་རུང་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་22་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཨ་ལོ་ས་ཁྱབ་ཕྱི་ཁར་བཏོན་ནི་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10་པ་ལས་ཉིན་གྲངས་11་གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བི་ཨར་ཨེཕ་སིས་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་པད་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་ དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་སྤྱི་ཚོགས་གསུམ་པའི་གི་གནས་ཡུན་འདི་མཇུག་བསྡུ་རན་མི་འདི་ང་བཅས་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། གཞི་བསྡུ་འགོ་བཟུང་སྟེ་གིས་སྦེ་དང་ཤ་གཅིག་ཁར་ལས་ང་བཅས་ལྷན་ཁག་དགུ་གི་མི་རྗེ་བློན་པོ་ཚུ་དང་གཅིག་ཁར་ལོ་ལྔ་གི་རིང་ལུ་ལྷན་ཁག་གི་གནས་ཚད་ཁར་ལུ་གྲུབ་འབྲས་ག་དེ་སྦེ་བཏོན་ཏེ་ཡོད་ག། དེ་བཟུམ་སྦེ་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་གི་འགན་ཁུར་ཅིག་བསྣམ་ནི་གི་གོ་སྐབས་ཐོབ་འབདཝ་ད་དེ་ལས་བརྟེན་པའི་གི་གྲུབ་འབྲས་དེ་ཚུ་ག་དེ་སྦེ་ཐོན་ཏེ་ཡོད་ག། ཏེ་ཁས་བླངས་ཀྱི་གནས་ཚད་ཚུ་ག་ཏེ་ལས་ཕར་ལྷོད་དེ་ཡོད་ག་གི་རིམ་པ་དེ་ཚུ་གུ་གཞི་བཟུང་སྦེ་ཞིནམ་དྲི་བ་དྲིས་ལན་གྱི་ལས་རིམ་ཚུ་ནཱ་ལས་མར་གོ་རིམ་སྒྲིག་སྟེ་གིས་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་གོ་སྐབས་ཅིག་ཕུལ་ཏེ་གིས་སྦེ་མ་གཞི་གཞུང་དང་འདྲ་འདྲ་འགན་ཁུར་འདྲ་འདྲ་ཡོད་ཟེར་ཞུ་མི་ཤེས་ལགས། མེད་ཟེར་ཞུ་ནི་མེད། ཨིན་ཏེ་གིས་སྦེ་འབད་རུང་ལྡོག་ཕྱོགས་དང་བསྟུན་ཏེ་སྦེ་གི་ཕྱག་འགན་ཅིག་བསྣམས་ཏེ་གིས་སྦེ་ཕྱག་ལཱ་གནང་འབདཝ་ད་དེ་དང་བསྟུན་ཏེ་སྦེ་གི་གྲུབ་འབྲས་དང་སྟབས་བདེཝ་མ་བདེཝ་གི་གནས་སྟངས་དེ་ཚུ་རང་གི་ཁ་ཐུག་ལས་ཞིབ་འཚོལ་ལས་འབད་ཤེསཔ་མཐོངམ་ཚུ་ལུ་དྲི་དཔྱད་རེ་འབད་འབདཝ་ད་མཐོངམ་ལས་བརྟེན་ཏེ་གིས་སྦེ་ད་རིས་ལས་རིམ་ཅིག་གོ་སྐབས་ཞུ་བཞིན་དུ་མི་རྗེ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་དོན་རྐང་བཙུགས་སྦེ་ནཱ་རྒྱང་བསྒྲགས་ཁང་ནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་ཤ་ང་བཅས་གོ་སྐབས་འདི་ཅོག་ར་འཐདཔ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ལོ་ལྔ་གི་རིང་ལུ་གཞུང་གི་ཁ་ཐུག་ལས་གཞུང་དང་ལྷན་ཁག་གི་ཁ་ཐུག་ལས་གྲུབ་འབྲས་དང་ཏེ་ཁས་བླངས་ཀྱི་གནས་ཚད་ཚུ་ག་དེམ་ཅིག་གུ་ལྷོད་དེ་ཡོད་ག་གི་དྲི་བ་ཞུ་ཡི་ལགས། ད་རིས་བཟུམ་ཅིག་འབད་རུང་ལྡོག་ཕྱོགས་ཀྱི་ཁ་ཐུག་ལས་ལོ་ལྔ་གི་རིང་ལུ་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ག་གི་གོ་སྐབས་ཅིག་ཡང་མི་རྗེ་ལུ་ཕུལ་གེ་ཟེར་ལགས། ལགས་བཀའ་དྲིན་ཆེ་ལགས། སློབ་དཔོན་ཕུན་ཚོགས་རྣམ་རྒྱལ། ང་བཅས་ལྡོག་ཕྱོགས་ཚོགས་པ་ལས་དེ་བཟུམ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལོ་ལྔ་གི་ལོ་རྒྱུས་མས་ལགས། ད་ཨ་ནི་ནང་ལུ་ད་གྲུབ་འབྲས་ག་ཅི་ཐོན་ག་ཟེར་ཞུ་བ་ཅིན་ད་བཅུད་བསྡུ་བ་ཅིན་གྲུབ་འབྲས་འདི་ང་བཅས་ཀྱི་རྒྱལ་ཁབ་ལུ་ཞི་བདེ་དང་དགའ་སྐྱིད་འདི་བྱིན་ཡི་ཟེར་མནོཝ་མས་ལགས། ཏེ་འདི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་མི་སེར་དམངས་ཀྱི་ཏེ་བློ་གཏད་ཡིད་ཆེས་སྨོན་ལམ་ལས་བརྟེན་ཏེ་གིས་སྦེ་དང་པ་གཞུང་སྐྱོང་འབད་ནི་གི་གོ་སྐབས་ཐོབ་སྟེ་ལགས། ཏེ་གཉིས་པ་ལུ་ལྡོག་ཕྱོགས་དེ་ལས་ད་རིས་གསུམ་པ་འབདཝ་ད་ལུ་ད་རུང་ལྡོག་ཕྱོགས་སྦེ་ར་ཕྱག་ཞུ་དོ་ཞུ་ནི་ལགས་ང་བཅས་ཀྱིས། ཏེ་སྔོན་མ་ཐེངས་གཉིས་པ་ནང་ལུ་ལྡོག་ཕྱོགས་འབད་འབདཝ་ད་ད་ལྟོ་གི་བར་ན་ལུ་ཏེ་ཁྱད་པར་ཡང་ཏེ་ལེ་ཤ་ར་བྱུང་ཡི་ཟེར་ཞུ་ནི། ཏེ་ཁྱད་པར་བྱུང་ཡི་ཟེརཝ་ད་ལུ་སྤྱིར་བཏང་གི་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་འདི་སོ་སོ་སྦེ་ཡར་སོ་ཡི་ལགས། ཏེ་ད་རེས་ཀྱི་ལོ་ལྔ་གི་ནང་འབད་བ་ཅིན་ཏེ་ང་བཅས་ར་ལོ་ཕྱེད་དང་གསུམ་དེ་ཅིག་ཏེ་ང་བཅས་ར་དུས་ཡུན་འདི་ག་ཅི་མཇུག་བསྡུ་ཡི་ཟེར་བ་ཅིན་རྒྱལ་ཁབ་ནང་ལུ་སྔོན་མ་དང་མ་འདྲ་བའི་གི་ཏེ་སྟབས་མ་བདེཝ་འདི་ཏེ་ཀོ་བིཌ་ཀྱི་ནད་ཡམས་འདི་ཐོན་ཡི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཀོ་བིཌ་ཀྱི་ནད་ཡམས་འདི་གཞུང་ལུ་ཨིན་རུང་འདི་གསརཔ་ཨིན་པས་ལགས། གནས་སྟངས་གསརཔ་ཨིན་པས་ཁོང་ལུ་ཡང། ཏེ་ང་བཅས་ལུ་ཡང་གསརཔ་ར་ཨིན་པས། ཨ་ནི་འབདཝ་ད་ལུ་ཏེ་འདི་བཟུམ་གྱི་གནས་སྟངས་འདི་འཛམ་བུ་གླིང་ནང་ཡང་མ་ཐོན་པས། ང་བཅས་ར་འབྲུག་རྒྱལ་ཁབ་ནང་ཡང་མ་ཐོན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཅིག་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་ག་ཅི་ར་འབད་དེ་འབད་རུང་ཏེ་ཅིག་ང་བཅས་ཀྱིས་ཕྱག་ག་དེ་སྦེ་ཞུ་དགོཔ་འདུག་ཟེར་བ་ཅིན་ནམ་ར་འབད་དེ་འབད་རུང་རྒྱལ་ཁབ་དང་མི་སེར་ལུ་ཁག་ཆེ་བའི་གི་སྐབས་ལུ་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་འདི་གོང་ལུ་བཀུར་ཏེ་གིས་སྦེ་ཏེ་རང་གི་སྲིད་ཚོགས་ཀྱི་མཐའ་དོན་བ་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་འདི་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་དགོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྤྱིར་བཏང་གི་ང་བཅས་ད་རེས་ལྡོག་ཕྱོགས་ཚོགས་པ་གི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལོ་ལྔ་ནང་ལུ་ལཱ་ག་ཅི་ར་འབད་དེ་འབད་དེ་འབད་རུང་ང་བཅས་ཀྱི་སེམས་ཁར་དུས་དང་རྣམ་པ་ཀུན་ཏུ་ང་བཅས་ཀྱི་སེམས་ཁར་ཏེ་བསྣམས་ཏེ་གིས་སྦེ་ཏེ་སེམས་ཁར་བཞག་སྟེ་གིས་སྦེ་ལཱ་ག་ཅི་འབད་ཟེར་བ་ཅིན་ནམ་ར་འབད་དེ་འབད་རུང་ད་རེས་ཀྱི་དུས་ད་རེས་བཟུམ་ཅིག་ནང་ལུ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོནམ་ད་ལུ་ཏེ་གཞུང་ལུ་རྒྱབ་སྐྱོར་དང་གྲོགས་རམ་འདི་ག་དེམ་ཅིག་འབད་ཚུགས་ཚུགས་ཅིག་འབད་དགོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཏེ་གཅིག་གུ་ཕབ་པ་ཅིན་ཞུ་བྱ་འདི་འདི་ཨིན་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ཀྱི་གཞུང་ལུ་ཏེ་ཕྱག་ལཱ་གནངམ་ད་ལུ་སྟབས་མ་བདེཝ་ག་ཅི་ཡང་མེད་པས། ཏེ་འདི་གུ་ལུ་གཞུང་གིས་ཏེ་མ་མཁྱེནམ་རེ་མ་གཟིགསཔ་རེ་ཡོད་པ་ཅིན་ང་བཅས་ཀྱི་ཁ་ཐུག་ལས་ཁོང་ལུ་ལེ་ཤ་ར་གྲོས་འདེབས་ཀྱི་ཁ་ཐུག་ལས་སྦེ་ཞུ་སྦེ་ཏེ་ཁོང་ལུ་ལྷན་ཐབས་དང་རྒྱབ་སྐྱོར་ཅིག་ང་བཅས་ཀྱིས་ཏེ་ཧྲིལ་བུ་སྦེ་ར་ཕུལ་ཡི་ཟེར་ཞུ་ནི། ལགས། ད་ལྡོག་ཕྱོགས་ཀྱི་ཁ་ཐུག་ལས་སྐྱོན་བརྗོད་གནང་དགོ་ས་སྐྱོན་བརྗོད་ར་གནང་། རྒྱབ་སྐྱོར་འབུལ་དགོ་ས་རྒྱབ་སྐྱོར་ར་ཕུལ་སྦེ་སྦེ་དེ་བཟུམ་སྦེ་ཕྱག་ཞུ་འདྲཝ་ཅིག་འབད་བ་ཅིན་ད་རེས་ང་བཅས་རའི་རྒྱལ་ཁབ་ཀྱི་གནས་སྟངས་ནང་ལུ་སྟབས་བདེ་ཏོག་ཏོ་ཡོད་པའི་གི་ལོ་རྒྱུས་བ་སྟབས་མ་བདེཝ་ཡོད་པའི་གི་ལོ་རྒྱུས་འདི་མང་སུ་ཅིག་ཐོནམ་ཨིན་པས་ཟེར་ལགས། མ་གཞི་འཛིན་སྐྱོང་གི་ཕྱག་ལཱ་གནང་མི་འདི་གཞུང་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འཐུས་ཤོར་ཡི་ག་མ་ཤོར་ག་སྟབས་བདེཝ་དང་ཡོད་ག་མེད་ག་ཚུ་ར་གཞུང་གི་ཁ་ཐུག་ལས་ཁུངས་སྐྱེལ་ནི་འདུག་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ལྡོག་ཕྱོགས་ཀྱི་སྤྱིར་བཏང་གི་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཅིག་གཟིགས་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ད་རེས་སྟབས་བདེ་ཏོག་ཏོ་ཐལ་ཏེ་ཡོད་ག་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ཟེར། ལགས། ད་སྟབས་བདེ་ཏོག་ཏོ་ག་དེ་སྦེ་འདུག་ག་ཟེར་ད་འདི་དབྱེ་བ་དཔྱད་དེ་གིས་སྦེ་ཞུ་དགོཔ་འདུག་པ་ལགས། ད་ང་བཅས་ར་ད་ཀོ་བིཌ་ཀྱི་ནད་ཡམས་འདི་ལེགས་ཤོམ་སྦེ་ང་བཅས་ཀྱིས་བདག་འཛིན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་གི་རྐྱེན་དང་བར་ཆད་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ནང་ལུ་ཏེ་མི་གི་ཚེ་སྲོག་ལུ་སྟབས་བདེཝ་མ་བདེཝ་བྱུང་སྟེ་གིས་སྦེ་ཏེ་ག་དེ་སྦེ་གནས་སྟངས་འདི་སྐྱོ་སི་སི་ག་དེ་སྦེ་ཡར་སོཔ་ཨིན་ན་འདི་ཅིག་ཨ་ནི་གི་ཁ་ཐུག་ལས་ང་བཅས་མནོ་བསམ་བཏང་དགོ་པས་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ཏེ་རོགས་གཞུང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོ་གི་འོག་ལུ་ཏེ་ཁོང་གིས་འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་ཤེས་ཤེསཔ་མཐོང་མཐོངམ་ཅིག་ཁོང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ཨ་ནི་ནང་ལུ་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་གཞུང་གིས་འདི་བ་དྲགཔ་ཅིག་ཏེ་འབད་ཚུགསཔ་ཅིག་འདུག་ཟེར་མནོ་བ་ཅིན་ང་བཅས་ཀྱི་ཁ་ཐུག་ལས་ཁོང་ལུ་ཡིག་ཐོག་གི་ཐོག་ལས་འབད་དེ་ར་ཏེ་ཁོང་ལུ་ང་བཅས་ཀྱིས་ཐབས་ལམ་དང་གནས་སྐབས་དེ་ཚུ་ལེ་ཤ་ར་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་གི་ཁ་ཐུག་ལས་འབད་བ་ཅིན་ང་བཅས་ར་ཀོ་བིཌ་ཀྱི་ནད་ཡམས་ཐོན་ཏེ་གིས་སྦེ་རོགས་འཛམ་བུ་གླིང་ནང་ལུ་ད་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་ཏེ་མི་ག་དེམ་ཅིག་ལུ་ནད་ཡམས་ཐོབ་ནུག་གོ་ཟེར་བ་ཅིན་ཏེ་ས་ཡ་700་དེ་ཅིག་ལུ་ཏེ་ཀོ་བིཌ་ཀྱི་ནད་ཡམས་འདི་ཐོབ་ནུག་ལགས། ཏེ་འཛམ་བུ་གླིང་ནང་ལུ་ཤི་རྐྱེན་འདི་ག་དེམ་ཅིག་བྱུང་ནུག་ཟེར་བ་ཅིན་མི་འབུམ་70་དེ་ཅིག་ཏེ་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་ཤི་རྐྱེན་བྱུང་ནུག་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཡོངས་བསྡོམས་ཀྱི་21་2་དེ་ཅིག་མས་ལགས། ཏེ་འདི་ཡང་ཏེ་ང་བཅས་ར་ཧེ་མ་ད་གཟུགས་ལུ་ནད་གཞི་ཤུགས་སྦེ་ཕོག་སྟེ་ཡོད་མི་ཏེ་ད་ཚེ་སྲོག་ལུ་བར་ཆད་བྱུངམ་མ་གཏོགས་ཅིག་པོ་ཏེ་ང་བཅས་ར་མི་སྤྱིར་བཏང་ལུ་འདི་གནམ་མེད་ས་མེད་རྐྱེན་དང་བར་ཆད་མ་བྱུང་ཟེར་ཞུ་ནི་ལགས། ཏེ་ཨ་ནི་གི་ཁ་ཐུག་ལས་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཨིན་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཞུ་ནི་ལགས། ད་དཔལ་འབྱོར་གྱི་ཁ་ཐུག་ལས་འབད་བ་ཅིན་ད་འདི་ནང་འདི་ང་བཅས་ཀྱི་སྟབས་མ་བདེཝ་སྦོམ་ཏེ་ལེ་ཤ་ར་ཡོད་ཞུ་ནི་ལགས། ཏེ་ཨ་ནི་གི་ཐད་ཁར་ལུ་འབད་བ་ཅིན་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་ཟེར་བ་ཅིན་ད་དཔལ་འབྱོར་གྱི་གནས་སྟངས་འདི་ང་བཅས་ར་གི་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་ར་ཏེ་རྒྱལ་ཁབ་ནང་ལུ་ཏེ་མནོ་བཞིན་བསམ་བཞིན་ཏེ་ཕྱག་ལཱ་འདི་ང་བཅས་ཀྱིས་གནང་དགོ་མི་འདི་གནང་མ་ཚུགས་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་དཔལ་འབྱོར་གྱི་གནས་སྟངས་ནང་འབད་བ་ཅིན་ད་དཔལ་འབྱོར་གྱི་གནས་སྟངས་འདི་སྔོན་མ་བ་གནམ་མེད་ས་མེད་སྐྱོ་དྲགས་ཡོད། དེ་འདི་ད་རེས་བཟུམ་ཅིག་གི་གནས་སྟངས་ནང་འབད་བ་ཅིན་ཏེ་ས་ཆ་ཕྱི་ཕྱོགས་ཐོག་གི་གནས་སྟངས་ར་ཡོད་ཟེར་ཞུ་ནི། ལགས་སོ། མི་རྗེ་གི་ཁ་ཐུག་ལས་མ་གསལ་གསལཝ་སྦེ་གསུངས་གནང་སྟེ་ཟེར་ལགས། ལོགས་ཅིག་ཁ་ལས་ནད་ཡམས་འདི་ཚུ་ཅིག་རེ་རྣམ་རྟོག་མེད་པར་འདི་བཟུམ་ཐོན་འབདཝ་ད་འདི་ཚུ་གི་གདོང་ལེན་འབད་དགོ་ནི་འདི་གིས་འཛིན་སྐྱོང་གི་ཕྱག་ལཱ་གནང་ནི་ལུ་ཐོ་ཕོག་ཅི། ཨིན་ཏེ་གི་སྦེ་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་ལུ་འཐུས་མ་ཤོར་སྦེ་གསུངས་ཏེ་ཟེར། དཔལ་འབྱོར་གྱི་ཁ་ཐུག་ལུ་མནོ་བསམ་བཏང་བལྟ་བ་ཅིན་དཔལ་འབྱོར་གྱི་གནས་སྟངས་འདི་དུམ་གྲ་ཅིག་སྐྱོ་དྲགས་ས་ཅིག་གི་ཐད་དེ་ཡོད་ཟེརཝ་ད་འདི་འཐུས་ཤོར་རྒྱན་ཤོར་ཅིག་ག་ཏེ་ལས་བྱུང་ཡི་ག་ཟེར་མི་ཅིག་འོང་དགོ་ནི་ཨིན་པས་ཟེར་ལགས། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་ཅིག་ནི་ཅིག་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་དཔལ་འབྱོར་གནས་སྟངས་སྐྱོ་སི་སི་ཡོདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཨ་ནི་དང་ཨ་ནི་ཡོད་ཟེར་མི་ཅིག་གསུང་ནི་ཡོད་ལགས་ཟེར་ལགས། ད་འདི་གི་ཐད་ཁར་ཡོདཔ་ད་ལུ་ད་སྤྱིར་བཏང་གི་ད་ཕྱིའི་རྒྱལ་ཁབ་ལས་ཕར་བལྟ་སྟེ་འབད་རུང་ད་དཔལ་འབྱོར་གྱི་གནས་སྟངས་འདི་ཏེ་ཀོ་བིཌ་ཀྱི་ཏེ་ནད་ཡམས་ལས་བརྟེན་ཏེ་གི་སྦེ་ཏེ་ཁོང་གི་ནང་སྐྱོ་དྲགས་རྒྱལ་ཁབ་ལེ་ཤ་ནང་ར་སྐྱོ་དྲགས་ཅིག་འབད་རུང་ཡོད་ཟེར་ཞུ་ནི་ལགས། ལ་ལུ་ཅིག་ནང་ཏེ་ང་བཅས་བ་སྐྱོ་དྲགས་སྦེ་ཡོད་པའི་གི་ལོ་རྒྱུས་མས་ལགས། དཔལ་འབྱོར་གྱི་གནས་སྟངས་ནང་ལུ། སོ་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱི་ཏེ་ད་དཔལ་འབྱོར་ཀོ་བིཌ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་ག་དེམ་ཅིག་འབད་རུང་ཡང་ཏེ་འབད་མ་ཚུགས་པའི་གི་གནས་སྟངས་ཅིག་མས་པ་ལགས། ད་ཨ་ནི་ལས་བརྟེན་ཏེ་གི་འགྱོ་འགྱོ་གི་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས། ད་ཨིན་རུང་ཡང་ལ་ལུ་ཅིག་གཞུང་གིས་དེ་བ་དྲགཔ་ཅིག་འབད་ཚུགས་ཚུགས་པའི་ཏེ་ལཱ་ཅིག་ཡང་ཏེ་ལེ་ཤ་ར་སྡོད་ནུག་ཞུ་ནི་ལགས། ཏེ་ལ་ལུ་ཅིག་གཞུང་གི་ཕྱག་ལཱ་འཛོལ་བ་ལས་བརྟེན་ཏེ་གི་ཡང་ཏེ་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་སྟེ་ཡོད་ཟེར་ར་ཞུ་ནི་ལགས། ཏེ་དྲང་སྟེ་ར་ཞུ་དགོ་པས་ལགས། ཏེ་ནཱ་གིས་དཔེ་ཅིག་སྦེ་ཏེ་ང་གིས་སླབ་གནང་ཟེར་གསུངས་ཏེ་ཏེ་དཔེ་འབད་བ་ཅིན་དཔེ་ག་ཅི་ཞུ་མི་དགོ་པས་ལགས། ཏེ་ལྟ་བཤལ་འདི་ར་མས་ཞུ་ནི་ལགས། ཏེ་ད་ཅི་ཡང་ང་ཚོགས་ཁང་ནང་ལུ་ཞུ་ཡི་ལགས། ང་བཅས་ར་འབྲུག་རྒྱལ་ཁབ་ནང་ལས་ང་བཅས་ར་གི་ཏེ་རྒྱུ་དངོས་ལས་བརྟེན་ཏེ་གི་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གྱི་ང་བཅས་ར་རོགས་ཕྱི་རྒྱལ་ཁབ་ལས་ག་ཏེ་རེ་མ་དགོ་པའི་གི་རང་གི་རྒྱུ་དངོས་རང་གི་རྡོག་ཐེ་ལས་བརྟེན་ཏེ་གི་སྦེ་རང་གི་འབབ་ཁུངས་བཟོ་ཚུགས་པའི་གི་གོ་སྐབས་རང་གི་དཔལ་འབྱོར་ཡར་རྒྱས་བཏང་ཚུགས་པའི་གི་གོ་སྐབས་ལེ་ཤ་འདུག་ཟེར། གཅིག་འདི་ང་བཅས་ར་གློག་མེ་འཕྲུལ་ཁང་འདི་མས་ལགས། ཏེ་འབྲུག་རྒྱལ་ཁབ་ནང་ལུ་ཆུ་ལེ་ཤ་འདུག། ཆུ་འདི་ཏེ་གློག་མེ་འཕྲུལ་ཁང་རྐྱབ་པ་ཅིན་ཆུ་འདི་བཟོ་ནི་ཟེར་མིན་འདུག་པ་ལགས། ཨ་ནཱ་ལས་ར་ང་བཅས་ར་ཏི་རུ་འདི་བཟོ་ཚུགས་པས་ལགས། ཨིན་རུང་ཡང་ཏེ་གློག་མེ་འཕྲུལ་ཁང་ནང་ལུ་ཏི་རུ་བསྟུན་གྲོས་ཞུ་སྟེ་གི་སྦེ་ལེ་ཤ་བཏང་དགོ་པས་ལགས། ད་ང་བཅས་ཀྱིས་ཟད་འགྲོ་གནམ་མེད་ས་མེད་བཏང་མ་དགོཔ་དེ་འབདཝ་ད་ལུ་ཏི་རུ་འབོར་ཆེ་ཏོག་ཏོ་འབབ་ཁུངས་འབོར་ཆེ་ཏོག་ཏོ་དཔལ་འབྱོར་ལུ་ཕན་རླབས་སྦོམ་སྦེ་དེ་ལས་ང་བཅས་ར་ལཱ་གཡོག་གི་ཐད་ཁར་ལས་འབད་དེ་འབད་རུང་འདྲ་ཚོང་ལམ་གྱི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་ཁྱབ་ཆེ་ཏོག་ཏོ་སྦེ་ང་བཅས་ར་གི་དཔལ་འབྱོར་གྱི་གོ་སྐབས་ལེན་ས་འདི་ང་བཅས་ར་གི་ལྟ་བཤལ་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་འབད་བ་ཅིན་ཏེ་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གི་མེན་ཟེར་ཞུ་ནི་ལགས། ད་འདི་ནང་ལུ་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གི་ཡང་ལྟ་བཤལ་གྱི་གྱངས་ཁ་འདི་དུམ་གྲ་ཅིག་འབབ་ཡར་སོ་ཡི། འདི་འདི་ཐུགས་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཀོ་བིཌ་ལས་བརྟེན་ཏེ་གི་སྦེ་ལྟ་བཤལ་གྱི་གྱངས་ཁ་འདི་འཛམ་བུ་གླིང་ནང་འབབ་འགྱོ་སྟེ་གི་སྦེ་འདི་གི་གནོད་པ་བ་འདི་ང་བཅས་ར་གི་སྲིད་བྱུས་འདི་འཛོལ་ལས་བརྟེན་ཏེ་གི་སྦེ་གནོད་པ་འདི་འདི་གིས་སྦོམ་ཤུགས་ཕོག་ཅི་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་གཞུང་ལུ་ཏེ་སྦ་གསང་མེད་པར་ཞུ་ཞུ་ས་ར་ཨིན། ཏེ་ད་རིས་ཡང་ང་བཅས་ཚོགས་ཁང་ནང་ལུ་གསུང་གྲོས་ཞུ་ཡི། ཏེ་འདི་ང་བཅས་ཀྱིས་ལོག་སྟེ་ར་དེ་སྦེ་ར་ཞུ་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གི་གཞུང་ལུ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་ལྟ་བཤལ་གྱི་མདུན་ལམ་གྱི་ཁྲལ་འདི་ཏེ་གནམ་མེད་ས་མེད་འཛོལ་སོ་ཡི་ཟེར། ཏེ་ཨ་ནི་འདི་ལོག་སྟེ་ཚོགས་ཁང་ནང་ལུ་ད་རིས་ཀྱི་དུས་ཡུན་མཇུག་མ་བསྡུ་ལས་ལོག་སྟེ་ཏེ་ཕར་བཙུགས་ཏེ་གི་སྦེ་ང་བཅས་བཅོ་ཁ་ཅིག་རྐྱབ་པ་ཅིན་དྲག་ནི་མས་ཟེར་ཞུ་ཡི་གཞུང་ལུ། ཏེ་ཨིན་ཏེ་ར་འབད་དེ་འབད་རུང་ད་རུང་གཞུང་གི་ཁ་ཐུག་ལས་ཁོང་ར་གི་ཐུགས་བསམ་བཞེས་ཐངས་ཅིག་འདུག། ཏེ་ཕར་བཙུགས་མ་བཏུབ། ཏེ་འདི་འདི་དཔེ་ཅིག་འདི་ཨིན་ཞུ་ནི་ལགས། ལགས། ད་ལྟ་བཤལ་གྱི་སྲིད་བྱུས་གུ་སྦེ་ར་ཞུ་དགོ་ནི་མས་ཟེར་ལགས། ད་ལྟ་བཤལ་གྱི་སྲིད་བྱུས་འདི་ནང་ལུ་འགྱུར་བ་སྦོམ་ཤོས་འདི་ལྟ་བཤལ་མདུན་ལམ་གྱི་དཔྱད་ཡིག་འདི་ཚོགས་ཁང་ནང་བཙུགས་པ་གིས་མ་ཚད་ཨ་ནཱ་ལས་བཅའ་ཁྲིམས་སྦེ་གྲུབ་སྟེ་གི་སྦེ་ཏེ་ལག་ལེན་ཡང་འཐབ་སྦེ་འབདཝ་ཅིག་ད་དག་པ་ཅིག་ལག་ལེན་འཐབ་སྟེ་གི་ཤུལ་ལས་ར་སྐྱོན་བརྗོད་འབད་མི་དང་དེ་ནང་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་མི་ལེ་ཤ་ཐོན་ཡི་ལགས། རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་ཚུ་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་ཅི་ཟེར། ཨིན་ཏེ་གི་སྦེ་འབད་རུང་ད་རེས་ལྟ་བཤལ་གྱི་སྲིད་བྱུས་འདི་བརྟན་ཏོག་ཏོ་མེད་པའི་གི་ལོ་རྒྱུས་རེ་ཐོན་སྦེ་སྡོདཔ་ད། ལྟ་བཤལ་གྱི་སྲིད་བྱུས་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་སྐྱེ་ས་སྦོམ་ཅིག་སྐྱེ་དཔ་བཟུམ་མའི་གི་ཚོར་སྣང་ཡང་བྱུང་མི་འདུག་ཟེར་ལགས། དེ་ཅིག་མི་རྗེ་གིས་ག་ཅི་ཟེར་ནི་ཡོད་ལགས། ལྟ་བཤལ་གྱི་སྲིད་བྱུས་ལས་བརྟེན་ཏེ་གི་སྦེ་སྐྱེ་ས་འདི་ད་འདི་སྦོམ་སྦེ་ར་སྐྱེ་དེས་ཞུ་ནི་ང་གིས་འབད་བ་ཅིན་འདི་ལགས། ཏེ་ག་ཅི་སྨོ་ཟེར་བ་ཅིན་དང་པ་ར་ང་ད་ཅི་ཞུ་ཡི་ལགས། ཏེ་ལས་སྡེ་གཞན་མི་དང་ད་ལྟ་བཤལ་གྱི་ལས་སྡེ་གི་འདི་ཏེ་ཁྱབ་ཆེ་ནི་འདི་མི་འདྲ་བས་ལགས། ད་ལྟ་བཤལ་གྱི་འདི་ང་བཅས་ར་ཏེ་ཟ་ཁང་ཡོད་ཚད་ཅིག་ནང་ལུ་འདི་གིས་ལེགས་ཤོམ་འགྱོ་སོང་པ་ཅིན་ཕན་པ་ཅིག། ཏེ་ལེགས་ཤོམ་སྲིད་བྱུས་ཅིག་བཟོ་སོང་པ་ཅིན་འདི་གིས་གནོད་པ་སྦོམ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལྟ་བཤལ་གྱི་འདི་གི་བྱེམ་འདི་ག་ཅི་ནང་འགྱོ་ཟེར་བ་ཅིན་དང་པ་ང་བཅས་ར་ཏེ་ཟ་ཁང་འདི་ཚུ་ཨིན་པས་ལགས། འདི་བཟུམ་སྦེ་ང་བཅས་ར་གི་ལྟ་བཤལ་གྱི་ལཱ་འབད་མི་ཊུར་ཨོ་པ་རེ་ཊརསི་མས་ལགས། འདི་བཟུམ་སྦེ་ང་བཅས་ར་ལྟ་བཤལ་གྱི་ཏེ་ལམ་སྟོན་པ་འབད་མི་ཏེ་ ཊུར་གའིཌསི་འདི་ཚུ་ལུ་གནོད་པ་འདུག་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་འཐག་བཟོ་ནང་བཟོ་གི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ཏེ་ག་ར་ཏེ་ཧེན་ཌི་ཀྲེཕཊསི་སླབ་མི་སྨོ་ལགས། ཏེ་ལག་བཟོ་དང་འཐག་བཟོ་འདི་ཚུ་ཏེ་ལྟ་བཤལ་ལུ་བརྟེན་ཏེ་གིས་རྐྱངམ་ཅིག་ཏེ་གོང་ལུ་གོ་སྐབས་འདི་འདི་འབད་དོ་བ་ལགས། ཏེ་ཨ་ནི་འབདཝ་ལས་ཏེ་འདི་གིས་ཡང་གནོད་པ་སྦོམ་བྱུང་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཐ་ན་ལུ་ད་རིས་ང་གྲོང་གསེབ་ཀྱི་ས་གོ་ལེ་ཤ་ནང་འགྱོ་སྟེ་ལོག་འགྱོ་སྟེ་གིས་སྦེ་ལོག་འོངམ་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཕར་གཡུས་ཁ་ལས་ཕར་འབད་དེ་འབད་རུང་ཧེ་མ་གཞུང་གི་ཁ་ཐུག་ལས་ཕཱརམ་ཧའུསི་ཧོམ་སི་ཊེ་ཟེར་ལེ་ཤ་གཞི་བཙུགས་གནང་ཟེར་ལེ་ཤ་གཞི་བཙུགས་འབད་ནུག་པ་ལགས། ད་ད་རེས་འབདཝ་ད་ལུ་ད་ཨ་ནི་ནང་ལུ་ཟད་འགྲོ་ཁོང་ཡང་ལེ་ཤ་ཡར་སོ་ནུག་ལགས། ད་ད་རེས་འབདཝ་ད་ལུ་འདི་ཚུ་ག་ར་སྟོང་ཧུ་ཧུ་སྦེ་ཏེ་ལྟ་བཤལ་པ་ཅིག་མཐོང་ནི་ར་མིན་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་དེ་བཟུམ་སྦེ་ང་བཅས་ར་གོ་སེ་རིསི་འདི་ཚུ་ཚོང་བཙོང་མི་འདི་ཚུ་ག་ཅི་ལྟ་བཤལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཟ་ཁང་འདི་ཚུ་གིས་ཕར་ཚོང་ཁང་ནང་ལས་ཅ་ལ་ཉོ་བར་འོངམ་མས་པ་ལགས། ཏེ་དེ་བཟུམ་སྦེ་ང་བཅས་ར་སོ་ནམ་པ་ཚུ་ལུ་གནོད་པ་འདུག་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟ་བཤལ་འདི་ཏེ་ལྟ་བཤལ་འདི་འོངམ་འདྲཝ་ཅིག་འབད་བ་ཅིན་ཟ་ཁང་འདི་ཚུ་གིས་ཏེ་མར་སུད་སི་ཁྲོམ་ཁ་ལུ་སུད་སི་ཉོ་བར་འགྱོཝ་མས་ལགས། ཏེ་ཨ་ནི་འབདཝ་ད་ལུ་འདི་གིས་ང་བཅས་ར་གི་མི་ནགཔ་འདི་ཚུ་ལུ་ཕན་པ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་བརྟེན་ཏེ་གིས་ཏེ་ང་བཅས་ཀྱི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནོར་བུ་བཟུམ་ཅིག་ཏེ་ང་བཅས་ར་ལྟ་བཤལ་འདི་ཨིན་པས། འདི་གིས་ཕན་པ་འདི་གནམ་མེད་ས་མེད་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་སྲིད་བྱུས་འདི་ལེགས་ཤོམ་འགྱོ་བ་ཅིན་ཕན་པ་རྒྱ་ཆེཝ་སྦེ། ལགས། གནོད་པ་འདི་སྲིད་བྱུས་འདི་བཟོ་བ་ཅིན་གནོད་པ་འདི་ཡང་གནམ་མེད་ས་མེད་འདུག་ཟེར་ཞུ་ནི་ལགས། ལགས་ལགས། ཏེ་ད་རིས་འདི་ང་བཅས་ར་གནོད་པ་འདི་ཕོག་སྟེ་ཡོད་ཟེར་ཞུ་ནི། ལགས་སོ། ད་ལྟ་བཤལ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་གནོད་པ་ཨ་ནི་བཟུམ་བྱུང་སྟེ་ཡོདཔ་འདྲཝ་ཅིག་འབད་བ་ཅིན་བཅའ་ཁ་བཅོ་ཁ་རྐྱབ་ནི་འདི་རུང་གཞུང་གི་འགན་ཁུར་སྦེ་གནངམ་ཨིན་པས་ཟེར་ལགས། ད་ཞག་གཅིག་ཁར་ཟླཝ་དག་པ་ཅིག་གི་ཧེ་མ་ལུ་སེམས་ཤུགས་མཐུན་རྐྱེན་ཚུ་ཡང་གནང་ཡི་ལགས། ཉིནམ་དག་པ་ཅིག་ང་བཅས་ར་གི་རྒྱལ་ཁབ་ནང་ཞུ་བ་ཅིན་ཉིནམ་དག་པ་ཅིག་འདི་གིས་འཐུས་མ་ཕོག་པས། ད་རིས་བཟུམ་ཅིག་འབད་བ་ཅིན་བརྒྱ་ཆ་50་འདི་ཡངས་ཆག་གནང་སྦེ་ཞིནམ་ཡུ་ཨེསི་ཌི་189་བཀལ་འབདཝ་ད། ད་འདི་ལས་བརྟེན་ཏེ་གིས་སྦེ་ལོག་ཧེ་མ་སྲིད་བྱུས་བཟོ་མི་འདི་ལོག་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་ཧེ་མ་ག་ཨིན་པའི་གི་གནས་ཚད་ཁར་བཟོ་མ་ཚུགས་ཏེ་གིས་འབད་རུང་ལོག་བཅོ་ཁ་རྐྱབ་སྟེ་གིས་སྦེ་དུམ་གྲ་ཅིག་ལེགས་བཅོས་འབད་ཚུགས་པའི་གི་གོ་སྐབས་ཅིག་གཟིགས་ཅི་ག་ཟེར་ལགས། དང་པ་ར་ཁོང་གིས་4+4, 7+7 ལོ་ཟེར་ཏེ་དང་ཞག་ཁོང་གིས་བསྒྱུར་བཅོས་ཅིག་རྐྱབ་ནུག་པ་ལགས། གསུངས། ཏེ་ཞག་བཞི་ཏི་རུ་སྤྲོད་དེ་འོང་པ་ཅིན་ཞག་བཞི་འདི་སྟོངམ་ཐོབ་པས། ཏེ་ཞག་བདུན་ཏེ་ཏི་རུ་སྤྲོད་པ་ཅིན་ཞག་བདུན་འདི་སྟོངམ་ཐོབ་པས། ཏེ་ང་བཅས་ཀྱིས་གོ་བལྟཝ་ད་ལུ་འདི་གིས་འདི་མ་ཕན་ཟེར་མས་ལགས། འདི་གིས་འདི་མ་པ་ལས་ར་མ་ཕན་ཟེར། ཏེ་འདི་གུ་ལུ་ད་རིས་ད་རུང་ར་ཏེ་འཐུས་འདི་200་འབདཝ་ད་ལུ་ད་109་བཀལ་ནུག་པ་ལགས། བརྒྱ་ཆ་50་ཕབ་སྟེ་གིས་སྦེ། ཏེ་འདི་གིས་ལ་ལུ་ཅིག་གིས་སླབ་མས་ཆུང་ཀུ་ཅིག་ཕན་ཡི་ཟེར། དེ་འབདཝ་ད་ལུ་མང་ཤོས་ལུ་བལྟ་བ་ཅིན་ཏེ་འདི་གིས་ལྟ་བཤལ་པ་ཚུ་གིས་ལགས། ང་བཅས་འབྲུག་རྒྱལ་ཁབ་བློ་གཏད་དེ་འདི་ལོག་ལྷོང་མ་ཚུགས་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཁོང་གིས་སྤྱིར་བཏང་གི་ག་ཅི་སླབ་སྨོ་ཟེར་བ་ཅིན་ཏེ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་འདི་ཏན་ཏན་ག་ནི་ཡང་མིན་འདུག་ཟེར། ནངས་པ་དང་གནངས་ཚེ་ཏེ་ད་རིས་ཅིག་ནངས་པ་སོ་སོ་ཅིག་བསྒྱུར་བཅོས་རྐྱབ་སྟེ་ར་སྡོདཔ་ཨིན་པས་ཟེར། ཏེ་ད་རིས་གཞུང་གི་ཁ་ཐུག་ལས་གསུངམ་མས་པ་ལགས། ཏེ་ཨ་ནི་བརྒྱ་ཆ་50་ད་རིས་ཕབ་ཆག་གནང་མི་འདི་ཏེ་གནམ་ལོ་2027་ཏེ་ལོ་བཞི་གི་ཚུན་ཚོད་དོན་ལས་ཨིན་ཟེར། ཏེ་འདི་གི་ཏེ་སྲིད་བྱུས་འདི་ཏན་ཏན་ཨིན་ཟེར། ཏེ་ལོ་བཞི་འདི་ཏན་ཏན་ཨིན་འགྱུར་བ་མེད་ཟེར་མས་པ་ལགས། དེ་འབདཝ་ད་ལུ་ད་རིས་ཀྱི་གཞུང་འདི་ཟླཝ་གཅིག་ལས་བརྒལ་མེད་པ་ལགས། ད་ཨ་ནི་གི་ཤུལ་ལས་གཞུང་ག་ཅི་འོང་ག་མི་ཤེས་ཁོང་གིས་གསུངམ་མས་པ་ལགས། ད་ཨ་ནི་འབདཝ་ད་ལུ་ཏན་ཏན་ག་ནི་ཡང་མིན་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ག་དེ་སྦེ་འབད་དེ་འབད་རུང་ཏེ་གཞུང་གིས་བཅའ་ཁ་བཅོ་ཁ་རྐྱབ་ནི་གི་ཏེ་ཨ་ཙི་ཅིག་ཏེ་ས་འདི་རྒྱས་ཏེ་རྒྱས་ནུག། ཨིན་ཏེ་ར་འབད་རུང་འདི་གིས་མ་པ་ལས་ར་ཕན་མི་ཐོགས་པས་ཟེར་ཞུ་ནི་ལགས། ད་ང་བཅས་ར་གི་ཁྲིམས་འདི་ར་བསྒྱུར་བཅོས་རྐྱབ་ཞིནམ་ལས་རོགས་ད་ག་དེམ་ཅིག་ཏན་ཏན་དུ་ལང་འདི་ག་དེམ་ཅིག་ཕོག་ནི་ན། ཨ་ནི་འདི་ཧིང་སངས་ས་བཟོ་ད་པ་ཅིན་རོགས་ལྟ་བཤལ་གྱི་ལཱ་ཟེར་མི་འདི་ཡུན་རིངམོ་གི་འཆར་གཞི་བཟོ་སྟེ་གིས་སྦེ་ལཱ་འབད་དགོ་པས་ལགས། དེ་ལས་ཕར་ལྟ་བཤལ་པ་འདི་ཚུ་གིས་རོགས་ང་བཅས་བཟུམ་སྦེ་མེན་པས་ལགས། ཁོང་གིས་ཏེ་ལོ་གཉིས་གཉིས་ལོ་ཉུང་ཤོས་ར་ལོ་རེ་རེ་གི་ཧེ་མ་ལུ་རོགས་ཏེ་རོགས་ཕར་ལས་འཆར་གཞི་སྒྲིག་དགོ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་སྲིད་བྱུས་འདི་ཏེ་ཧིང་སངས་ས་ཅིག་ཏན་ཏན་ཅིག་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་བཅུད་འདི་ཏེ་ད་ལྟོ་བཅའ་ཁ་བཅོ་ཁ་རྐྱབ་མི་འདི་གིས་ཕན་ནུག་ག་ཟེར་བ་ཅིན་ཆུང་ཀུ་རེ་ཕན་ནུག་ལགས། དེ་འབདཝ་ད་ལུ་འདི་གིས་འདི་མ་པ་ལས་ར་ཏེ་ཡུན་བརྟན་སྦེ་རྩ་ལས་ཕན་ཐོགས་མི་ཚུགས་ཟེར་ཞུ་ནི། ལགས་ལགས། ད་དམངས་གཙོའི་རིང་ལུགས་ནང་ལུ་ང་བཅས་ར་ཁྲིམས་ལེགས་བཅོས་འབད་ནི་ཡོད་རུང་བཅའ་ཁྲིམས་བསྒྱུར་བཅོས་འབད་ནི་ཡོད་རུང་སྤྱི་ཚོགས་བརྒྱུད་དེ་གིས་སྦེ་འབད་དགོ་པས་ཟེར་ལགས། སྤྱི་ཚོགས་ལས་ཆ་འཇོག་གྲུབ་པའི་གི་གནད་དོན་ཅིག་འབད་དོ་བ་ལགས། ད་ལྟོ་གི་འདི་ལྟ་བཤལ་དུ་ལང་གི་ཁྲལ་འདི་200་ཡུ་ཨེསི་ཌི་200་གུ་བཀལ་མི་འདི་ཨ་ནི་འདི་ཚོགས་ཁང་ལས་བརྒྱུད་དེ་གིས་སྦེ་འོང་། ཚོགས་ཁང་ནང་ཆ་འཇོག་གྲུབ་ཐངས་ཀྱི་རིམ་པ་མང་མོས་ཀྱི་ཐོག་ལས་ཕྱག་ཡར་སེང་གི་ཐད་ལས་གྲུབ་འོང་མི་གི་གནད་དོན་ཅིག་གུ་མི་རྗེ་གི་ཁ་ཐུག་ལས་ཨ་ནི་བཟུམ་མའི་གི་སྐྱོན་བརྗོད་རེ་གནང་སྟབས་བདེཝ་མ་བདེ་བའི་གི་ལོ་རྒྱུས་རེ་བཤད་སྡོད་མི་འདི་དམངས་གཙོའི་རིང་ལུགས་ལུ་གུས་ཞབས་མེད་པའི་གི་རྣམ་པ་ཅིག་སྦེ་མི་འགྱོ་ག་ཟེར་བའི་གི་དོགས་པ་ཅིག་ང་ར་གིས་ཆགསཔ་མས་ཟེར། འདི་ཅིག་ག་ཅི་ཟེར་ནི། ད་ཨིན་ནི་འདི་མང་གཙོ་རིང་ལུགས་ཟེརཝ་ད་ལུ་མང་མོས་ཀྱི་ཐོག་ལས་ཚོགས་ཆེན་ཚོགས་སྡེ་གིས་སྦེ་ཐག་བཅད་མི་ལུ་གུས་ཞབས་འབད་དགོ་ཟེར་མས་པ་ལགས། ལགས། དེ་འབདཝ་ད་ལུ་རོགས་དམངས་གཙོ་རིང་ལུགས་ཀྱི་ལྟ་བ་ནང་ཡང་འདུག་ལགས། ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་མང་མོས་འདི་གིས་ཏེ་བང་སོང་ཟེར་མི་ཅིག་ཡང་འདུག་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཁྲལ་ཁྲལ་སྦེ་ཏེ་རོགས་ལྡོག་ཕྱོགས་ཀྱི་ཁ་ཐུག་ལས་ཨིན་རུང་གྱངས་ཁ་ཉུང་ཤོས་ཀྱི་ཁ་ཐུག་ལས་ཨིན་རུང་ཏེ་ང་བཅས་ར་ཏེ་འདི་གི་འདི་ལུ་བློ་ལུ་བཅུད་འདུག་ག་མིན་འདུག་ག་ཅིག་བལྟ་དགོཔ་འདི་ཁག་ཆེ་ཟེར་ར་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་གྱངས་ཁ་གུ་བཀལ་ཏེ་ནི་མེན་མས་པ་ཞིནམ་ལས་སོ་སོ་ར་ཏེ་ཕར་གྲོས་འབུལ་འདི་གཞུང་གི་ཁ་ཐུག་ལས་ཕུལ། ཏེ་ཌོ་ལར་65ལས་20 གུ་བཀལ་དགོ་པས་ལགས། ད་འདི་ནང་ལུ་ང་བཅས་ཀྱི་ལྡོག་ཕྱོགས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་གཞུང་ལུ་འཛམ་བུ་གླིང་ནང་ལུ་ཀོ་བིཌ་ཀྱི་ཤུལ་ལས་ལྟ་བཤལ་གྱི་གྱངས་ཁ་འདི་ག་དེ་སྦེ་འབབ་ཡར་སོ་ནུག་ག། འཛམ་བུ་གླིང་ནང་ལུ་མི་སེར་གྱི་ལག་པར་ལུ་ལྟ་བཤལ་སྦེ་འོང་མནོ་མི་གི་མི་འདི་ཚུ་གི་ལག་པར་ལུ་ཏི་རུ་འདི་ག་དེ་སྦེ་འབབ་ཡར་སོ་ནུག་ག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་འཛམ་བུ་གླིང་ནང་ལུ་རྒྱལ་ཁབ་ལེ་ཤ་ཏེ་ཀོ་བིཌ་ཀྱི་ཤུལ་ལས་ལྟ་བཤལ་པ་དགོ་མི་ཙང་ཙང་མས་པ་ལགས། ཏེ་ང་བཅས་དགོ་མི་མས་པ་ལགས། ཏེ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཐབས་དང་གནས་སྐབས་འདི་ང་བཅས་ག་དེ་དྲག་དྲག་ང་བཅས་ཀྱི་གྱངས་ཁ་མངམ་ཐོབ་ནི་གི་དོན་ལས་སྲིད་བྱུས་དང་ཐབས་ཤེས་འདི་དུས་དང་བསྟུན་བསྟུན་གྱི་སྲིད་བྱུས་དུས་དང་བསྟུན་བསྟུན་གྱི་ཐབས་ཤེས་འདི་ཏེ་ག་ཅི་དྲག་ག་ཟེར་སླབ་ད་ལུ་ཏེ་ཨ་ནི་ཌོ་ལར་ཡར་སེང་འབད་ནི་འདི་ཏེ་ཐབས་ཤེས་ལེགས་ཤོམ་ཅིག་མེན་པས་ཟེར། ཏེ་ག་དེམ་ཅིག་སེང་རུང་ཏེ་ད་གཅིག་བརྒྱ་འདི་ཅིག་སེང་རུང་བཏུབ་པས་ཟེར་ང་བཅས་ཀྱིས་ཞུ་ཡི་ལགས། ཏེ་མ་སེང་པ་ཅིན་འདི་རབ་ཡར་སོ་ཡི། ཏེ་ཨིན་ཏེ་ར་འབད་རུང་ད་གཞུང་གིས་སེང་ར་སེང་དགོ་ཟེར་བ་ཅིན་ཏེ་ང་བཅས་ཀྱིས་གཞུང་ལུ་ཐད་ཀར་དུ་བཀའ་མ་བཅག་པར་འབད་ཞིནམ་ལས་ཏེ་200འདི་དྲག་ར་དྲག་པས། ཏེ་100གུ་བཞག་རུང་བཏུབ་ནི་མས་ཟེར། ད་ག་ར་ལཱ་འབད་བཟོ་བའི་གི་མཐའ་མ་ལུ་ད་རེས་མཐའ་མཇུག་ལུ་ལྷོདཔ་ད་ལུ་འདི་སྒང་ལུ་ཕར་བཅའ་ཡིག་འདི་འགོ་ཐོག་ཤེས་ཚུགས་ཕར་ངོ་སྤྲོད་འབདཝ་ད་ལུ་ཚོགས་ཁང་ནང་ལུ་ང་བཅས་ལྡོག་ཕྱོགས་ཀྱིས་ཞུ་མི་འདི་གུ་མས་པ་ལགས། ད་རེས་འདི་ཏེ་ང་བཅས་ཀྱིས་100གུ་བཀལ་ཟེར་མི་ད་རེས་100གུ་ནམ་ཨིན་པས་ལགས། ཏེ་འདི་སྒང་ལས་ར་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་གི་གནོད་པ་འདི་ཏེ་བྱེམ་འདི་ཏེ་ཉུང་ཉུང་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས་མི་རྗེ། ད་ལོགས་ཅིག་ཁ་ལས་ང་བཅས་ར་རྒྱལ་ཁབ་ནང་ལུ་ད་རེས་སྟབས་མ་བདེ་བའི་གི་གནད་དོན་ཅིག་འདི་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་བུ་ལོན་གྱི་ཚ་གྱང་བཞེས་དགོ་པའི་གདན་འདི་གུ་ཡར་སོ་ནུག་ཟེར་ལགས། ད་དམངས་གཙོའི་རིང་ལུགས་འགོ་བཙུགས་ཏེ་གི་སྦེ་ད་རེས་སྤྱི་ཚོགས་ཀྱི་གནས་ཡུན་ཐེངས་གསུམ་གསུམ་དེ་རེ་འགྱོཝ་ད་ཆུང་ཅིག་བ་ཅིག་བུ་ལོན་འདི་ཡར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 ་འགྱོཝ་མ་གཏོགས་མར་མ་འབབ་ནི་མིན་འདུག་ཟེར་ལགས། ང་བཅས་ར་གི་འོང་འབབ་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འོང་འབབ་འདི་ཚུ་ཆེམ་ཅིག་ཟད་ཟདཔ་ར་མིན་འདུག་ཟེར། ད་ཅི་མི་རྗེ་གིས་འགོ་བཙུགསཔ་ད་གསུངས་དེ་ལགས་ན། དང་པ་གཞུང་སྐྱོང་འབད་ནི་གི་གོ་སྐབས་ཐོབ་ཅི། ལྡོག་ཕྱོགས་འབད་ནི་གི་རིམ་པ་ཐེངས་གཉིས་གཉིས་དེ་རེ་ཐོབ་འབདཝ་ད་ལུ་ད་ཨ་ནི་བཟུམ་མའི་གི་བུ་ལོན་གྱི་གནས་ཚད་ཚུ་ཡར་ཡར་འགྱོ། ཚ་གྱང་འདི་ཚུ་ཆེ་སུ་ཆེ་སུ་ཐལ་འབདཝ་ད་ལུ་དམངས་གཙོའི་རིང་ལུགས་ནང་ལུ་ཉམས་མྱོང་ཅན་གྱི་ཚོགས་པ་ཅིག་བྱོན་ཏེ་གི་སྦེ་འབད་རུང་གཞུང་གིས་མཛད་མི་གི་ཕྱག་ལཱ་གུ་ཐབས་ཤེས་ཅིག་ཏེ་བུ་ལོན་འཛིན་སྐྱོང་འཐབ་ཐངས་དང་རྒྱུན་སྐྱོང་འབད་ཐངས་ལག་ལེན་འཐབ་ཐངས་ཀྱི་རིམ་པ་ཅིག་ཐབས་ལམ་སྒྲིག་སྟེ་གི་སྦེ་ཕུལ་མ་ཚུགསཔ་འདྲས་ཟེར་ལགས། བུ་ལོན་གྱི་ཐད་ཁར་ལྷོདཔ་ད་ལུ་ལྡོག་ཕྱོགས་ཀྱི་ཁ་ཐུག་ལས་གཞུང་ལུ་རྒྱབ་སྐྱོར་ཅིག་ག་ཅི་ཕུལ་ཏེ་ཡོད་ག་ཟེར། ད་བུ་ལོན་གྱི་འདི་ད་ལོ་རྒྱུས་ཐོན་ཐོན་ས་འདི་མས་པ་ལགས། ཏེ་མི་སེར་ཡང་མགུ་འཐོམ་པས་ལགས། ཐད་ཐད་ར་ད་བུ་ལོན་འདི་མི་རེ་རེ་གུ་བགོ་བཤའ་རྐྱབ་པ་ཅིན་འབུམ་གསུམ་གསུམ་ཕོག་པས་ལོ་བཞི་བཞི་ཕོག་པས་ལོ་ཟེར་མི་སེར་ཡང་རྣམ་རྟོག་ལང་བཅུག་པས་ཞུ་ནི་ལགས། ས་ཆ་ལང་བཅུག་པས། ད་བུ་ལོན་གྱི་ལོ་རྒྱུས་སླབ་ད་ལུ་དང་པ་འདི་ར་བུ་ལོན་འདི་ཁག་མི་ཆེ་ག་ཟེར་ལེན་མི་དགོ་ག་ཟེར་ལེན་དགོ་ཟེར་ཞུ་ནི་ལགས། ཁག་ཡང་ཆེ་ལེན་ཡང་ལེན་དགོ་ཞུ་ནི་ལགས། ད་དེ་འབདཝ་ད་ལུ་ད་ང་བཅས་ཀྱིས་ཕར་རིགཔ་སྒྲིམ་དགོཔ་འདི་ག་ཅི་སྨོ་ཟེར་བ་ཅིན་ག་ཅི་བཟུམ་ཅིག་གི་བུ་ལོན་ལེན་དགོ་ག་ཟེར། ག་ཅི་བཟུམ་ཅིག་གི་བུ་ལོན་ལེན་པ་ཅིན་ཏེ་རྒྱལ་ཁབ་ལུ་ཁེ་ཕན་ཡོད་ག། ཚ་གྱང་མེདཔ་ཏེ་ཚ་གྱང་ལང་མ་དགོ་པའི་གནས་སྟངས་ཨིན་ན། ཏེ་ག་ཅི་བཟུམ་ཅིག་གི་བུ་ལོན་ལེན་པ་ཅིན་དེ་གིས་རྒྱལ་ཁབ་ལུ་ཏེ་ཉེན་ཁ་དང་ཚ་གྱང་འདི་ག་དེ་སྦེ་འོང་ག་ཨ་ནི་གི་ཧ་གོ་དགོཔ་ཨིན་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་བུ་ལོན་གྱི་བློ་སླབ་ད་ལུ་གློག་མེ་འཕྲུལ་ཁང་ལུ་གློག་མེ་འཕྲུལ་ཁང་གི་དོན་ལུ་ལེན་པའི་གི་བུ་ལོན་ཅིག་དང་གློག་མེ་འཕྲུལ་ཁང་ལུ་གློག་མེ་འཕྲུལ་ཁང་མེན་པའི་གི་བུ་ལོན་ཟེར་གཉིས་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ད་ཉེན་ཁ་མེད་པའི་གི་བུ་ལོན་འདི་ད་གློག་མེ་འཕྲུལ་ཁང་གི་དོན་ལས་ལེན་པའི་གི་བུ་ལོན། ཡང་ཅིན་འབདན་ང་བཅས་ཀྱིས་བུ་ལོན་ཅིག་ལེན་སྦེ་ང་བཅས་ཀྱིས་ཕར་མ་རྩ་འདི་གཞི་བཙུགས་འབད་དགོ་པས་ལགས། ཏི་རུ་འདི་གཞི་བཙུགས་འབད་དགོ་པས། འབད་ཞིནམ་ད་ལས་ད་ཨ་ནི་ག་ཏེ་གཞི་བཙུགས་འབད་ག་ཨ་ནི་འཕྲུལ་ཁང་ནང་ལས་ར་ཨ་ནི་གི་ཚོང་ནང་ལས་ར་ཁེ་སང་བཟོ་སྟེ་གི་སྦེ་འདི་གི་མ་རྩ་དང་སྐྱེད་འདི་ཨ་ནཱ་ལས་ར་བཏབ་ཚུགས་པ་ཅིན་ཉེན་ཁ་མེད་པའི་གི་བུ་ལོན་ཟེར། ཏེ་ང་བཅས་ཀྱི་གློག་མེ་འཕྲུལ་ཁང་འདི་འདི་བཟུམ་ཅིག་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་གློག་མེ་འཕྲུལ་ཁང་ནང་ལུ་བུ་ལོན་ག་དེམ་ཅིག་ར་ལེན་ཏེ་འབད་དེ་འབད་རུང་དཔེ་འབད་བ་ཅིན་ང་བཅས་ཀྱི་ཏ་ལ་གློག་མེ་ལས་འགུལ་ནང་ལུ་བུ་ལོན་ལེན་ནུག་ལགས། བུ་ལོན་དང་མ་རྩ་སྦྲགས་ཏེ་གི་སྦེ་ལོ་བརྒྱད་ཀྱི་ནང་འཁོད་ལུ་ཏ་ལ་གློག་མེ་ལས་འགུལ་འདི་རྐྱབ་ཚར་བའི་གི་ཤུལ་ལུ་ག་ར་ཏེ་སངས་བཏང་ནུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གློག་མེ་འཕྲུལ་ཁང་ནང་ལུ་བུ་ལོན་གྱི་ཏེ་ཚ་གྱང་མེད་ཞུ་ནི། ད་ཚ་གྱང་ལེན་དགོ་མི་འདི་བུ་ལོན་འདི་ལེན། དེ་འབདཝ་ད་ལུ་ང་བཅས་ཀྱི་ཨ་ནི་ཏི་རུ་ལེན་མི་གི་ཏི་རུ་འདི་ཁེ་སང་བཟོ་མ་ཚུགས་པའི་གི་ཏེ་ལས་འགུལ་ཅིག་ནང་བཙུགས། ཏེ་ཁེ་སང་བཟོ་མ་ཚུགས་པའི་ལས་འགུལ་ནང་བཙུགས་ཞིནམ་ལས་ཨ་ནི་ལས་འགུལ་ནང་ལས་ར་བུ་ལོན་འདི་བཏབ་མ་ཚུགས་པ་ཅིན་ཨ་ནི་བུ་ལོན་འདི་ག་གིས་བཏབ་དགོཔ་སྨོ་ཟེར་བ་ཅིན་ང་བཅས་ར་མི་སེར་གྱི་ཁྲལ་བསྡུ་མི་ནང་ལས་བཏབ་དགོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཨ་ནི་བཟུམ་གྱི་བུ་ལོན་འདི་ང་བཅས་ཀྱིས་ཏེ་འཛེམ་དགོ་ཟེར་མི་འདི་ནཱ་ཐ་ར་རིགཔ་སྒྲུབ་དགོ་ཟེར་མི་འདི་ཞུ་མི་འདི་ཨ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་རིས་ང་བཅས་ཀྱི་ཚ་གྱང་འདི་ག་ཅི་ལང་དོ་ཟེར་བ་ཅིན་གློག་མེ་མེན་པའི་གི་བུ་ལོན་འདི་ཨ་ཙི་ཅིག་ཧེ་མ་བ་ལྷག་སྟེ་ཡར་སེང་ཏེ་སྦོམ་འགྱོ་དོ་བཟུམ་སྦེ་ཚོརཝ་མས་ཞུ་ནི་ལགས། ད་དཔེ་སྦེ་ང་ཆུང་ཀུ་ཅིག་ཞུ་གེ་ལགས། ད་རིས་ཀྱི་འཆར་ལོ་2023དང་24གི་འཆར་དངུལ་འདི་ང་བཅས་ཀྱིས་ཆ་འཇོག་གྲུབ་ཅི་ལགས། འདི་ནང་ལུ་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་འདི་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ཐེར་འབུམ་29ལགས། 29བི་ལི་ཡོན་ལགས། ད་ཨ་ནི་ཐེར་འབུམ་29འདི་གསར་སྒྲུབ་ཀྱི་མ་དངུལ་འདི་ཡོངས་རྫོགས་ཏེ་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་བུ་ལོན་གྱི་ཐོག་ལས་སྦེ་ཏེ་ཟད་འགྲོ་བཏང་དགོཔ་ཨིན་མས་ལགས། ད་ཨ་ནི་བཟུམ་ཨིན་པ་ཅིན་འདི་ཚ་གྱང་ཨིན་ཞུ་ནི་ལགས། ཨ་ནི་འདི་ང་བཅས་ཀྱི་ཏེ་ད་ཁེ་སང་ཡོད་པའི་གི་ལས་འགུལ་ནང་འགྱོ་ནི་གི་ཏེ་སྐྱོན་འདི་མེན་པས་ལགས། ད་ཨ་ནི་སྦེ་གཞུང་གིས་ནཱ་ཏེ་ར་ང་བཅས་ཀྱིས་གཟིགས་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་མི་ང་བཅས་ཀྱིས་འདི་ད་ལྟོ་དྲན་གསོ་ཕུལ་ཏེ་ཡོད་ཞུ་ནི། ལགས་ལགས། ད་ཚ་གྱང་མེད་པའི་གི་བུ་ལོན་ཚ་གྱང་ཡོད་པའི་གི་བུ་ལོན་ཟེར་ཡར་ལས་བཀོ་སླབ་རུང་མར་ལས་བཀོ་སླབ་རུང་ཨིན་ནི་འདི་བུ་ལོན་ར་ཨིན་པས་ཟེར་ལགས། ཨིནམ་ད་ལུ་གློག་མེ་ལས་འགུལ་གྱི་ཐད་ཁར་ལུ་ཚ་གྱང་མེད་ཟེར་མི་འདི་ད་རིས་ཀྱི་གནས་སྟངས་ནང་ལུ་དུམ་གྲ་ཅིག་ཉན་དགོ་མི་འདི་ཁག་ཁ་སྦེ་འགྱོཝ་ཨིན་པས་ཟེར་ལགས། གློག་མེ་ལས་འགུལ་ཚུ་ཧེ་མ་འགོ་བཙུགས་ཚུགས་མི་འགོ་བཙུགས་ཚར་མི་ཚུ་ཡང་ལེགས་ཤོམ་སྦེ་འགྱོ། ད་རེས་གསརཔ་སྦེ་འགོ་ཆེནམ་ཅིག་བཙུགས་ནི་མེད་འབདཝ་ད་ལུ་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བུ་ལོན་ལེན་ནི་འདི་ཕུགས་ལུ་འདི་གིས་བརྟན་ལྷིང་ཅིག་གཟིགས་དགོ་ནི་གི་དུས་ཚོད་ཅིག་མ་རན་ག་ཟེར་ལགས། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་གློག་མེ་ལས་འགུལ་གྱི་བུ་ལོན་འདི་ལེནམ་འདྲཝ་ཅིག་འབད་བ་ཅིན་འདི་གི་སྤྱོད་ཐངས་དང་ལག་ལེན་འདི་ཨ་ནེམ་ཅིག་འཐབ་པ་ཅིན་ཟེར་གྱི་གྲོས་བསྟུན་ཅིག་ཞུ་ལོ། ལགས། དེ་བཟུམ་སྦེ་གློག་མེ་མེན་པའི་གི་བུ་ལོན་འདི་ཚུ་ཉེན་ཁ་ཡོདཔ་སྦེ་མི་རྗེ་གིས་གསུངམ་ཨིན་པས། ཉེན་ཁ་ཡོད་མི་འདི་ཚུ་གི་འཛིན་སྐྱོང་ཅིག་ཨ་ནི་སྦེ་འཐབ་པ་ཅིན་ཟེར་བའི་གི་གྲོས་འབུལ་ཅིག་ཕུལ་ཏེ་གིས་སྦེ་ཕྱག་ལཱ་གནང་ཡི་ག་ཟེར་ལགས། ད་ང་བཅས་ཀྱི་ཁ་ཐུག་ལས་ཕྱག་ལཱ་གནང་མི་ཉིན་ལྟར་བཞིན་དུ་འཛིན་སྐྱོང་འཐབ་མི་འདི་གཞུང་མེན་པ་ལགས། གསུངས་ཏེ། ད་ང་བཅས་ཀྱི་ཁ་ཐུག་ལས་ཏེ་ག་ཅི་ཤེས་ཟེར་བ་ཅིན་ཏེ་འདི་སྒང་ལས་ང་བཅས་གཞུང་དང་པ་སྦེ་ཕྱག་ཞུ་ཡི། ཏེ་ཕྱག་ཞུ་བའི་སྐབས་ལུ་ད་འདི་བཟུམ་གྱི་ཕྱག་ལཱ་འདི་ང་བཅས་ཀྱིས་མཛད་མཛདཔ་གི་ཉམས་མྱོང་ཡོད་པ་ལགས་ང་བཅས་ལུ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཧེ་མ་འབད་བ་ཅིན་གློག་མེ་འཕྲུལ་ཁང་གི་བུ་ལོན་འདི་ཚ་གྱང་མེད་པའི་གི་བུ་ལོན་ཨིན་ཟེར་ང་ད་ཅི་ཞུ་མི་འདི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ཨ་ཙི་རེ་ཚ་གྱང་ལང་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ནང་ལུ་ཧིང་སངས་ས་ཞུ་དགོ་ལགས། ཏེ་གློག་མེ་འཕྲུལ་ཁང་གཞན་མི་ནང་ལུ་ལེན་པའི་གི་བུ་ལོན་གྱི་འདི་ང་བཅས་ལུ་ཚ་གྱང་སྦོམ་མེད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤུ་ན་གཙང་ཆུ་གཉིས་པ་གི་ཚ་གྱང་གནམ་མེད་ས་མེད་མེད། མང་སྡེ་ཆུ་གི་ཚ་གྱང་མེད། ཏེ་ག་ཅི་སྨོ་ཟེར་བ་ཅིན་འདི་གློག་མེ་འཕྲུལ་ཁང་འདི་ལེགས་ཤོམ་སྦེ་གྲུབ་སྦེ་ཏེ་ཏི་རུ་འདི་ཨ་ནཱ་ལས་ཐོན་དོ་པ་ལགས། ཏེ་མ་རྩ་དང་སྐྱེད་འདི་ཨ་ནཱ་ལས་བཏབ་དོ་པ་ལགས། ཏེ་སྤུ་ན་གཙང་ཆུ་གློག་མེ་གཉིས་པ་འདི་ཡང་ཏེ་རོགས་ཟད་འགྲོ་འདི་ཨ་ཙི་ཅིག་ཐེབས་ཡར་སོ་ཡི། ཨིན་དེ་ར་འབད་རུང་ཁོ་ར་ནང་ལས་ར་ཐོན་འོང་ཞུ་ནི་ལགས། མ་རྩ་དང་སྐྱེད་གཉིས་ཆ་ཁོ་ར་ནང་ལས་ཐོན་དགོ་ལགས། ང་བཅས་མི་སེར་གྱི་ཁྲལ་བཀལ་ཏེ་གིས་སྦེ་མི་སེར་ལུ་བསྡུ་དགོཔ་མི་ཐོན་ཞུ་ནི་ལགས། ད་ཚ་གྱང་ཆུང་ཀུ་འདི་གསརཔ་ག་ཅི་ག་ཏེ་ལས་ལང་དགོཔ་ཐོན་དོ་ཟེར་བ་ཅིན་སྤུ་ན་གཙང་ཆུ་གཉིས་པ་འདི་ལགས། སྤུ་ན་གཙང་ཆུ་གཉིས་པ་འདི་ཏེ་ནམ་ཡང་གྲུབ་ནི་མེདཔ་ཅིག། ཏེ་ད་ད་ལྟོ་ང་བཅས་ར་ཕར་ཌེམ་རྐྱབ་ནི་ཨིན་ན་བེ་རེཇ་རྐྱབ་ནི་ཨིན་ན་ཏེ་ཨ་ནི་མཐའ་མ་ཆོདཔ་ལས་བརྟེན་ཏེ་གིས་སྦེ་ཏེ་གློག་མེ་འཕྲུལ་ཁང་ཨ་ནི་སྤུ་ན་གཙང་ཆུ་དང་པ་འདི་ཏེ་འདི་ཨ་ཙི་ཅིག་ན་སྟེ་སྦེ་འགྱོཝ་ད་ལུ་ཏེ་བུ་ལོན་འདི་ཐེབས་ལེན་ལེན་ར་འབདཝ་ད་ལུ་ནམ་གནངས་ཚེ་ཨ་ནི་གློག་མེ་འཕྲུལ་ཁང་འདི་སྤུ་ན་གཙང་ཆུ་དང་པ་འདི་ལགས་གྲུབ་ད་ལུ་ཏེ་འདི་གི་གློག་མེ་འདི་ག་དེམ་ཅིག་ལུ་སོང་ཚུགས་ག་གོང་ཚད། དེ་ལས་འདི་ནང་ལས་སྐྱེད་དང་མ་རྩ་འདི་ཏེ་ལོག་བཏབ་ད་ལུ་ཏེ་ཨ་ཙི་ཅིག་ཅིག་སུ་ཅིག་སྦེ་ཐོན་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གི་ཚ་གྱང་འདི་འདི་ཡོད་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་མ་འོངས་པ་ལུ་འབད་དེ་འབད་རུང་སྤུ་ན་གཙང་ཆུ་དང་པ་བཟུམ་ཅིག་གི་གནས་སྟངས་འདི་མ་བྱུངམ་འདྲཝ་ཅིག་འབད་བ་ཅིན་ཏེ་མ་བྱུང་འབྱུང་ནི་མེདཔ་ཅིག་ང་བཅས་ཀྱིས་འབད་དགོ་པས་ལགས། ཏེ་འབད་ད་པ་ཅིན་ཏེ་འདི་ཚ་གྱང་འདི་སྦོམ་མི་འོང་ཟེར་མནོཝ་མས་ཞུ་ནི་ལགས། ལགས་ལགས། ད་ཚ་གྱང་འདི་ཚ་གྱང་སྦེ་ར་ལུས་དང་ཉེ་ས་ཤ་སྦེ་ར་ལུས་མི་འདི་ད་ད་རེས་གཞུང་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་མི་འདི་རིམ་པ་གསུམ་གསུམ་དེ་རེ་འགྱོཝ་ཨིན་པས་ཟེར། གཅིག་གིས་འབད་མི་འདི་མགུ་ཆུ་བ་གདོང་བརྡབ་མ་འབདཝ་ལས་བརྟེན་ཏེ་གིས་སྦེ་གཅིག་གུ་གཅིག་བཀལ་གཉིས་གུ་གསུམ་བཀལ་སྦེ་སྦེ་འོངམ་ད་ལུ་ཉེན་ཁ་འདི་དེ་སྦེ་ར་ཚ་ཅིག་བ་ཚ་ཅིག་རྒྱ་ཆེཝ་ཆེཝ་སྦེ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར་ལགས། དེ་ཅིག་ག་ཅི་ཟེར་ནི་ཡོད་ལགས། ད་ འདི་ད་ང་བཅས་ར་ག་ར་གིས་ད་ལྟོ་ཚུན་ཚོད་ཀྱི་ཕྱག་ལཱ་གནང་མི་འདི་ཚུ་གི་ཉམས་མྱོང་ལེན་ཏེ་གིས་སྦེ་ཏེ་མ་འོངས་པ་གི་སྲིད་བྱུས་འདི་ང་བཅས་ར་བུ་ལོན་གྱི་སྲིད་བྱུས་འདི་ཏེ་བསྒྱུར་བཅོས་རྐྱབ་དགོ་པས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་མ་འོངས་པ་གི་དོན་ལས་འབད་དེ་འབད་རུང་ཏེ་ཐབས་ཤེས་ཟེར་རུང་འདི་ར་མས་ལགས། ཏེ་ཧེ་མ་ང་བཅས་ཀྱིས་བུ་ལོན་ལེན་ད་ལུ་ཕྱག་ལཱ་གནངམ་ད་ལུ་ཏེ་ད་ཕྱག་ལཱ་ལེགས་ཤོམ་ག་དེ་སྦེ་ཡར་སོ་ཡི་ག། ད་སྟབས་མ་བདེ་མི་འདི་ཚུ་ད་སྟབས་མ་བདེཝ་ག་དེ་སྦེ་ཐོན་དོ་ག། ཏེ་ཐོན་སྲིད་ནི་མས་ག། ཏེ་ཨ་ནི་འབདཝ་ད་ལུ་ཏེ་བུ་ལོན་གྱི་སྲིད་བྱུས་ཧེ་མ་ལས་ར་བཟོ་སྟེ་ཏེ་ཨ་ནི་འདི་ཚུ་ང་བཅས་ཀྱིས་ལོག་སྟེ་ར་ཏེ་བསྐྱར་ཞིབ་ཅིག་འབད་དེ་གིས་སྦེ་ཏེ་མ་འོངས་པ་གི་གཞུང་གིས་འབད་དེ་འབད་རུང་ཏེ་འདས་པ་གི་ཏེ་ཉམས་མྱོང་འདི་ཚུ་ཏེ་ག་ར་ལེན་ཏེ་གིས་སྦེ་ཏེ་སྲིད་བྱུས་འདི་ཚུ་ལེགས་ཤོམ་སྦེ་ཏེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་སོ་ལགས། ད་ལྟོ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་སྦེ་སྦེ་ད་མ་གི་ནང་འཕྲོ་མཐུད་དེ་གིས་སྦེ་ད་རུང་རྒྱལ་ཁབ་ཀྱི་གནས་སྟངས་དང་སྟབས་བདེཝ་མ་བདེཝ་ག་ཅི་ཡོད་ག། ལྡོག་ཕྱོགས་ཀྱི་འགན་ཁུར་དང་འབྲེལ་བའི་གི་རིམ་པ་འདི་ཚུ་ལོག་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ལགས། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཕྱོགས་ལས་ལས་རིམ་འདི་ལོག་སྟེ་འཕྲོ་མཐུད་དེ་ར་ཕུལ་འོང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཁྱད་རིག་འཛིན་སྐྱོང་སྤེལ་ཁང་གིས་མགྱོགས་པ་ར་ཟླ་ངོ་དྲུག་གི་རིང་NC2ལེ་བཱལ་སེལས་པར་སོན་ཊེ་ནིང་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སློབ་རིམ་10པ་མཐར་འཁྱོལ་མི་ཚུ་གིས་གྲལ་ཁར་གཏོགས་གནང་ཟེར་ཨིནམ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལཱ་གཡོག་ཚུ་རྒྱལ་ཁབ་ནང་ལུ་ར་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་177071700དང་173253991དང་ཡང་ན་www.ipms.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོག་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་ཨེ་ཁ་ཐུག་ལུ་གཟིགས་པ་ཅིན་འགྲེམས་ཐོག་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོག་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོག་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོག་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་བའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོག་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོག་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོག་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་གཡོག་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོག་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོག་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོག་རྒྱན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་ འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་དེ་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་དེ་ཁ་བྱང་དེ་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་དེ་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་ཆོག་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱན་ཤོག་དེ་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་འབྲི་ཤོག་དེ་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་གཅོད་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་དེ་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེས་འཇོག་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2TR AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བསྡུ། བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་མི་ནང་ཡུན་བརྟན་གོང་འཕེལ་གྱི་འཐུས་བསྐྱར་ཞིབ་འབད་མི་འདི་གིས་རྒྱལ་ཁབ་ལུ་འོང་འབབ་འདི་ནད་ཡམས་མ་ཐོན་པའི་གི་ཧེ་མ་བ་མཐོཝ་སྦེ་བཟོ་ཚུགས་ཏེ་ཡོད་ཟེར་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྐྱེ་ལྡན་བར་ལམ་ནང་ཚུད་མི་མི་སྡེ་ཚུ་ལུ་རྒྱབ་སྐྱོར་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན། ཁ་ཙ་བལ་པོ་གི་ནུབ་ཕྱོགས་ཁ་ཐུག་ལུ་ས་ཡོམ་ཚར་གཉིས་རྐྱབ་སྟེ་སྦེ་མི་གཅིག་ལུ་ཤི་རྐྱེན་དང་གཞན་མི་10ལྷགཔ་ཅིག་གནོདཔ་བཏོན་དཔ་ཨིན་མས། ད་གནས་ཚུལ་ཁ་གསལ། སིང་ག་པོར་ལུ་སྦེ་རྒྱལ་སྤྱིའི་ཡིད་ཆེས་དང་ལམ་སྲོལ་གྱི་གྲོས་འཛོམས་ཚོགས་མི་དང་བསྟུན་ཏེ་སྦེ་གཟའ་མིག་དམར་གྱི་ཚེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་ཀརྨ་རང་གྲོལ་ལུ་ལོ་གསུམ་གྱི་རིང་རྒྱལ་སྤྱིའི་གཟེངས་བསྟོད་གྲོས་སྟོན་པ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཙུག་ལག་སློབ་དཔོན་ལུ་གཟེངས་བསྟོད་འདི་ཡང་འཛམ་གླིང་ཞི་བདེ་གི་ཡུན་བརྟན་གོང་འཕེལ་དང་ལམ་སྲོལ་ཕན་ཚུན་གྱི་གསུང་གྲོས་དེ་ལས་འགྲོ་བ་མིའི་རིག་པ་ཚུ་ནང་ལུ་ཁྱད་དུ་འཕགས་པའི་ཕན་འདེབས་ཀྱི་ངོས་འཛིན་ལུ་གནང་ཡོདཔ་སྦེ་བཤད་ཅི། ཏེ་རྒྱལ་སྤྱིའི་གྲོས་འཛོམས་འདི་ཡང་འགྲོ་བ་མི་གི་ཞི་བདེ་དང་བདེ་སྐྱིད་ཀྱི་དོན་ལུ་ཚོགས་གནང་ཡོདཔ་ད་ད་ལས་ཕར་གྲོས་འཛོམས་འདི་ལོ་ལྟར་བཞིན་དུ་ཚོགས་ནི་གི་ལས་རིམ་འདུག། ཁ་ཙ་རྒྱལ་ཡོངས་ཚོགས་འདུའི་ནང་གཞུང་གིས་ཡུན་བརྟན་གོང་འཕེལ་གྱི་འཐུས་འདི་འཕྲལ་འཕྲལ་ར་སོར་དོ་ཡོད་མི་དང་དེ་ལས་བརྟེན་ཏེ་སྦེ་ལྟ་བཤལ་ལས་སྡེ་ལུ་བྱེམ་ཕོག་དོ་ཡོད་མི་ལུ་ལྡོག་ཕྱོགས་ཚོགས་པ་གིས་ད་རུང་ར་ཚ་གྱང་བཙུགས་ཡོདཔ་སྦེ་ཞུ་ཡི། ཨིན་རུང་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་མི་ནང་ཡུན་བརྟན་གོང་འཕེལ་གྱི་འཐུས་བསྐྱར་ཞིབ་འབད་མི་དེ་གིས་རྒྱལ་ཁབ་ལུ་འོང་འབབ་འདི་ནད་ཡམས་མ་ཐོན་པའི་གི་ཧེ་མ་བ་མཐོཝ་སྦེ་བཟོ་ཚུགས་ཏེ་ཡོད་ཟེར་ཨིན་མས། རྒྱལ་ཡོངས་ཚོགས་འདུའི་ནང་དྲ་མིག་15ཚང་གི་འཐུས་མི་གིས་ཡུན་བརྟན་གོང་འཕེལ་གྱི་འཐུས་འདི་འཕྲལ་འཕྲལ་ར་སོར་མི་དེ་གིས་ལྟ་བཤལ་ལས་སྡེ་ཚུ་གི་ཚོང་ལཱ་གུ་བྱེམ་ཕོག་སྟེ་ཡོདཔ་སྦེ་ཞུ་ཡི། ཏེ་ད་རེས་ཀྱི་ཨ་ནི་མ་པ་བརྒྱ་ཆ་ཕར་མི་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་མས་ལགས། ཏེ་རོགས་ལས་ཏེ་དེ་འབདཝ་ད་ཨ་ནི་བརྟན་ཏོག་ཏོ་མེད་མི་འདི་ཏེ་ད་གཞུང་གིས་ནམ་ར་འབད་རུང་འགྱུར་བཅོས་རྐྱབ་ཚུགས་ཟེརཝ་ད་ཏེ་ཟླཝ་གཉིས་གསུམ་ཅིག་ཨིན་མས། དེ་གི་རྒྱབ་ལས་གཞུང་གསརཔ་ཅིག་བྱོན་འབད་བ་ཅིན་ད་ཨ་ནི་གཞུང་འདི་གིས་ད་ལྟོ་ར་སོར་ད་ནི་མས་པ་ལགས། སྟབས་མ་བདེ་བ་ཅིན། ད་ཨ་ནི་སོར་ད་པ་ཅིན་ཏེ་རོགས་ཚོང་ལཱ་རྐྱབ་མི་ཚུ་ལུ་ཏེ་སྟབས་མ་བདེཝ་འདུག་ཟེར། ད་ཨ་ནི་འབད་ནི་འདི་ད་རེས་ར་གཞན་འཕྲི་སྣོན་ཅིག་མཛད་སྦེ་ཏེ་བཅའ་ཁྲིམས་སྦེ་ར་འགྱུར་ཚུགས་པ་ཅིན་ཏེ་ལེགས་ཤོམ་འོང་ནི་འདུག་ནུག། ཏེ་ཨིན་རུང་ར་ཏེ་ནཱ་མི་རྗེ་གི་ཁ་ཐུག་ལས་ཏེ་འདི་སྟབས་ནཱ་ལས་ཕར་འདི་མི་འབྱུང་ནི་གི་ཐབས་ལམ་འདི་ཚུ་ག་དེ་སྦེ་ཡོད་ག་ཟེར། དེ་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ད་ལས་ཕར་གཞུང་གསརཔ་དེ་གིས་ཡུན་བརྟན་གོང་འཕེལ་གྱི་འཐུས་འདི་སོར་དགོ་པ་ཅིན་འབྲེལ་བ་ཡོད་མི་ག་ར་ལུ་ལོ་གཉིས་ཀྱི་ཧེ་མ་ལས་བརྡ་ལན་འབད་དགོ་ཟེར་ཞུ་ཡི། ད་ད་ལྟོ་ཚུན་ཚོད་འབད་བ་ཅིན་ལྟ་བཤལ་པ་89326་འོང་ནུག་ཟེར་ཞུ་ནི། ད་འདི་གི་མ་དངུལ་འབད་བ་ཅིན་ས་ཡ་ཌོ་ལར་22། ཏེ་2018ནང་འབད་བ་ཅིན་ཏེ་ལྟ་བཤལ་པ་འབུམ་གསུམ་འོང་སྟེ་འབད་རུང་ཏེ་ཌོ་ལར་ས་ཡ་23ཙམ་ཅིག་ཐོབ་ནུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ཏེ་མ་དངུལ་གྱི་ཐོག་ལས་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལྟ་བཤལ་པ་89%འོང་མི་འདི་གིས་ཏེ་ས་ཡ་ཌོ་ལར་22དེ་ཅིག་ཐོབ་ནུག་ཟེར་ཞུ་ནི། ཨིན་རུང་ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་ལུ་ཁ་ཙ་ཁ་ཉིནམ་ཡུན་བརྟན་གོང་འཕེལ་གྱི་འཐུས་མར་ཕབ་འབད་མི་དེ་གིས་ཕན་ཐོགས་ནི་འགོ་མ་བཙུགསཔ་ཨིན་མས། ཏེ་ཨ་ནི་སོ་སོ་ནང་འདི་ད་ཨ་ནི་བཟུམ་འབདཝ་ད་གའིཌ་འདི་ཚུ་གིས་སླབ་བཟུམ་ཅིག་འབད་བ་ཅིན་ཨམ་ཅིག་མ་པ་ར་དུས་ཅི་ཚོང་ཕར་ཚུར་ཉོ་མི་མིན་འདུག་ཟེར་ཁོང་གིས་སླབ་ནི་འདུག་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཞུང་ལུ་ཁྲལ་ལེ་ཤ་སྤྲོད་ཨ་ནི་བཟུམ་འབད་ནི་འདི་གིས་འོང་ནི་མས་ཅིག་འདི། ཏེ་སླབ་སྦེ་སླབ་མི་ལུ་མགྱོནམ་གིས་རོགས་ཁྲལ་མངམ་སྤྲོད་དགོ་པས། ང་བཅས་ཉོ་ཚོང་རྐྱབ་མི་ཚུགས་པས་ཟེར་ཁོང་གིས་ཨ་ནི་ཅིག་སླབ་མི་ལོ་སླབ་ནི། ཏེ་སྔོན་མ་ང་བཅས་ནཱ་ཨ་ནི་ལོག་ཌའུན་མེད་མི་གི་སྐབས་སུ་འབད་བ་ཅིན་འདི་མ་ཨུ་ཐུ་ཐུ་སྦེ་འགྱོ་བཏུབ་ལགས། ཏེ་ག་གི་སྐབས་ལུ་རོགས་ཁྱིམ་ཚང་རྒྱལ་ཁབ་ཀྱི་གེམ་དང་དེ་ལས་རོགས་ཕྱི་གླིངཔ་འདི་ཚུ་དང་འོང་སྦེ་ཨུ་ཐུ་ཐུ་སྦེ་ར་སོང་ཟེར་ཞུ་ནི་ལགས། དེ་ལས་ང་བཅས་ལོག་ཌའུན་རྐྱབ་ཨ་ནི་འབད་ས་ཅིག་ནང་ལས་ཚུར་བཏབ་སྟེ་ཏེ་ཨ་ནི་ལས་ད་གེམ་འདི་ཚུ་ཡང་ཏེ་རོགས་ཁོང་ཨ་ནི་ཊེགསི་ཏི་རུ་ཡར་སེང་ཨ་ནི་བལ་ཡུལ་ལ་སོགས་གེམ་འདི་ཚུ་ཡང་མེད། དེ་ལས་རྒྱ་གར་འདི་ཚུ་ཡང་ཁོང་ཏི་རུ་ཨ་ཙི་ཙི་སྦོམ་མས་ཟེར་ཏེ་ཁོང་ཡང་འོང་ནི་མིན་འདུག་ལགས། ང་བཅས་རྒྱང་བསྒྲགས་ཀྱིས་ཟ་ཁང་གི་ཇོ་བདག་དང་ལམ་སྟོནཔ་ལ་ལུ་ཅིག་དང་འབྲེལ་བ་འཐབ་པའི་སྐབས་ཁོང་གིས་བཤད་མི་ནང་ད་རེས་རྒྱལ་ཁབ་ནང་འོང་མི་ལྟ་བཤལཔ་མང་ཤོས་ཅིག་ར་རྒྱ་གར་གྱི་ལྟ་བཤལཔ་ཚུ་ཨིན་པའི་ཁར་ཌོ་ལར་སྤྲོད་མི་ལྟ་བཤལཔ་ཚུ་ཡང་མང་ཤོས་ཅིག་འཐུས་རྙིངམ་འདི་སྤྲོད་དེ་འོངམ་མས་ཟེར་ཨིན་མས། ཁོང་གིས་འབད་བ་ཅིན་ལྟ་བཤལ་པའི་འཐུས་ཡུ་ཨེསི་ཌོ་ལར་100གུ་ཕབ་མི་འདི་གིས་རྒྱལ་ཁབ་ནང་ལུ་ལྟ་བཤལ་པའི་གྱངས་ཁ་ཡར་སེང་འབད་ཚུགས་མི་ཚུགས་ད་ལྟོ་སླབ་མི་ཤེས་པས་ཟེར་ཨིན་མས། པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལ་ཡི། བར་སྐབས་ཅིག་ལས་རྒྱལ་ཁབ་ནང་ལུ་བྱ་ངན་འབད་མི་གི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ད་དེ་གི་ནང་ལས་ཡང་སྨྱོ་རྫས་དང་འབྲེལ་བའི་གི་གནད་དོན་ཚུ་ལེ་ཤ་གིས་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་བུམ་སྡེ་གླིང་འཇམ་མཁར་གྱི་འཐུས་མི་གིས་དྲི་བ་ཞུ་མི་ལུ་ནང་སྲིད་བློན་པོ་གིས་འབད་བ་ཅིན་དེ་སྦེ་གྱངས་ཁ་ཡར་སེང་འགྱོ་མི་དེ་ཡང་འགག་སྡེའི་ཧོངས་ལས་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་འབད་མི་དེ་གིས་ཨིནམ་སྦེ་ཞུ་ཡི། ཁ་ཙ་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་བུམ་སྡེ་གླིང་འཇམ་མཁར་གྱི་འཐུས་མི་གིས་རྒྱལ་ཁབ་ནང་འཁོད་ལུ་བྱ་ངན་འབད་མི་གྱངས་ཁ་ལེ་ཤ་གིས་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོད་ལུགས་ཚུ་ཞུ་ཡི། ཁྲིམས་སྲུང་འགག་པའི་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་8པ་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་950ལྷགཔ་ཅིག་ཐོ་བཀོད་འབད་དེ་མི་1700ལྷགཔ་ཅིག་བཟུང་ཡོདཔ་ཨིན་མས། ཏེ་གྱངས་ཁ་དེ་ཡང་ད་ལྟོ་ཚུན་ཚོད་ཀྱི་བར་ན་མཐོ་ཤོས་ཅིག་ཨིན་མས། ང་བཅས་སྨྱོ་རྫས་ལག་ལེན་འཐབ་མི་འདི་ར་གྱངས་ཁ་མང་དྲགས་ནི་འདི་གིས་ཡར་འཛེགས་འགྱོ་ནི་འདི་གིས་ཡང་ཅིན་ནག་ཚོང་འཐབ་མི་གི་གྱངས་ཁ་འདི་ར་ཡར་འཛེགས་འགྱོ་ནི་འདི་གིས་ཏེ་དེ་སྦེ་གནད་དོན་ནང་ལུ་དེ་སྦེ་ཐོན་མི་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ང་བཅས་ཁྲིམས་སྲུང་འགག་སྡེ་གི་ཧོངས་ལས་ཏེ་སྨྱོ་རྫས་དང་འབྲེལ་བའི་གི་གནད་དོན་འདི་ང་བཅས་བྱ་ངན་གྱི་གྲས་ལས་གདོང་ལེན་སྦོམ་ཤོས་ཅིག་འདི་ཨིན་མས་ཟེར་ངོས་འཛིན་འབད་ཞིནམ་ལས་ཏེ་གཙོ་རིམ་བཟུང་སྟེ་གིས་སྦེ་ར་ཕྱག་ལས་གནང་ནི་འགོ་བཙུགས་འབདཝ་ད་ལུ་ད་ཨ་ནི་ད་སྨྱོ་རྫས་དང་འབྲེལ་བའི་གི་བྱ་ངན་འདི་གྱངས་ཁ་ཡར་འཛེགས་འགྱོ་མི་འདི་ཏེ་ཁྲིམས་སྲུང་འགག་སྡེ་གིས་ཕྱག་ལས་ཐེབས་སྦེ་གནང་བའི་གི་བརྡ་ཅིག་སྟོན་མི་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་རྒྱང་བསྒྲགས་ཀྱིས་སྨྱོ་རྫས་དང་འབྲེལ་བའི་བྱ་ངན་འབད་མི་མཐོ་ཤོས་ཡོད་པའི་རྫོང་ཁག་ཚུ་ནང་གི་མི་སེར་ཚུ་དང་དྲི་ལན་འབད་ཡོདཔ་ཨིན། མི་ཚུ་གིས་བཤད་མི་ནང་འགག་སྡེ་ཧོངས་ལས་ས་གནས་ཁག་ཚུ་ནང་ཞིབ་དཔྱད་འབད་དོ་ཡོདཔ་ལས་ས་གནས་ཚུ་ཉེན་སྲུང་དང་ལྡནམ་སྦེ་ཡོད་ཟེར་ཨིན་མས། ང་བཅས་ཕུན་ཚོགས་གླིང་གི་ས་ཁོངས་ནང་འབད་བ་ཅིན་ལགས་རོགས་ཟེར་ཐེམ་ཐད་ཀར་ལས་ཕར་ག་ར་ལགས་ཁྲིམས་སྲུང་འགག་སྡེ་གིས་ཨ་ནི་པེ་ཊོ་ལིང་ཟེར་རྐྱབ་ནི་འདུག་གོ་ལགས། ཨ་ནི་པེ་ཊོ་ལིང་གིས་འབད་ལགས་གནམ་མེད་ས་མེད་ང་བཅས་ར་མི་སེར་ཡོངས་ལུ་ཕན་པ་སྦོམ་འདུག་ལགས། ཏེ་ཧེ་མ་འབད་བ་ཅིན་མི་ལགས་ཨ་ནི་བཟུམ་བྱ་ངན་ལྟས་ངན་འབད་མི་ཀ་རའིམ་ལོ་དེ་ལས་ཏེ་ཨ་ནི་བཟུམ་སྦེ་ལེ་ཤ་ཐོན་ནི་འདུག་གོ་ལགས། ཏེ་ཁྲིམས་སྲུང་འགག་སྡེ་འདི་ཚུ་གིས་ལགས་མ་བཏུབ་བཏུབ་ལགས་ང་བཅས་ར་གི་ཁྲིམས་ལུ་ལྟ་རྟོག་དང་འཁྲིལ་ཏེ་ར་རོགས་ལགས་ཡང་ཅིན་ཤི་གི་ལེབ་ཅིག་མེད་པ་ལགས། ཏེ་ཨ་ནི་བཟུམ་སྦེ་འབད་ནི་འདི་གིས་ལགས་ཏེ་ད་ལྟོ་ཚུན་ཚོད་འདི་ང་གིས་འདི་ཡར་སེང་སྟེ་འགྱོཝ་འདི་ངེའི་ཁ་ཐུག་ལུ་འདི་རྩ་བ་ལས་ར་མེད་དེ་ཟེར་ཞུ་ནི་ཨིན་ལགས། ད་ཁོང་གིས་ར་པེ་ཊོ་ལིང་མ་རྐྱབ་ཨ་ནི་བཟུམ་དག་སྣང་ཡང་མེད་པའི་ཨ་ནི་སྦེ་ཤར་ཏེ་ར་ཤར་བ་ཅིན་འདི་ཏེ་ང་བཅས་ཀ་རའིམ་འདི་ཡར་ཡར་འགྱོ་ནི་མས་པ་ཟེར། ད་ཁོང་གིས་ཨ་ཙི་ད་པེ་ཊོ་ལིང་རྐྱབ་ཕར་ཚུར་ལེགས་ཤོམ་སྦེ་དབྱེ་ཞིབ་འབད་འབདཝ་ད་ལུ་ཨ་ཙི་མར་ཌའུན་འགྱོ་མི་འདི་འདི་མེན་ན་ཟེར་མནོ་དོ། ཧེ་མ་ད་ང་བཅས་ཕྱི་ཁ་ལས་ཕར་འགྱོ་རུང་གནམ་མེད་ས་མེད་སེཕ་ཕིལ་མེད་པས་ཟེར་ཞུ་ནི་ཨིན་ལགས། ད་ཕྱི་ཁ་ལས་མར་འགྱོ་རུང་ར་ཕྱི་རུ་ཁམས་ཕྱི་ཁ་ལས་ཨ་ལུ་ག་ར་ཨ་ནི་ཕྱི་ཁ་ལས་མར་ཐོན། ཏེ་ཨ་ནི་དེ་འབདཝ་ད་ང་བཅས་གནམ་མེད་ས་མེད་སེཕ་ཕིལ་མེད་པས་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་པུ་ལིསི་པེ་ཊོ་ལིང་རོགས་ད་ལྟོ་ད་ལྟོ་ར་ཨ་ནི་སྦེ་ང་བཅས་ག་ཏེ་འགྱོ་རུང་པུ་ལིསི་རོགས་ཆེ་ཨ་ནི་བཟུམ་འབདཝ་ད་ང་བཅས་གནམ་མེད་ས་མེད་ད་ཀོ་མིའུ་ནི་ཊི་ནང་གནམ་མེད་ས་མེད་སེཕ་ཕིལ་འབད་དགོ་ཟེར་ཞུ་ནི་ཨིན་ལགས། ནང་སྲིད་བློན་པོ་གིས་ད་རེས་ན་གཞོན་ཚུ་དང་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་དོན་ལུ་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་དོ་ཡོད་མི་འདི་བྱ་ངན་འབད་མི་གྱངས་ཁ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་ཐིམ་ཕུག་ཁྲོམ་གྱི་སི་ནུ་ཀར་རྩེད་ཁང་ཅིག་ནང་ལས་སྐྱེས་ལོ་21ལས་28ཀྱི་བར་ན་འབད་མི་མི་ངོམ་དྲུག་སྨྱོ་རྫས་དང་འབྲེལ་བའི་གི་གནད་དོན་ནང་ལུ་བཟུང་ཡོདཔ་ཨིན་མས། ཏེ་ས་གོ་དེ་ཁར་ལུ་ཞིབ་དཔྱད་འབད་བའི་སྐབས་སྡེ་ཚན་དེ་གིས་སྐྱེས་ལོ་21ལང་མི་མི་གཅིག་ལས་སི་པཱས་མོ་པ་རོག་སི་ཝན་44གཅིག་ཐོབ་སྟེ་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཞིབ་དཔྱད་ཚུ་འབད་མི་དང་བསྟུན་ཏེ་གཞན་མི་ཚུ་བཟུང་ཡོདཔ་ད་ཞིབ་དཔྱད་སྡེ་ཚན་གྱིས་ཟ་ཁང་གི་ཁང་མིག་ཅིག་ནང་ལས་ཨེསི་པི་པ་ལཱསི་1100ལྷགཔ་ཅིག་ཐོབ་སྟེ་ཡོདཔ་ཨིན་མས། ཏེ་ཞིབ་དཔྱད་འབད་བའི་སྐབས་དོགས་པ་ཅན་ཚུ་གི་ཕམ་ཆ་ཁྱབ་ཐིམ་ཕུག་ལུ་ར་སྡོད་དོ་ཡོད་རུང་ཁོང་ཆ་ཁྱབ་ཧེ་མའི་བདུན་ཕྲག་གཅིག་གི་རིང་ལུ་ཟ་ཁང་ནང་སྡོད་དེ་ཡོདཔ་སྦེ་ཧ་གོ་ནུག། སྤུ་ན་ཁ་ལུ་སྐྱེས་ལོ་40གྲངས་ནང་འབད་མི་ཕོ་སྐྱེས་ཅིག་གིས་ཁོ་རའི་བུམོ་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་དོགས་པ་ལུ་བརྟེན་ཏེ་ཁྲིམས་སྲུང་འགག་པའི་དོ་དམ་ནང་ཡོདཔ་ཨིན་མས། ཏེ་ཕོ་སྐྱེས་དེ་གིས་བྱ་ངན་འདི་ཡང་དང་པ་ར་སྤྱི་ལོ་2017ལུ་བུམོ་འདི་ལོ་15སྦེ་སྡོད་པའི་སྐབས་འབད་ཡོདཔ་ཨིན་མས། དེ་ལས་ཚུར་ཧེ་མ་གི་ལོ་ཚུ་ནང་ལུ་ཁོ་གིས་བུམོ་འདི་ལོག་ཅི་ར་བང་ཅིག་བཙོང་ཡོདཔ་ཨིན་མས། ཏེ་ཨའི་དེ་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་ལུ་ཕོ་སྐྱེས་དེ་གཟའ་ཟླཝ་གི་ཚེ་བཟུང་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཕོ་སྐྱེས་དེ་ཆང་འཐུང་ཡི་ར་སྡོད་མི་ཅིག་ཨིནམ་སྦེ་བཤད་ཅི། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་ར་འདུག། ཐོན་སྐྱེད་བློན་པོ་ལོག་ནཱཐ་ཤར་མ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་སྐྱེ་ལྡན་བར་ལམ་དགོ་པའི་བཅའ་ཡིག་2023ཅན་མ་གུ་ལུ་ངོ་སྤྲོད་ཕུལ་ཡི། ཏེ་བཅའ་ཡིག་འདི་ངོ་སྤྲོད་ཕུལ་ཚར་ཞིནམ་ལས་འཐུས་མི་ཚུ་གིས་སྐྱེ་ལྡན་བར་ལམ་ནང་ཚུད་མི་མི་སྡེ་ཚུ་ལུ་རྒྱབ་སྐྱོར་འབད་དགོ་པའི་གི་སྐོར་ལས་ཞུ་བ་ཕུལ་ནུག། ཏེ་འབུམ་སྡེ་གླིང་དང་སག་སྟེང་རི་དྭགས་སྲུང་སྐྱོབ་ས་ཁོངས་གཉིས་ཀྱི་བར་ན་ལུ་བཀྲ་ཤིས་གཡང་རྩེ་གི་རྒེད་འོག་ལྔ་དང་བཀྲ་ཤིས་སྒང་གི་རྒེད་འོག་གཅིག་ཚུད་དེ་ཡོདཔ་ཨིན་མས། ནུས་ཤུགས་དང་རང་བཞིན་མཐུན་རྐྱེན་བློན་པོ་གིས་ཞུ་མི་ནང་སྐྱེལ་འདྲེན་བར་ལམ་བཟོ་དགོ་མི་དེ་མི་སེར་ཚུ་ལུ་སྟབས་མ་བདེཝ་ཐོན་བཅུག་ནི་གི་དོན་ལུ་མེན་ཟེར་དོགས་སེལ་ཕུལ་ཡི། དེ་ཡང་རྒྱལ་ཁབ་ཀྱི་མཐའ་འཁོར་གནས་སྟངས་ཉམས་སྲུང་འབད་ནི་གི་དོན་ལུ་ཨིན་ཟེར་ཞུ་ཡི། ཏེ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྐྱེལ་འདྲེན་བར་ལམ་གྱི་ས་གོ་ནང་ལུ་བཟོ་སྐྲུན་དང་གློག་མེའི་རྒྱུན་ལམ་དེ་ལས་ཚོང་ལཱ་དང་འབྲེལ་ལཱ་ག་ཅི་ཡང་འབད་མ་ཆོགཔ་ལས་གཞུང་གིས་ས་གོ་དེ་ཚུ་ནང་ཚུད་མི་མི་སེར་ཚུ་ལུ་རྒྱབ་སྐྱོར་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཟེར་བའི་དྲི་བ་ཞུ་ནུག། ལྷན་ཁག་ཁ་ཐུག་ལས་ཨ་ནི་དེ་ཚུ་ང་བཅས་ཀྱི་འཛིན་སྐྱོང་འཆར་གཞི་ཨིན་རུང་འདྲ་ག་ར་ནང་ང་བཅས་ཀྱིས་ཨ་ནི་སྦེ་བཙུགས་ཏེ་སྦེ་འབད་གེ་ཟེར་ད་རིས་ནཱ་ལུ་ང་བཅས་དམངས་ལུ་ཚོགས་ཁང་ལུ་ང་བཅས་གསུང་གསུངམ་ཅིག་ནངས་པ་གནངས་ཚེ་ང་བཅས་ཨ་ནི་བཅའ་ཡིག་འདི་ང་བཅས་ནཱ་གསུང་གྲོས་གནང་སྟེ་འབད་བའི་སྐབས་ལུ་ང་བཅས་ཆ་འཇོག་གྲུབ་ནི་ལུ་ཏེ་གནམ་མེད་ས་མེད་ཕན་པ་ཡོདཔ་ལས་བརྟེན་ཏེ། ད་རུང་འཐུས་མི་ལ་ལུ་ཅིག་གིས་ཧེ་མ་ལས་སྐྱེལ་འདྲེན་བར་ལམ་གྱི་ས་གོ་ནང་ཚུད་མི་ཚུ་ལུ་ཡང་རྒྱབ་སྐྱོར་གྱི་ཐད་ཁར་དྲི་བ་ཞུ་ཡོདཔ་ཨིན་མས། ད་དང་པ་ལས་8པ་ཚུན་ཚོད་ཀྱི་ནང་ལུ་ཏེ་ནཱ་བུ་གིས་གསལ་སྟོན་མཛད་གནང་ནུག། དེའི་ནང་ལུ་ཏེ་ཚུད་དེ་ཡོད་པའི་གི་ཏེ་མི་སེར་ཚུ་ལུ་ཏེ་ཕན་གནོད་ཅིག་ག་ཅི་ར་ཏེ་ཐོན་ཏེ་ཡོད་ག་དང་ཏེ་དེ་གི་གསལ་སྟོན་འབད་ནི་དེ་གིས་སྦེ་ཏེ་ང་བཅས་ར་མི་སེར་ཚུ་ལུ་གྲོགས་རམ་ཅིག་ཏེ་ག་ཅི་ར་ཏེ་གནང་ཡི་ག། བར་ལམ་དགུ་པ་དེ་གིས་ཏེ་ད་ད་རིས་ཕར་ཏེ་ད་རྒེད་འོག་དྲུག་དེ་ཅིག་གི་མི་སེར་དེ་ཚུ་ལུ་ད་ཨི་ཀོ་ཊུ་རི་ཛམ་གྱི་ཧོངས་ལས་འབད་བ་ཅིན་ཕན་པ་ཨ་ནི་ང་བཅས་གཞུང་གི་ཧོངས་ལས་སྦེ་རྒྱབ་སྐྱོར་འབད་ནི་ཨིན་ཟེར། དེ་བཟུམ་སྦེ་ཀོ་མུ་ནི་ཊི་བེསཌ་ཊུ་རི་ཛམ་གྱི་ཧོངས་ལས་འབད་བ་ཅིན་ནཱ་བུ་གི་འཚོ་བའི་གནས་སྟངས་ལུ་ཏེ་ཨ་ནི་བཟུམ་གྱི་ང་བཅས་རྒྱབ་སྐྱོར་འབད་ནི་ཨིན་ཟེར་མི་ཅིག་ཧིང་སངས་ས་སྦེ་གསུངས་གནང་པ་ཅིན། དེ་ལུ་ནུས་ཤུགས་དང་རང་བཞིན་མཐུན་རྐྱེན་བློན་པོ་གིས་ཞུ་མི་ནང་ས་གོ་དེ་ཚུ་ནང་ཚུད་མི་མི་ཚུ་གིས་འོང་འབབ་བཟོ་ནི་གི་དོན་ལུ་ས་གོ་དེ་ཚུ་ནང་ལས་ཤིང་དང་ཤིང་མེན་པའི་མཐུན་རྐྱེན་ཚུ་བསྡུ་ཆོག་ཟེར་ཨིན་མས། དེ་བཟུམ་སྦེ་ཤིང་དང་རྡོ་ཚུ་ལག་ལེན་འཐབ་སྟེ་བཟོ་སྐྲུན་གྱི་ལཱ་འབད་ཆོག་ཟེར་ཞུ་ཡི། ཨིན་རུང་མི་ཚུ་གིས་ཚོང་འབྲེལ་གྱི་ལཱ་ཚུ་འབད་མི་ཆོག་ཟེར་ཨིན་མས། འདི་གི་ཐོག་ཁར་ལུ་ད་རུང་ཁོང་གིས་ང་བཅས་ས་ཁོངས་འདི་བའི་ཡོ་ལོ་ཇི་ཀལ་ཀོ་རི་ཌོར་འབད་ཞིནམ་ལས་ཧེང་སྐལ་ཧོམ་སི་ཊེ་དང་ཅིག་འབད་བ་ཅིན་ཊུ་རི་ཛམ་ཀོ་མུ་ནི་ཊི་ཊུ་རི་ཛམ་གྱི་དོན་ལུ་ཀེམཔ་སའིཊ་བཟོ་ནི་ཨིན་པ་ཅིན་པིཀ་ནིཀ་སའིཊ་བཟོ་ནི་གི་དོན་དག་ལུ་ཁོང་ག་ཅི་དགོ་མི་ཧོམ་སི་ཊེ་བཟོ་ནི་གི་དོན་དག་ལུ་ཏེ་ཕར་ལཱ་ཁང་རེ་ཨ་ནི་བཟུམ་རེ་ཡོད་པ་ཅིན་ཨ་ཙི་རེ་ཚ་རོགས་བྱེད་ནི་གི་དོན་དག་ལུ། ཏེ་སྐྱེལ་འདྲེན་བར་ལམ་འདི་ཚུ་གིས་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་60%བཞག་དགོཔ་སྦེ་ཡོད་མི་འདི་གནད་སྨིན་ནང་ལྷན་ཐབས་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་བུམ་སྡེ་གླིང་དང་སག་སྟེང་རི་དྭགས་སྲུང་སྐྱོབ་ས་ཁོངས་གཉིས་ཀྱི་བར་ན་སྐྱེལ་འདྲེན་བར་ལམ་འདི་གིས་རི་དྭགས་སེམས་ཅན་ཚུ་འཁྱམ་ནི་ནང་ཕན་ཐོགས་ཚུགས་ནི་ཨིནམ་མ་ཚད་མཐའ་འཁོར་ཉམས་སྲུང་གི་མ་དངུལ་ཐོབ་ནི་ནང་ཁེ་ཕན་འབྱུང་ནི་ཨིན་མས། ཏེ་རྒྱལ་ཡོངས་ཚོགས་འདུ་གི་བཅའ་ཡིག་འདི་དང་ཞག་བྱ་གི་ཚོགས་བཞུགས་ནང་ལུ་ཆ་འཇོག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་གིས་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་ཚུ་གི་ཐོབ་དབང་མཐུན་གྲོས་གུ་ལུ་ངོ་སྤྲོད་ཕུལ་ཡོདཔ་ཨིན། ཏེ་དེ་ཁར་འཐུས་མི་ལ་ལུ་ཅིག་གིས་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་འདྲ་མཉམ་ཐོབ་ཚུགས་པའི་གི་ཐབས་ལམ་ཚུ་ཞུ་བ་ཕུལ་ཡི། ད་རུང་འཐུས་མི་ཚུ་གིས་དབང་པོ་སྐྱོན་ཅན་ཚུ་ལུ་བརྩི་བཀུར་དང་གོ་སྐབས་འདྲ་མཉམ་དེ་ལས་དངུལ་གྱི་རྒྱབ་སྐྱོར་ཚུ་གི་ཐད་ཁར་ལུ་ཡང་ཚ་གྱང་ཡོདཔ་སྦེ་ཞུ་ཡི། དབང་པོ་སྐྱོན་ཅན་ཚུ་གི་ཐོབ་དབང་མཐུན་གྲོས་གུ་ངོ་སྤྲོད་ཕུལ་བའི་ཤུལ་འཐུས་མི་དག་པ་ཅིག་གིས་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་དང་སྐྱེད་མེད་པའི་སྐྱིན་འགྲུལ་ཐོབ་ནི་གི་ཐད་ཁར་སྲིད་བྱུས་ག་དེ་སྦེ་ར་ཡོད་ག་ཟེར་ཞུ་བ་ཕུལ། ཏེ་བུམ་ཐང་གི་འཐུས་མི་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ལཱ་གཡོག་འཚོལ་བའི་སྐབས་ལཱ་གཡོག་གི་ཚད་གཞི་ནང་གཟུགས་ཁམས་སྒྲིང་སྒྲིང་དགོཔ་སྦེ་ཡོདཔ་ལས་དེ་གིས་ཁོང་ལུ་སྟབས་མ་བདེཝ་ཐོནམ་མས་ཟེར་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ནཱ་ལས་གསུང་མི་འདི་ད་ཏེ་ང་བཅས་ར་གི་ད་ས་གོ་ནང་ལས་ཕར་ཏེ་ད་བལྟཝ་ད་ལུ་ཏེ་ཨ་ཙི་མཐུན་སྒྲིག་མ་འགྱོ་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ད་དཔེ་སྦེ་ཞུ་བ་ཅིན་ད་དབང་པོ་སྐྱོན་ཅན་ཅིག་ལུ་ཁོ་ལུ་ལྕོགས་གྲུབ་ཏེ་ཁོ་ལུ་ད་ཁྱད་ཚད་ཏེ་ག་ཅི་སྨོ་ཟེར་ག་བཟུམ་ཡོད་དེ་འབད་དེ་འབད་ཞུ་རུང་ད་ཁོ་གིས་གཡོག་ཅིག་གི་དོན་ལས་སྦེ་ཏེ་གཡོག་གི་ས་སྟོང་ཅིག་གི་དོན་ལས་སྦེ་ཏེ་ད་ཞུ་བ་ཅིག་འབད་འབད་བ་ཅིན་ཏེ་ད་འབྲི་ཤོག་ཅིག་བཀངམ་ད་ལུ་ཡང་དེ་ནང་ལུ་ཏེ་ད་ཕི་ཟི་ཀ་ལི་ཕིཊ་ཟེར་ལགས། ཏེ་ད་གཟུགས་ཁམས་འཕྲོད་བསྟེན་འདི་ཚུ་སྒྲིང་སྒྲིང་ཡོད་མི་འདི་ཚུ་གིས་རྐྱངམ་ཅིག་ཐོབ་ཟེར་བའི་སྒང་ལས་ཏེ་དོ་རུང་ང་བཅས་དབང་པོ་སྐྱོན་ཅན་འདི་ཚུ་ཏེ་ཟུར་ཁར་ཕུལ་ད་ཡི་ཟེར་ཞུ་དོ་ལགས། དེ་དང་གཅིག་ཁར་དར་དཀར་ན་གི་འཐུས་མི་གིས་ཡང་གཞུང་གི་ཧོངས་ལས་དབང་པོ་སྐྱོན་ཅན་ཚུ་ལུ་མ་དངུལ་གྱི་རྒྱབ་སྐྱོར་བྱིན་དགོཔ་འདུག་ཟེར་ཨིན་མས། ཡོན་ཏན་འདི་ཐོབ་པའི་ཤུལ་མ་ལུ་ཏེ་དབང་པོ་སྐྱོན་ཅན་གྱི་མི་འདི་གནམ་མེད་ས་མེད་ལྕོགས་གྲུབ་འདུག་ལགས། ལ་ལུ་ལུ་ད་ད་ལྟོ་རྒྱང་མཐོང་ནང་ང་བཅས་གཟིགས་ཚུགས་པས་ལགས། ཊི་བི་ནང་ཐོནམ་མས་ལགས། ད་ལ་ལུ་ཚོན་བཏང་ནི་ལུ་གནམ་མེད་ས་མེད་མཁས་མཆོག་འདུག་ལགས། ལ་ལུ་པ་ཏྲ་བརྐོ་ནི་གི་ནང་ལུ་ད། དེ་འབདཝ་ད་ཨ་ནི་ནང་ལུ་ང་བཅས་ཀྱིས་ད་དངུལ་ཁང་གི་འོག་ལས་ཏེ་སྐྱིན་འགྲུལ་ཏེ་རོགས་ཝི་དའུཊ་ཨིན་ཊ་རེསཊ་སྦེ་གནང་ཚུགས་པ་ཅིན་ཨ་ནི་བཟུམ་འབད་བ་ཅིན་རྒྱབ་སྐྱོར་འདི་འདི་ཨིན་པས་ཟེར་ཞུ་ནི་ལགས། ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ལཱ་གཡོག་ནང་འཛུལ་ནིའི་དོན་ལུ་གཟུགས་ཁམས་སྒྲིང་སྒྲིང་དགོཔ་སྦེ་ཡོད་མི་དཀའ་ངལ་འདི་སེལ་ཚུགས་པའི་གོ་སྐབས་ཡོད་ཟེར་ཨིན་མས། དོ་རུང་བློན་པོ་གིས་གཞུང་གི་ཁ་ཐུག་ལས་ཁོང་དབང་པོ་སྐྱོན་ཅན་ཚུ་ལུ་སྐྱེད་མར་ཕབ་འབད་དེ་སྐྱིན་འགྲུལ་བྱིན་ནི་གི་ཐབས་ལམ་ཚུ་གི་ཐད་ཁར་ཡང་གསུང་གྲོས་གནང་དོ་ཡོདཔ་སྦེ་ཞུ་ཡི། དབང་པོ་སྐྱོན་ཅན་ཚུ་ལུ་ཏེ་ད་ཁོང་ལུ་སྐྱིན་འགྲུལ་བྱིནམ་ད་ལུ་ཏེ་ཁྲལ་ཨ་ཙི་སྐྱིན་འགྲུལ་མར་ཕབ་སྟེ་གིས་སྦེ་གནང་ཚུགས་པ་ཅིན་ཏེ་ཁོང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ད་དེ་ཚུ་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་མཇུག་པ་ར་ཏེ་ད་ང་བཅས་ར་ བཙག་འཐུ་རནམ་སྦེ་འབདཝ་ད་ལུ་དེ་ནང་ལུ་ད་ཚོགས་པ་ལྔ་ཆ་ར་གིས་དེ་སྦེ་ཁས་བླངས་གསལ་བསྒྲགས་ནང་ལུ་དེ་སྦེ་ཚུད་ག་མི་ཤེས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཚུ་འདི་མ་པ་ང་བཅས་གསུང་གྲོས་གནང་སྟེ་ཡོད། ཏེ་ང་བཅས་སྤྱིར་བཏང་ག་ར་ལུ་ང་བཅས་ཨིན་ཊ་རེསཊ་མར་ཕབ་སྟེ་གིས་སྦེ་སྐྱིན་འགྲུལ་ཕུལ་ནི་འདི་ཚུ་འདི་དེ་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ཏེ་དང་ཞག་བྱཱར་གྱི་ཚོགས་བཞུགས་ནང་རྒྱལ་ཡོངས་ཚོགས་འདུའི་འཐུས་མི་41གིས་མཐུན་གྲོས་དེ་གུ་རྒྱབ་སྐྱོར་འབད་དེ་ཆ་འཇོག་འབད་ནུག། ཏེ་འབྲུག་རྒྱལ་ཁབ་ཀྱིས་མཐུན་གྲོས་དེ་གུ་མཚན་རྟགས་དེ་སྤྱི་ལོ་2010 སྤྱི་ཟླ་དགུ་པའི་ནང་བཀོད་ཡོད་རུང་ད་ལྟོ་ཚུན་ཚོད་མཐུན་གྲོས་དེ་གུ་གསུང་གྲོས་གནང་མ་ཚུགས་པས། དེ་ཡང་མཐུན་གྲོས་དང་འཁྲིལ་ཏེ་ད་རེས་ཡོད་པའི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་མ་ཚད་ཁྱད་རིག་གོང་འཕེལ་གཏང་ནི་ནང་མ་དངུལ་དགོཔ་སྦེ་ཡོད་ནི་དེ་གིས་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་གནད་དོན་དེ་གུ་གསུང་གྲོས་འཕྲོ་མཐུད་དེ་གཟའ་སྤེནམ་གྱི་ཚེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་དང་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་བརྡ་བརྒྱུད་ཚུ་གི་དོན་ལུ་ལྷན་འཛོམས་ཁང་དང་པ་ཐིམ་ཕུག་བརྡ་བརྒྱུད་ལྷན་འཛོམས་ཁང་ཟེར་མི་འདི་ཁ་ཙ་བློན་ཆེན་གྱིས་སྒོ་འབྱེད་གནང་ཡོདཔ་ཨིན། ཏེ་འབྲུག་བརྡ་བརྒྱུད་ཞི་ཚོགས་རྒེད་འོག་ལུ་ཨིན་མི་བརྡ་བརྒྱུད་པའི་ལྷན་འཛོམས་ཁང་འདི་ཡང་ཁྱད་རིག་སོ་སོ་ཨིན་མི་ཚུ་གཅིག་ཁར་འཛོམས་ཞིནམ་ལས་བསྟུན་གྲོས་དང་གྲོས་བསྡུར་ཚུ་འབད་དེ་བརྡ་དོན་བརྗེ་སོར་འབད་ས་གི་ས་གོ་ཅིག་འོང་ནི་ཨིན་མས། ལྷན་འཛོམས་ཁང་སྒོ་འབྱེད་གནང་ས་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་བརྡ་བརྒྱུད་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ལྷན་འཛོམས་ཁང་གི་ལས་རིམ་གཙོ་བོ་ཅིག་བརྡ་བརྒྱུད་དང་ཤེས་ཡོན་དེ་ལས་བཀོད་ཁྱབ་དང་འབྲེལ་བའི་དོན་ཚན་སོ་སོ་ཚུ་གུ་ཟླ་རིམ་བཞིན་དུ་གྲོས་བསྡུར་ཚུ་འགོ་འདྲེན་འཐབ་ནི་དེ་ཨིན་མས། ལྷན་འཛོམས་ཁང་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་ཁྱད་རིག་ཅན་གྱི་མི་ངོམ་ཚུ་ནཱ་འཛོམས། ཏེ་ང་བཅས་ར་ལུ་ཁག་ཆེ་བའི་གི་གནད་དོན་ཚུ་གི་སྐོར་ལས་གྲོས་བསྡུར་ལེགས་ཤོམ་སྦེ་འབད་ནི་གི་གོ་སྐབས། ཏེ་གྲོས་བསྡུར་ལེགས་ཤོམ་སྦེ་འབད་ནི་གི་ས་གོ་ཅིག་ལེགས་ཤོམ་ཅིག་བཟོ་ནི་སྦེ་ཨིན་ཟེར་ཞུ་ནི། I believe the establishment of the press club. ང་གིས་འབད་བ་ཅིན་བརྡ་བརྒྱུད་པའི་ལྷན་འཛོམས་ཁང་གཞི་བཙུགས་འབད་མི་འདི་བརྡ་བརྒྱུད་དང་སྲིད་དོན་པ་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཁག་ཆེཝ་མ་ཚད་དེ་ནང་ལུ་དྭངས་གསལ་དང་བརྡ་དོན་འདི་ཚུ་དབྱེ་ཞིབ་འབད་དོ་ཡོདཔ་ལས་འབྲུག་མི་ག་ར་གི་དོན་ལུ་ཁག་ཆེ་ཤོས་ཅིག་ཨིན། The flow of information is checked to the highest standards. ལྷན་འཛོམས་ཁང་སྒོ་འབྱེད་ནང་ལུ་གྲལ་ཁར་གཏོགས་མི་བརྡ་བརྒྱུད་དང་འགོ་དཔོན་ཚུ་གིས་དེ་བཟུམ་མའི་ལྷན་འཛོམས་ཁང་སྒོ་ཕྱེ་མི་ལུ་དགའ་ཚོར་བསྐྱེད་ཡོདཔ་ཨིན། I do think that we need a space where ང་གིས་འབད་བ་ཅིན་བརྡ་བརྒྱུད་ཚུ་གཅིག་ཁར་འཛོམས་སའི་ས་གོ་ཅིག་དགོཔ་འདུག་ཟེར་མནོཝ་མས། དེ་འབདཝ་ལས་ས་གོ་དེ་ནང་ལུ་བརྡ་བརྒྱུད་ཚུ་གིས་མ་དོ་བར་བརྡ་བརྒྱུད་ཚུ་དང་འབྲེལ་བ་འཐབ་ནི་ནང་དགའ་ཚོར་ཡོད་མི་ཚུ་ཡང་དེ་ཁར་འོང་ཚུགས་ནི་མས། Membership, I think there's a certain amount of exclusivity, which is good. I think this will contribute to our ང་གིས་འབད་བ་ཅིན་ལྷན་འཛོམས་ཁང་དེ་གིས་གྲོས་བསྡུར་དང་ལེགས་སྦྱར་གྱི་ལས་རིམ་ཚུ་འགོ་འདྲེན་འཐབ་སྟེ་མི་སྡེ་ལུ་ཕན་ཐོགས་ནི་ཨིནམ་མ་ཚད་མི་ཚུ་གཅིག་ཁར་འཛོམས་ཞིནམ་ལས་གནས་སྐབས་དང་བརྡ་དོན་ཚུ་བརྗེ་སོར་འབད་དེ་མི་སྡེ་དང་རྒྱལ་ཁབ་ལུ་ཕན་ཐོགས་པའི་གི་ལོ་རྒྱུས་ཚུ་སླབ་ཚུགས་ནི་མས། To society and the country at large. ད་རེས་ལྷན་འཛོམས་ཁང་དེ་ནང་ལུ་བཀོད་ཁྱབ་དང་བརྡ་བརྒྱུད་དེ་ལས་འགོ་དཔོན་དང་དོན་གཅོད་སློབ་ཕྲུག་ཚུ་བརྩིས་ཏེ་འཐུས་མི་85དེ་ཅིག་ཡོདཔ་ཨིན་མས། ལྷན་འཛོམས་ཁང་དེ་ཡང་ཕྲི་ཌི་རིཆ་ནོ་མཱན་གཞི་ཚོགས་ཀྱིས་ལྷོ་ཨེ་ཤི་ཡ་གི་ཡིག་ཚང་ལས་དངུལ་ཀྲམ་ས་ཡ་2ལྷགཔ་ཅིག་རྒྱབ་སྐྱོར་འབད་དེ་གཞི་བཙུགས་འབད་ནུག། ད་རེས་འཛམ་གླིང་ནང་ལུ་བརྡ་བརྒྱུད་པའི་ལྷན་འཛོམས་ཁང་40ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྒྲིང་ཁྱིམ་ཚུ་ནུས་ཤུགས་དང་ལྡན་པའི་ཡོད་ག་མེད་ག་བལྟ་ནི་གི་དོན་ལུ་གཟའ་མིག་དམར་གྱི་ཚེ་བུམ་ཐང་ཆུ་མིག་འཕྲུལ་རིག་སྦྱོང་བརྡར་སྤེལ་ཁང་གིས་ཉལ་ཁང་མོ་བཏབ་འབད་མི་དེ་སྒོ་འབྱེད་འབད་ནུག། ཏེ་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་ཉལ་ཁྱིམ་ཐོག་གསུམ་ཡོད་མི་དེ་ནང་ལུ་ནུས་ཤུགས་ལྟ་རྟོག་གི་འཕྲུལ་ཆས་དང་དྲོད་ཤུགས་ཀྱི་ཚད་གཞི་བལྟ་ནི་གི་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་སྒྲིང་ཁྱིམ་གྱི་ནུས་ཤུགས་ག་དེ་སྦེ་འདུག་ག་བལྟ་ནི་གི་དོན་ལུ་ལོ་གཅིག་གི་རིང་ལུ་གནས་སྡུད་ཚུ་བསྡུ་ནི་སྦེ་འདུག། ཏེ་ལས་འགུལ་དེ་ཡང་ཨོསི་ཊྲེ་ལི་ཡན་གོང་འཕེལ་མཉམ་འབྲེལ་ལས་འགུལ་གྱིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ནུག། ཁ་ཙ་བལ་པོ་གི་ནུབ་ཕྱོགས་ཁ་ཐུག་ལུ་དུས་ཡུན་སྐར་མ་25དེ་ཅིག་གི་ནང་འཁོད་ལུ་ས་ཡོམ་ཚར་གཉིས་རྐྱབ་སྟེ་སྦེ་མི་10ལྷགཔ་ཅིག་ནདཔ་བཏོན་དཔ་མ་ཚད་ཁྱིམ་ཚུ་ཡང་མེདཔ་བཏང་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་ཡོམ་ལུ་བརྟེན་ཏེ་སྦེ་ས་རུད་ཆད་དེ་མི་གཅིག་ལུ་ཡང་ཤི་རྐྱེན་བྱུང་ནུག། ས་ཡོམ་ཤུགས་ཚད་མེག་ནི་ཊིའུཌ་5.3འདི་ཉིནམ་ཆུ་ཚོད་2དང་སྐར་མ་40དེ་ཅིག་ཁར་བ་ཇང་གི་ཏལ་ཀོཊ་ཁྲོམ་ནང་ལུ་རྐྱབ་ནུག། དེ་ལས་སྐར་མ་25དེ་ཅིག་གི་རྒྱབ་ལས་ད་རུང་ས་ཡོམ་ཤུགས་ཚད་མེག་ནི་ཊིའུཌ་6.3འབད་མི་ཅིག་ཅའིན་པུར་གྱི་ཉེ་འདབས་ལུ་རྐྱབ་ཡོདཔ་ཨིན་མས། ཏེ་ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་བ་ཇང་ལུ་སྡོད་ཁྱིམ་135དེ་ཅིག་མེདཔ་བཏང་སྟེ་ཡོདཔ་སྦེ་སྙན་ཞུ་འབད་ནུག། ད་རུང་ས་ཡོམ་དེ་གིས་ས་རུད་ཆད་དེ་གཞུང་ལམ་ཚུ་བསུབས་ཡོདཔ་མ་ཚད་བ་ཇང་གི་ས་གནས་ཁག་ཚུ་ནང་ལུ་མི་མང་གི་སྒྲིང་ཁྱིམ་དང་སྒེར་གྱི་ཁྱིམ་ལེ་ཤ་ཅིག་ར་མེདཔ་བཏང་སྟེ་འདུག་ཟེར་ཨིན་མས། དེ་གིས་སྦེ་ས་ཡོམ་རྐྱབ་སའི་ས་གོ་ནང་ལས་ཕར་སྡོད་མི་ཚུ་ད་རུང་ར་ས་ཡོམ་མི་རྐྱབ་ག་མནོ་ཉེན་སྲུང་གི་ས་གོ་ནང་ལས་ཕར་སྡོད་ནུག་ཟེར་ཨིན་མས། ཏེ་མཁས་མཆོག་ཚུ་གིས་སླབ་མིའི་ནང་བལ་པོ་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཡོད་པའི་ཁར་ དེ་ནང་ལུ་ནུབ་ཕྱོགས་ཁ་ཐུག་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་སི་ཀིམ་ལུ་ཏིས་ཏ་ཆུ་ནང་ལུ་ཆུ་རུད་ཅིག་ཐོན་པའི་ཤུལ་ལུ་དམག་མི་23གར་སོང་མེདཔ་ཨིན་མས། ཏེ་དམག་སྡེ་གིས་ས་གནས་ཀྱི་བརྡ་བརྒྱུད་ཚུ་ལུ་སླབ་མི་ནང་དམག་མི་དེ་ཚུ་འཚོལ་ནི་གི་དོན་ལས་འཚོལ་ཞིབ་ཀྱི་ལས་རིམ་སྦོམ་ཤོས་ཅིག་འགོ་བཙུགས་ཏེ་ཡོད་ཟེར་ཨིན་མས། ཆུ་རུད་དེ་ཡང་ཆརཔ་མ་ཆད་པར་རྐྱབ་པའི་གི་ཤུལ་ལུ་ད་རེས་དྲོ་པ་ཐོན་ཡོདཔ་ཨིན་མས། ཆུ་རུད་དེ་ཡང་བྱང་ཕྱོགས་སི་ཀིམ་ལུ་ཡོད་པའི་ལྷོ་ནག་མཚོ་ནང་ལས་ཐོན་ཡོདཔ་ཨིན་མས། དེ་འབདཝ་ལས་ཏིས་ཏ་ཆུ་གིས་མཐའམ་བདའ་སྟེ་ཡོད་པའི་ས་གནས་ཚུ་ཉེན་ཁ་ཆེ་སུ་སྦེ་ཡོདཔ་ལས་དྲན་པ་བསྟེན་དགོ་པའི་ཉེན་བརྡ་འབད་ནུག། ཏེ་ཆུ་རུད་དེ་གིས་སིང་ཏམ་ཁྲོམ་ཁ་ལུ་ཡང་ཟམ་ཅིག་ཡང་ཆག་འབག་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཆུ་གིས་མཐའམ་བདའ་སྟེ་ཡོད་པའི་ཁྱིམ་ལེ་ཤ་ཅིག་ར་སྟོངམ་བཏོན་ཏེ་སྦེ་མི་ཚུ་ཉེན་སྲུང་ཡོད་ས་ལུ་བསྐྱལ་ཡི་ཟེར་ཨིན་མས། ཏེ་ས་གནས་ཀྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སློབ་གྲྭ་ཅིག་ནང་ལུ་གནས་སྐབས་ཀྱི་གྲོགས་རམ་མཐུན་རྐྱེན་ལྟེ་བ་ཅིག་གཞི་བཙུགས་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་ཡུན་བརྟན་གོང་འཕེལ་གྱི་འཐུས་བསྐྱར་ཞིབ་འབད་མི་དེ་གིས་རྒྱལ་ཁབ་ལུ་འོང་འབབ་དེ་ནད་ཡམས་མ་ཐོན་པའི་གི་ཧེ་མ་བ་མཐོཝ་སྦེ་བཟོ་ཚུགས་ཏེ་ཡོད་ཟེར་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྐྱེ་ལྡན་བར་ལམ་ནང་ཚུད་མི་མི་སྡེ་ཚུ་ལུ་རྒྱབ་སྐྱོར་དགོ་པའི་གི་སྐོར་ལས་ཞུ་བ་ཕུལ་ཡོདཔ་ཨིན། ཁ་ཙ་བལ་པོ་གི་ནུབ་ཕྱོགས་ཁ་ཐུག་ལུ་ས་ཡོམ་ཚར་གཉིས་རྐྱབ་སྟེ་མི་གཅིག་ལུ་ཤི་རྐྱེན་དང་གཞན་མི་10ཐམ་ལྷགཔ་ཅིག་གནོདཔ་བཏོན་དཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞིས་རྩེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཁྱད་རིག་འཛིན་སྐྱོང་སྤེལ་ཁང་གིས་མགྱོགས་པ་ར་ཟླ་ངོ་དྲུག་གི་རིང་NC2 level sales person training འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སློབ་རིམ་10པ་མཐར་འཁྱོལ་མི་ཚུ་གིས་གྲལ་ཁར་གཏོགས་གནང་ཟེར་ཨིནམ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལཱ་གཡོག་ཚུ་རྒྱལ་ཁབ་ནང་ལུ་ར་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་1770710དང་173253991དང་ཡང་ན་www.ipms.edu.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་དོན་ལུ་འགྲེམས་ཐོ་རྒྱན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་ལུ་ཁྱད་ཚད་ལྡན་མི་ཚུ་གིས་བཙག་འཐུ་ལྷན་ཚོགས་དང་གཅིག་ཁར་འགྲེམས་ཐོ་རྒྱན་ཤོག་གི་དོན་ལུ་ཐོ་བཀོད་མཛད་དེ་བཀའ་དྲིན་བསྐྱང་གནང་། ཐོ་བཀོད་འབད་ནིའི་དོན་ལས་དང་པ་ར་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་འདི་ལག་ལེན་འཐབ་དགོ། ཡོངས་འབྲེལ་འཆར་སྒོ་འདི་ནང་འཛུལ་ཞིནམ་ལས་A ཁ་ཐུག་ལུ་གཟིགས་པ་ཅིན་འགྲེམས་ཐོ་རྒྱན་ཤོག་ཐོ་བཀོད་ཟེར་བའི་འབྲེལ་མཐུད་ཅིག་འོང་། འབྲེལ་མཐུད་འདི་ནང་ལུ་འགྲེམས་ཐོ་རྒྱན་ཤོག་གི་འབྲི་ཤོག་གཉིས་ཡོད་མི་ཚུ་ཡང་རྒྱལ་ཁབ་ནང་འཁོད་ཀྱི་འགྲེམས་ཐོ་རྒྱན་ཤོག་བཙུགས་མི་དང་ཕྱི་རྒྱལ་ལས་འགྲེམས་ཐོ་རྒྱན་ཤོག་བཙུགས་མི་གཉིས་ཀྱི་འབྲི་ཤོག་ཨིན། འབྲི་ཤོག་འདི་མ་བཀང་པའི་ཧེ་མ་རྒྱབ་ཁར་ཡོད་པའི་བཀོད་རྒྱ་འདི་ལེགས་ཤོམ་སྦེ་ལྷབ་དགོཔ་ད་བཀོད་རྒྱ་ཚུ་དང་འཁྲིལ་མ་འཛོལ་བར་བཀང་ཞིནམ་ལས་ཁྱོད་རའི་ལཱ་འབད་སའི་ཡིག་ཚང་གི་མི་སྟོབས་འགོ་དཔོན་ལུ་ག་དེ་མགྱོགས་མགྱོགས་སྤྲོད་དགོ། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་ལྔ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོཔ་དང་གལ་སྲིད་ལྔ་པའི་ནང་ཚུད་པ་ཅིན་དེའི་ཁ་གསལ་ཚུ་འབྲི་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་དང་པའི་ནང་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་འདི་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ཁ་བྱང་འདི་ནང་བཏངམ་ཨིན། ཨིན་རུང་གཉིས་པའི་ནང་གལ་སྲིད་སློབ་དཔོན་ཡང་ན་སློབ་ཕྲུག་དང་སྦྱོང་བརྡར་པ་ཚུ་ཨིན་པ་ཅིན་སྤྱིར་བཏང་བཙག་འཐུའི་དོན་ལས་ཁྱོད་རའི་འགྲེམས་ཐོ་རྒྱན་ཤོག་འདི་ག་ཏེ་བཏང་དགོཔ་ཨིན་ན་གི་ཁ་བྱང་དང་ཡང་ན་ཁྱོད་རའི་ཞི་བའི་ཐོ་བཀོད་འབད་དེ་ཡོད་སའི་ས་ཁོངས་ནང་བྱོན་ཏེ་ཚོགས་རྒྱན་འཁྲུལ་གཞིའི་ཐོག་ལས་བཙུགས་ནི་ཨིན་པ་ཅིན་EVM ཟེར་རྟགས་བཀོད་དགོ། བཞི་པ་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་ འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། མཇུག་ར་ཁྱོད་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འབྲི་ཤོག་འདི་མི་སྟོབས་འགོ་དཔོན་ལུ་སྤྲོད་དེ་བཀའ་དྲིན་བསྐྱང་གནང་། ད་འབྲི་ཤོག་གཉིས་པ་འདི་ཕྱིའི་རྒྱལ་ཁབ་སྡོད་མི་ཚུ་གིས་འགྲེམས་ཐོ་རྒྱུན་ཤོག་ཐོ་བཀོད་འབད་བའི་སྐབས་ལག་ལེན་འཐབ་ནིའི་དོན་ལུ་ཨིན། འབྲི་ཤོག་འདི་ནང་ལུ་དང་པ་ར་ཁྱོད་རའི་བརྡ་དོན་གྱི་ནང་གསེས་མིང་གསལ་ངོ་སྤྲོད་ལག་ཁྱེར་ཨང་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་མ་འཛོལ་བར་བཙུགས་དགོ། གཉིས་པ་ལས་འགན་གྱི་ཐད་ཁར་དབྱེ་བ་གསུམ་ཡོད་མི་ལས་ཁྱོད་ར་ག་ཏེ་ཚུདཔ་ཨིན་ན་གདམ་ཁ་རྐྱབ་དགོ། གསུམ་པ་འགྲེམས་ཐོ་ཁ་བྱང་གི་ནང་གསལ་ཁྱོད་རའི་ལཱ་འབད་སའི་འགྲེམས་ཐོ་ཁ་བྱང་དང་འགྲེམས་ཨང་དེ་མ་འཛོལ་བར་བཙུགས་དགོཔ་དང་ཁྱོད་རའི་འགྲེམས་ཐོ་རྒྱུན་ཤོག་དེ་ཁ་བྱང་དེ་ནང་བཏངམ་ཨིན། བཞི་པ་ཁྱོད་རའི་སྦོ་ལོགས་ཁར་རྒྱལ་གཞུང་འབྲུག་གི་གཞུང་ཚབ་ཡིག་ཚང་ཡང་ན་དོན་གཅོད་ཡིག་ཚང་ག་ཡོད་ག་དེའི་ཁ་བྱང་ཚུ་བཙུགས་དགོ། ལྔ་པའི་ནང་ཁྱོད་རའི་བཟའ་ཟླ་ཡང་ན་ཁྱོད་ར་ལུ་བརྟེན་སྡོད་མི་ཚུ་ལུ་ཡང་འགྲེམས་ཐོ་རྒྱུན་ཤོག་གི་ཐོབ་དབང་ཡོདཔ་ལས་ཁོང་གི་མིང་གསལ་ངོ་སྤྲོད་ལག་ཁྱེར་ཨང་དང་འབྲེལ་བ་ཚུ་ཡང་མ་འཛོལ་བར་བཙུགས་དགོ། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་ལུ་བརྟེན་སྡོད་མི་ཚུ་ལུ་འགྲེམས་ཐོ་རྒྱུན་ཤོག་གི་ཐོབ་དབང་མེད། མཇུག་ར་ཁྱོད་ར་འགྲེམས་ཐོ་རྒྱུན་ཤོག་གི་ཐོག་ལས་ཚོགས་རྒྱན་བཙུགས་ནི་སྦེ་ཐོ་བཀོད་འབྲི་ཤོག་འདི་ཕུལ་ཚར་ཞིནམ་ལས་ཚོགས་རྒྱན་ས་ཁོངས་ནང་ཚོགས་རྒྱན་བཙུགས་པར་མི་འགྱོ་ཟེར་བའི་གསལ་བསྒྲགས་དང་བཅས་མིང་རྟགས་ཡང་ན་ལག་རྗེས་བཀོད་དེ་འགྲེམས་ཐོ་རྒྱུན་ཤོག་འདི་གལ་སྲིད་གཞུང་གཡོགཔ་ཡང་ན་གཞུང་ཚབ་ཡིག་ཚང་ནང་ཕྱག་ལཱ་གནང་མི་ཚུ་ཨིན་པ་ཅིན་འགྲེམས་ཐོ་རྒྱུན་ཤོག་ཐོ་བཀོད་འབྲི་ཤོག་འདི་བཀང་ཞིནམ་ལས་ཕྱིར་ཚོང་དང་ཕྱི་འབྲེལ་ལྷན་ཁག་གི་མི་སྟོབས་འགོ་དཔོན་ལུ་ཕུལ་དགོཔ་དང་མི་སྟོབས་འགོ་དཔོན་གྱིས་དོན་ཅིག་འབད་ཞིནམ་ལས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལུ་ཕུལ་ནི་ཨིན། ཨིན་རུང་སློབ་ཕྲུག་ཡང་ན་སྦྱོང་བརྡར་པ་ཚུ་གིས་ཨིན་པ་ཅིན་འབྲི་ཤོག་འདི་བཀང་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཕུལ་མི་གློག་འཕྲིན་ཁ་བྱང་འདི་ནང་བསྐྱལ་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་སྒྱུར་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ལོ་ལྔ་གི་གཞུང་གི་གནས་ཡུན་འདི་མཇུག་བསྡུ། དེ་བཟུམ་སྦེ་སྤྱི་ཚོགས་གསུམ་པའི་གི་གནས་ཡུན་འདི་ཚང་རནམ་ལས་བརྟེན་ཏེ་གིས་སྦེ་དེ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གིས་སྦེ་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་རེས་བཟུམ་ཅིག་འབད་བ་ཅིན་མི་རྗེ་ལྡོག་ཕྱོགས་སྐོར་ཞིབ་ནང་བཞུགས་ཏེ་གིས་སྦེ་ཡོད་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཞུ་གནང་ཡི་ལགས། ད་ལྟོ་ཡང་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་སྟབས་མ་བདེ་བའི་གི་ལོ་རྒྱུས་ཅིག་སླབ་དོ། ད་ལོ་རྒྱུས་ཅིག་འདི་ལཱ་གཡོག་མེད་པའི་གི་གནས་སྟངས་འདི་ར་ཨིན་པས་ཟེར་ལགས། དེ་གི་ནང་དོན་ནི་ལས་ད་རེས་ན་གཞོན་ལཱ་གཡོག་མེད་པའི་གི་གནས་སྟངས་འདི་ཧེ་མ་གི་ལོ་ཚུ་དང་ཕྱདཔ་ད་ལུ་ཧེ་མ་གི་ལོ་ཚུ་ནང་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ད་རེས་ག་ཅི་མེནམ་གི་གནས་ཚུལ་གུ་ཐུག་ཅི་འདུག་ཟེར་ལགས། ད་རེས་བརྒྱ་ཆ་ལས་ཡོདཔ་ཅིག་28ལྷགཔ་ཅིག་གིས་དུང་ཁ་གུ་ཤེས་འབདཝ་ད་ག་ར་ཚ་གྱང་ལང་མི་གི་གཞི་ཅིག་འདི་འདི་ཨིན་པས་ཟེར། ཨ་ནི་འབདཝ་ད་སྲིད་ཚོགས་ལས་བརྟེན་ཏེ་གིས་སྦེ་ལྡོག་ཕྱོགས་སྦེ་བཅའ་མར་གཏོགས་དགོ་རུང་གཏོགས། གཞུང་སྐྱོང་སྦེ་བཅའ་མར་གཏོགས་དགོ་རུང་གཏོགས། དེ་གི་འགན་ཁུར་འདི་གཉིས་ཆ་ར་ལུ་ཕོག་དོ་བཟུམ་མའི་གི་ཚོར་སྣང་ཅིག་བྱུངམ་མས་ཟེར། ཨ་ནི་འབདཝ་ད་ལྡོག་ཕྱོགས་དང་གཞུང་གི་མཉམ་འབྲེལ་གྱི་ཐོག་ལས་ཕྱག་ལཱ་ཅིག་མ་གནངམ་ལས་བརྟེན་ཏེ་གིས་སྦེ་ད་རེས་གནས་སྟངས་འདི་དེ་བཟུམ་མའི་གི་གནས་སྟངས་ཅིག་གུ་ཐུག་སྟེ་གིས་སྦེ་ཚ་གྱང་ལང་དགོ་པའི་གི་དུང་ཁ་ཅིག་ཤར་ཤརཝ་མེན་ན་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། དེ་ཅིག་ག་ཅི་ཟེར་ནི་ཡོད། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་མང་ཤོས་ཀྱིས་ལཱ་གཡོག་གི་དཀའ་ངལ་ཡོད་ཟེརཝ་ད་ལུ་དེ་དཀའ་ངལ་དེ་གཏིང་ཟབ་ཚབས་ཆེན་ག་དེམ་ཅིག་ཨིན་ན་ཏེ་ལ་ལུ་ཅིག་གིས་ད་ཨ་ཙི་རེ་ཧ་མི་གོ་ཟེར་ཞུ་ནི་ལགས། ད་ང་བཅས་ར་དཔལ་འབྱོར་ནང་ལུ་དཀའ་ངལ་ཡོད་ཟེརཝ་ད་ལུ་ཏེ་ང་བཅས་ཀྱི་གཅིག་འདི་དཔལ་འབྱོར་ནང་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་འཕར་ཚད་འདི་ GDP growth rate ཟེར་སླབ་མས་པ་ལགས། ཨ་ནི་གུ་གཞི་བཞག་མས་པ་ལགས། དེ་འབདཝ་ད་ལུ་ངེས་ཏིག་འདི་རྒྱལ་ཁབ་ནང་ལུ་དཀའ་ངལ་སྦོམ་ཤོས་འདི་རྟགས་མཚན་འདི་ག་ཅི་གིས་སྟོནམ་སྨོ་ཟེར་བ་ཅིན་ཏེ་ལཱ་གཡོག་གི་གནས་ཚད་འདི་ར་ཨིན་ཞུ་ནི་ལགས། ཏེ་ལཱ་གཡོག་འདི་ལེགས་ཤོམ་འགྱོ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་འདི་རང་བཞིན་གྱིས་ལེགས་ཤོམ་འགྱོ་འོང་ཟེར། ཏེ་རོགས་འཛམ་གླིང་ནང་ལུ་མཁས་མཆོག་འདི་ཚུ་གིས་དེ་སྦེ་ར་སླབ་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དཔལ་འབྱོར་ནང་ལུ་དཀའ་ངལ་གཞན་མི་ཡང་ཡོད་ལགས། གཅིག་འདི་ང་བཅས་ར་གི་ནང་འཁོད་ཀྱི་འབབ་ཁུངས་འདི་འབབ་འགྱོ་བའི་གི་ཌོ་མེསི་ཊིཀ་རེ་ཝེ་ནིའུ་ཏེ་འབབ་འགྱོ་འགྱོཝ་གི་དཀའ་ངལ་ཅིག། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཆ་དངུལ་ནང་ལུ་བྱེམ་ཕོག་སྟེ་གིས་སྦེ་ཏེ་གསར་སྒྲུབ་ཀྱི་མ་དངུལ་འདི་ཚུ་ཏེ་རང་ལས་ཐོན་མ་ཚུགས། ཏེ་རོགས་ལས་སྐྱིན་འགྲུལ་ལེན་དགོཔ། ཨ་ནི་འབདཝ་ད་ལུ་ར་ཏེ་སྐྱིན་འགྲུལ་འདི་ཚུ་ཡར་སེང་འགྱོཝ་མས་པ་ལགས། དེ་ལས་གཅིག་འདི་ང་བཅས་ར་རྒྱལ་ཁབ་ནང་ལུ་ད་འདི་དཔལ་འབྱོར་གྱི་དཀའ་ངལ་ནང་ལུ་ཏེ་ད་ཅི་དངུལ་རྩིས་བློན་པོ་གིས་ཚོགས་ཁང་ནང་ལས་ཞུ་དེས་ལགས། ཏེ་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ཏེ་ད་ལྟོ་ཚུན་ཚོད་བཟུམ་ཅིག་ཏེ་ང་བཅས་ར་ཁྱད་པར་འདི་ནམ་ཡང་མ་ཆག་ཟེར་ཞུ་ནི་ལགས། ད་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ཟེརཝ་ད་ལུ་ཏེ་ཕྱིར་ཚོང་བ་ནང་འདྲེན་མང་མངམ་འདི་མས་པ་ལགས། ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ཅི་དངུལ་རྩིས་བློན་པོ་གིས་ཞུ་དེས་ཐེར་འབུམ་72དེ་ཅིག་ལྷོད་ནུག་ཟེར། ཨ་ནི་འབདཝ་ད་ལུ་ས་ཆ་འདི་ཡང་གནམ་མེད་ས་མེད་ཨིན་པས་ཞུ་ནི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་གཅིག་འདི་ཏེ་ལཱ་གཡོག་འདི་ར་ཨིན་པས་ཞུ་ནི་ལགས། ཏེ་ལཱ་གཡོག་གི་མ་ཐོབ་པའི་གི་ཚད་གཞི་འདི་ད་ལྟོ་ཚུན་ཚོད་བར་ན་ལུ་ད་ང་བཅས་ར་གི་ལཱ་གཡོག་གི་སྙན་ཞུ་གཞུང་འབྲེལ་དུ་པར་སྐྲུན་འབད་དེ་གིས་སྦེ་ལགས། གནམ་ལོ་1998་ལས་ང་བཅས་ར་གི་ལེ་བར་ཕོརསི་ཟེར་བའི་རི་པོརཊ་འདི་ཏེ་ཧ་ནཱ་ལས་བཏོན་ཏེ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་25་26འགྱོཝ་ད་ལུ་ལགས་ལོ་25་26ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ལཱ་གཡོག་གི་དཀའ་ངལ་འདི་ད་ལྟོ་ཚུན་ཚོད་ཐོན་དོ་བཟུམ་ཅིག་ད་རིས་ཐོན་དོ་བཟུམ་ཅིག་ནམ་ཡང་མ་ཐོན་པས་ཟེར་ཞུ་ནི་ལགས། ད་ལཱ་གཡོག་གི་གནས་སྟངས་འདི་ལེགས་ཤོམ་འདི་ར་ནམ་སྡོད་ནུག་ཟེར་བ་ཅིན་ད་དྲང་སྟེ་ར་ཞུ་དགོ་པས་ལགས། ཏེ་གཞུང་སྐྱོང་དང་པ་གི་སྐབས་ལུ་ཨིན་པས་ཞུ་ནི་ལགས། ཏེ་ང་བཅས་ཀྱི་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ཡང་རྩིས་ཐངས་ལེ་ཤ་ཡོད་ལགས། གཅིག་འདི་སྤྱིར་བཏང་གི་ལཱ་གཡོག་མ་ཐོབ་པའི་གི་ཚད་གཞི་ཟེར་ཇེ་ནེ་རལ་ཨན་ཨེམ་པོལོའི་མེནཊ་ཟེར། ཏེ་གཅིག་ཨ་ནི་མས་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་སྤྱིར་བཏང་ལཱ་གཡོག་མ་ཐོབ་པའི་གི་ཚད་གཞི་འདི་བརྒྱ་ཆ་ཏེ་5དེ་ཅིག་མས་ཞུ་ནི་ལགས། ཏེ་འདི་སྒང་ལས་ང་བཅས་གཞུང་སྐྱོང་དང་པ་གི་སྐབས་ལུ་ཏེ་བརྒྱ་ཆ་2.1རེ་མས་ཞུ་ནི་ལགས། ཉུང་ཤོས་འདི་སྒང་ལས་མས་ལགས། དེ་ལས་གཉིས་པ་འདི་ད་ལྟོ་ནཱ་གིས་གསུངས་མི་འདི་ན་གཞོན་ལཱ་གཡོག་མ་ཐོབ་པའི་གི་ཏེ་ཚད་གཞི་འདི་ལགས། ཏེ་ཡུཐ་ཨན་ཨེམ་པོལོའི་མེནཊ། ཏེ་ཡུཐ་ཨན་ཨེམ་པོལོའི་མེནཊ་འདི་ཏེ་ང་བཅས་ཀྱི་སྐབས་ལུ་ཏེ་བརྒྱ་ཆ་7་བརྒྱ་ཆ་6དེ་ཅིག་ནང་སྡོད་ནུག། ད་རིས་འབདཝ་ད་ལུ་བརྒྱ་ཆ་28.6། ཨ་ནི་འབདཝ་ད་ལུ་ཨ་ལུ་གཡོག་འཚོལ་མི་གསུམ་ཡོད་པ་ཅིན་ཏེ་ཨ་ལུ་གཉིས་ཀྱིས་གཡོག་ཐོབ་མེན་པས་གཅིག་གིས་གཡོག་ཐོབ་མ་ཚུགས་པའི་གི་གནས་སྟངས་ཨིན་པས་ཞུ་ནི་ལགས། ད་ཨ་ནི་གི་དཀའ་ངལ་འདི་ད་ག་ཏེ་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་ཏེ་ང་བཅས་ཀྱི་ཉམས་མྱོང་ཏེ་གསལ་རི་རི་ཡོད་ཟེར་ཞུ་ནི་ལགས། ཏེ་འདི་སྒང་ལུ་ང་བཅས་གཞུང་དང་པ་གི་སྐབས་ལུ་ལཱ་གཡོག་གི་དཀའ་ངལ་འདི་མ་ཐོན་མི་འདི་ལགས། ལཱ་གཡོག་གི་གནས་སྟངས་འདི་དྲག་ཤོས་ལས་དྲག་ཤོས་ང་བཅས་ཀྱི་སྐབས་ལུ་ཨིན་མི་འདི་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་ཏེ་ལཱ་གཡོག་འདི་བཏོན་དགོ་པ་ཅིན་ང་བཅས་ཀྱི་དཔལ་འབྱོར་ནང་ལུ་མ་རྩ་འདི་གཞི་བཙུགས་འབད་དགོ་པས་ཞུ་ནི་ལགས། ཏེ་འདི་སྒང་ལུ་དཔེ་བཟུམ་སྦེ་ཞུ་བ་ཅིན་གཞུང་དང་པ་གི་སྐབས་ལུ་ཏེ་དཔེ་བཟུམ་སྦེ་ཞུ་དགོ་པས་ལགས། ཏེ་གློག་མེ་འཕྲུལ་ཁང་ལྔ་འདི་སྒང་ལས་འགོ་བཙུགས་ནུག་ལགས། ལགས། དར་དཀར་ཆུ་སྤུ་ན་ཁ་ཆུ་དང་པ་སྤུ་ན་ཁ་ཆུ་གཉིས་པ་མང་སྡེ་ཆུ་གཉིས་ཀ་ཆུ་འདི་ཚུ་གི་ལཱ་ཡང་འདི་སྒང་ལས་ར་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ཀྱི་ཁྲོམ་སྡེ་བཞི་གཞི་བཙུགས་འབད་ཡི་ལགས་འདི་སྒང་ལས། ལགས། དེ་ལས་འདི་བཟུམ་སྦེ་ང་བཅས་ཀྱི་གནམ་གྲུ་ཐང་གསརཔ་གསུམ་གཞི་བཙུགས་འབད་མས་ལགས། དེ་ལས་ང་བཅས་ར་གི་ཨིན་ཌསི་ཊི་རི་ཡལ་པཱརཀ་ཟེར་ང་བཅས་བཟོ་གྲྭ་གི་ས་ཁོངས་བཞི་འདི་སྒང་ལས་གཞི་བཙུགས་འབད་ནི་འགོ་བཙུགས་ཡི་ལགས། ཏེ་འདི་བཟུམ་སྦེ་ཁྱབ་ཆེ་ཏོག་ཏོ་ང་བཅས་ཀྱི་ཏེ་བརྡ་དོན་འཕྲུལ་རིག་ནང་ལུ་IT་ནང་ལུ་ང་བཅས་ཀྱིས་ཕྱག་ལཱ་མངམ་སྦེ་ར་མཛད་ཡི་ཟེར་ཞུ་ནི་ལགས། དཔེ་འབད་བ་ཅིན་ད་རེས་ནཱ་ཐིམ་ཕུག་ལུ་IT་པཱརཀ་སྦོམ་ཤོས་འདི་སྒང་ལས་ང་བཅས་ཀྱི་སྒང་ལས་རྐྱབ་བྱོན་མས་ལགས། ཏེ་ད་རེས་ཨ་མ་IT་པཱརཀ་ནང་ལུ་མི་ག་དེམ་ཅིག་ལཱ་འབདཝ་སྨོ་ཟེར་བ་ཅིན་མི་700་མི་སྟོང་ཕྲག་སྦེ་ལཱ་འབད་མས་ལགས། ཏེ་ཨ་ནི་སྦེ་ཨིན་མས་ཞུ་ནི་ལགས། ད་འདི་བཟུམ་སྦེ་ང་བཅས་ཀྱི་ཏེ་གཅིག་འདི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་དངུལ་འབྲེལ་གྱི་ལྟེ་བ་ཟེར་ཏེ་གཞུང་དང་པ་གི་སྐབས་ལུ་ཏེ་ང་བཅས་ཀྱི་དངུལ་ཁང་གསརཔ་ལེ་ཤ་འགོ་བཙུགས་ཡི། ཏེ་དངུལ་འབྲེལ་གྱི་ལྟེ་བ་གི་ཡིག་ཚང་ད་རེས་ནཱ་ཝརལཌ་བེངཀ་གི་ཡིག་ཚང་ལོ་IFC་གི་ཡིག་ཚང་ལོ་དེ་ལས་འདི་གི་ནང་དུ་ལས་ང་བཅས་ར་ཏེ་སཱརཀ་ལུང་ཕྱོགས་ཀྱི་ཞལ་འཛོམས་ཅིག་འབྲུག་རྒྱལ་ཁབ་ནང་ཚོགས། སཱརཀ་ལུང་ཕྱོགས་ཀྱི་ཏེ་སཱརཀ་ཌི་ཝེ་ལོབ་མེནཊ་ཕཱནཌ་སཱརཀ་ལུང་ཕྱོགས་ཀྱི་ཡིག་ཚང་ལྟེ་བ་འདི་ང་བཅས་འབྲུག་རྒྱལ་ཁབ་ནང་བཙུགས་ཡི་ཞུ་ནི་ལགས། ཨ་ནི་བཟུམ་གྱི་ཏེ་ད་ལཱ་གཡོག་འདི་བཏོན་དགོ་པ་ཅིན་ཐབས་ཤེས་གཅིག་ར་ཨིན་ཞུ་ནི་ལགས། རྒྱལ་ཁབ་ནང་ལུ་མ་རྩ་འབོར་ཆེ་ཏོག་ཏོ་སྦེ་བཙུགས་དགོ་ཞུ་ནི་ལགས། དཔལ་འབྱོར་གྱི་ལས་སྣ་འདི་མངམ་སྦེ་བཟོ་དགོ་ཞུ་ནི་ལགས། ད་ཨ་ནཱ་ལས་བརྟེན་ཏེ་གིས་ལཱ་གཡོག་འདི་ཐོན་འོང་ཞུ་ནི་ལགས། ད་ད་རེས་ང་བཅས་ར་ལཱ་གཡོག་གི་དཀའ་ངལ་ཏེ་སྟབས་མ་བདེཝ་ཐོན་མི་འདི་ཏེ་ད་རེས་ང་བཅས་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏེ་ ཏེ་ལས་འགུལ་སྦོམ་ཏེ་ད་ལྟོ་གསརཔ་ཏེ་ལོ་བཅུ་ཐམ་ད་ད་རིས་ཀྱི་ཨ་ནེམ་ཅིག་གི་བར་ན་ལུ་གསརཔ་སུ་སུ་ཏེ་གམ་མེད་ཟེར་ཞུ་ནི་ལགས། ཕྲང་སྟེ་ར་ཏེ་ད་གཟིགསཔ་ད་ར་མཁྱེན་པས་ལགས། ཏེ་ཨ་ནི་འབད་ནི་འདི་གིས་ལཱ་གཡོག་གི་དཀའ་ངལ་འདི་མ་ཐོན་པར་ཏེ་ཐབས་མ་པ་ལས་ར་མེད། ཏེ་གནད་དོན་ཡང་འདི་ར་ཨིན་ཟེར་ཞུ་ནི་ལགས། ལགས། ད་ན་གཞོན་ལཱ་གཡོག་མེད་པའི་གི་དཀའ་ངལ་ད་རེས་འདི་གུ་ཐོན་འབད་མི་འདི་གཅིག་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མེད་པའི་གི་ཚ་གྱང་དང་དཀའ་ངལ་འདི་ཚུ་གུ་ར་གཞི་བཟུང་དགོ་པས་ཟེར་ལགས། ད་ད་རེས་འཆར་དངུལ་གྱི་སྙན་ཞུ་འདི་ཚུ་མཇལ་སྦེ་བལྟཝ་ད་ད་རེས་ཀྱི་བར་ན་ཡང་དཔལ་འབྱོར་གྱི་གཞི་རྟེན་དང་རྟེན་གཞི་འདི་ཚུ་སྒྲིང་སྒྲིང་མེད་པའི་གི་སྙན་ཞུ་འདི་ཚུ་ཐོནམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གཞུང་དང་པ་གི་སྐབས་ལུ་འདི་ཚུ་ག་དེ་སྦེ་ར་འབད་དེ་གི་སྦེ་འབད་རུང་སྦེ་ད་རེས་ཀྱི་བར་ན་ཡང་རྟེན་གཞི་འདི་སྒྲིང་སྒྲིང་མ་ཐལཝ་འདྲཝ་ཅིག་འབད་བ་ཅིན་གཞུང་དང་པ་གིས་འདི་ཚུ་གཞི་བཙུགས་གནང་མི་ཚུ་ཕུགས་བརྟན་ལྷིང་ཅིག་ཆེམ་ཅིག་མ་གཟིགསཔ་བཟུམ་མའི་གི་གྲུབ་འབྲས་ད་རེས་ཐོན་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོརཝ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས་མི་ཆེན། ཏེ་ད་ཅི་ཞུ་མི་འདི་ར་ཨིན་ཏེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ད་རེས་ཡང་ལོ་རྒྱུས་ཐོན་ཏེ་ཚོགས་ཁང་ནང་ལས་ཕར་ང་བཅས་ཀྱི་དཔལ་འབྱོར་ནང་ལུ་ཏེ་ཕན་ཌ་མེན་ཊལ་པོརོབ་ལེམསི་འདུག་ཟེར། ཏེ་དཔལ་འབྱོར་གྱི་གཞི་འགྱམ་གྱི་དཀའ་ངལ་ར་འདུག་ཟེར་མས་པ་ལགས། ཏེ་དཔལ་འབྱོར་གྱི་གཞི་འགྱམ་གྱི་དཀའ་ངལ་ཡོད་པ་ཅིན་ག་ཅི་ཨིན་ན། ཏེ་ཨ་ནི་ཕར་ཐད་ཀར་དུ་སྦེ་གསུང་དགོ་ལགས། ཨ་ནི་འདི་ཚུ་ཏེ་འདི་ངོས་འཛིན་འབད་ཞིནམ་དེ་ལས་ཏེ་འདི་བཅོ་ཁ་རྐྱབ་ནི་གི་བཅོ་ཁ་རྐྱབ་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ང་གིས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་ལཱ་གཡོག་གི་དཀའ་ངལ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ངོ་མ་འདི་ར་ང་བཅས་ཀྱི་དཔལ་འབྱོར་གྱི་ནང་ལུ་ལས་སྣ་ཨི་ཀོ་ནོ་མིཀ་ཨེག་ཊི་བི་ཊིསི་ལགས། ལགས། ཨི་ཀོ་ནོ་མིཀ་ཨེག་ཊི་བི་ཊིསི་མེད་པ་ཅིན་དཔལ་འབྱོར་གྱི་ལས་སྣ་འདི་ང་བཅས་ཀྱིས་གོང་འཕེལ་མ་བཏང་པ་ཅིན་ཏེ་མི་ག་ཅི་ནང་ལཱ་འབད་ནི་སྨོ་ཏེ་ལགས། ཏེ་ལཱ་བཏོན་དགོ་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་དཔལ་འབྱོར་གྱི་གཞི་འགྱམ་འདི་ང་བཅས་ཀྱིས་རྒྱ་སྐྱེད་གཏང་དགོ་ཟེར་སླབ་སྟེ་འབད་དེ་འབད་རུང་ད་ལས་སྣ་སོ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 ་ནང་ལུ་ང་བཅས་ཀྱིས་མ་རྩ་གཞི་བཙུགས་འབད་དགོ་པས་ལགས། སྨོ་ལགས། ད་དཔེ་འབད་བ་ཅིན་ཏེ་ད་ཅི་ཞུ་ཡི། ཏེ་ང་བཅས་ཀྱི་ལྟ་བཤལ་ནང་ལུ་ལགས། སྲིད་བྱུས་ལེགས་ཤོམ་བཟོ་སྟེ་གིས་སྦེ་ཨ་ནི་ནང་ལུ་ཟད་འགྲོ་གཏང་དགོ་པས། བརྡ་དོན་འཕྲུལ་རིག་ནང་ལུ་ལཱ་གོང་འཕེལ་གཏང་དགོ་པས། གློག་མེ་འཕྲུལ་ཁང་གོང་འཕེལ་གཏང་དགོ་པས། མཁའ་འགྲུལ་ནང་ལུ་གནམ་གྲུ་ཐང་ཏེ་གསརཔ་རྐྱབ་སྟེ་གིས་སྦེ་ཏེ་ད་ལོ་ང་བཅས་ཀྱི་ལོ་10་15་གི་ལོ་12་13་གྱི་རྒྱབ་ཁ་ལས་ཧེ་མ་ལུ་ཏེ་ང་བཅས་ར་བཱད་པ་ལ་ཐང་ཏེ་ཨོན་ཕུ་ལ་དགེ་ལེགས་ཕུག་ལུ་གནམ་གྲུ་ཐང་གཞི་བཙུགས་ནང་འཁོད་ཀྱི་གནམ་གྲུ་ཐང་གསུམ་འདི་ཅིག་ར་མས་ཏེ་ལགས། ལགས། ཏེ་ཨ་ནི་གི་ཤུལ་ལས་ལོ་10་འགྱོཝ་མས། ད་ཚུན་ཚོད་བར་ན་ལུ་ང་བཅས་ཀྱིས་འདི་ཕུད་རྡོག་ཅིག་གཞི་བཙུགས་འབད་མི་འདུག། ཏེ་ལཱ་གསརཔ་མ་འབད་བ་ཅིན་ཏེ་ལཱ་གི་གོ་སྐབས་གསརཔ་ག་དེ་སྦེ་ཐོན་ནི་ཏེ། ཨ་ནི་འབདཝ་ད་ལུ་ལཱ་གི་གོ་སྐབས་བཏོན་ནི་ཨིན་རུང་འདྲ། དཔལ་འབྱོར་གྱི་གཞི་འགྱམ་འདི་ང་བཅས་ཀྱིས་རྒྱ་སྐྱེད་གཏང་ནི་ཨིན་རུང་འདྲ། ཏེ་ལགས། འདི་ང་བཅས་ཀྱིས་མ་རྩ་གཞི་བཙུགས་ཀྱི་ཐོག་ལས་ར་འབད་དགོ་ཞུ་ནི་ལགས། ལགས། ད་རེས་སྤྱི་ཚོགས་གསུམ་པའི་གི་གནས་ཡུན་འདི་ཧ་ལམ་མཇུག་བསྡུ་རན་དོ་ལགས། ལོ་ལྔ་གི་རིང་ལུ་ལྡོག་ཕྱོགས་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ང་བཅས་ར་ནང་ལུ་ལཱ་གཡོག་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་དགོས་མཁོ་དང་རིག་རྩལ་ནི་རྟགས་མི་མཐུན་པས་ཟེར། ཨ་ནི་འབདཝ་ད་མི་སྟོབས་གོང་འཕེལ་གྱི་སྲིད་བྱུས་དང་ལཱ་གཡོག་མ་ཐོབ་པའི་གི་དཀའ་ངལ་ནི་རྟགས་མཐུན་ཏོག་ཏོ་སྦེ་ཕྱག་ལཱ་གནང་མ་ཚུགསཔ་བཟུམ་མའི་གི་ཚོར་སྣང་དེ་བཟུམ་སྦེ་རོགས་མཁས་མཆོག་ཚུ་གིས་ཐུགས་འཆར་དེ་སྦེ་གསུངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་མི་སྟོབས་གོང་འཕེལ་གྱི་སྲིད་བྱུས་དང་ལཱ་གཡོག་མེད་པའི་དཀའ་ངལ་ནི་མཐུན་འགྲིག་འབད་ཐབས་ལུ་ལྡོག་ཕྱོགས་ཀྱི་ཁ་ཐུག་ལས་གྲོས་དོན་རེ་ཕུལ་བསྟུན་གྲོས་རེ་ཞུ་སྟེ་གིས་སྦེ་ད་རེས་གཞུང་དང་ཕྱག་ལཱ་མཉམ་འབྲེལ་སྦེ་མཛད་མཛདཔ་ཡོད་ག་ཟེར་ལགས། ད་འདི་གི་ཐད་ཁར་འབདཝ་ལས་ང་བཅས་ལུ་ཉམས་མྱོང་ད་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ། ད་ང་བཅས་ཀྱི་ཁ་ཐུག་ལས་གཞུང་ལུ་ལཱ་གཡོག་གི་ཐད་ཁར་ལྷོདཔ་ད་ལུ་གྲོས་འབུལ་ལེ་ཤ་ར་ཕུལ། ད་ང་བཅས་ར་གི་ཨ་ནི་ལཱ་གཡོག་དང་ད་ལཱ་གཡོག་ལེན་མི་གི་ཏེ་རེ་འདོད་འདི་ལགས། Mismatch of job and the skills སླབ་མས་སྨོ་ལགས། ད་ཨ་ནི་འདི་དང་ཕུ་གི་གཏམ་ར་ཨིན་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ཡང་དཀའ་ངལ་འདི་ར་ཐོན་ཏེ་ཞུ་ནི་ལགས། ད་ཨ་ནི་འདི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ལཱ་འདི་ག་ཏེ་ལས་འགོ་བཙུགས་དགོཔ་སྨོ་ཟེར་བ་ཅིན་ང་བཅས་ར་གི་དཔལ་འབྱོར་གྱི་སྲིད་བྱུས་ཅིག་བཟོ་དགོ་ཟེར། Economic Development Policy ཅིག། ཏེ་ཨ་ནི་ང་བཅས་ཀྱི་དཔལ་འབྱོར་གྱི་འཆར་གཞི་འདི་བཟོ་དགོ་མི་འདི་ག་ཅི་སྨོ་ཟེར་བ་ཅིན་གཞུང་འདི་དབུ་བརྙེསཔ་ཅིག་ད་རེས་གཞུང་གསུམ་པ་ལུ་ཡང་ང་བཅས་ཀྱིས་ཚོགས་ཁང་ནང་ལུ་ར་ཞུ་ཡི་ལགས། དེ་སྒང་ལས་གཞུང་དང་པ་གི་སྐབས་ལུ་གནམ་ལོ་2010ལུ་ཏེ་འབྲུག་རྒྱལ་ཁབ་ནང་འགོ་ཐོག་དང་པ་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་དང་པ་ཅིག་ང་བཅས་འགོ་བཙུགས་ཡི། ཏེ་ཨ་ནི་དཔལ་འབྱོར་གྱི་སྲིད་བྱུས་འདི་བཟོ་བའི་སྒང་ལས་ལོ་ལྔ་ནང་ལུ་དཔལ་འབྱོར་གྱི་ཕྱག་ལཱ་ག་ཅི་དང་ག་ཅི་ནང་ལུ་ང་བཅས་ཀྱིས་གཙོ་བོ་བཏོན་ནི་ཨིན་ན་ཨ་ནི་ནང་ལུ་འཁྱོལ་དགོ་ཟེར་ཞུ་ནི་ལགས། དེ་ལས་འཁྱོལ་ཞིནམ་ལས་ཏེ་མ་རྩ་འདི་གཞི་བཙུགས་འབད་དགོ་པས། ཕྱི་ལས་མ་རྩ་བཙུགས་མི་གི་དང་འདོད་རེ་ཡོད་པ་ཅིན་ང་བཅས་ཀྱིས་གདན་འདྲེན་ཞུ་དགོ་པས་ལགས། ཏེ་རང་ལས་བཙུགས་ནི་ཡོད་རུང་འདི་ནང་ལུ་བཙུགས་དགོ་པས་ལགས། ཏེ་ཨ་ནི་འབད་ཞིནམ་ལས་ཏེ་དཔལ་འབྱོར་གྱི་ལཱ་འདི་ག་ཏེ་འབད་ནི་ཨིན་ན་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱི་མི་སྟོབས་འདི་ཏེ་སྦྱང་བ་འབད་དགོ་པས་ལགས། ད་ཨ་ནི་དང་བསྟུན་ཏེ་གིས་མི་ལུ་ང་བཅས་ཀྱིས་རིག་རྩལ་དང་ཤེས་ཡོན་འདི་སྤྲོད་དགོ་པས་ལགས། ད་ཨ་ནི་གཉིས་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཏེ་གཡོག་འཚོལ་མི་གི་རེ་འདོད་དང་ ཏེ་ཕར་གཡོག་གི་ས་སྟོང་ཡོད་མི་གཉིས་འདི་ང་བཅས་ཀྱིས་འདུམ་འགྲིག་འབད་མ་ཚུགསཔ་རྩ་ལས་མེད་ཟེར་ཞུ་ནི་ལགས། ལགས། ཏེ་དཀའ་ངལ་འདི་ཨ་ནཱ་ལས་ཨིན་ཞུ་ནི་ལགས། ད་རེས་གནང་གནངམ་ཡོད་ག་ཟེར་ལགས་ལོ་ལྔ་གི་རིང་ལུ། ཏེ་ང་བཅས་ཀྱིས་གཞུང་ལུ་ག་ཅི་ཞུ་ཡི་ཟེར་བ་ཅིན་ཁྱེད་ཀྱི་གཞུང་འདི་དབུ་བརྙེསཔ་ཅིག་ར་ད་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་འདི་བསྐྱར་བཟོ་འབད་དགོ་པས་ཟེར་ཧེ་མ་གི། ཏེ་ཨ་ནི་འདི་ད་ལྟོ་ད་ཚུན་ཚོད་ཏེ་ད་མཛད་མ་ཚུགས་པས་ལགས་ཨ་ནི་འདི། ལགས། ཨ་ནི་ད་ལྟོ་ཚུན་ཚོད་མ་མཛདཔ་འདྲཝ་ཅིག་འབད་བ་ཅིན་ད་ལོ་རྒྱུས་ཐོན་དགོཔ་མིན་འདུག་ཟེར་ཞུ་ནི་ལགས། མི་ཆེ། ད་གཅིག་འདི་དམངས་གཙོའི་རིང་ལུགས་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་འདུ་ཟེར་འདུས་ཚོགས་ཅིག་གསར་བཙུགས་འབདཝ་ད་ལོགས་ཅིག་ཁ་ལས་ལྡོག་ཕྱོགས་བྱོན་དགོ་པས། ལོགས་ཅིག་ཁ་ལས་གཞུང་སྐྱོང་བྱོན་དགོ་པས། ཨིན་རུང་སྤྱི་ཚོགས་ཀྱི་འཐུས་མི་ཟེརཝ་ད་ལུ་གོ་སྐབས་དང་འགན་ཁུར་ཚུ་ཡང་འདྲ་འདྲ་ཡོད་དོ་བཟུམ་སྦེ། ཨིན་རུང་མི་སེར་ཚུ་གིས་དོགས་པ་ཅིག་ག་ཅི་ཆགསཔ་སྨོ་ཟེར་བ་ཅིན་གཞུང་སྐྱོང་གི་འཐུས་མི་བཟུམ་ཅིག་ར་འདི་ལྡོག་ཕྱོགས་ཀྱི་འཐུས་མི་ཚུ་ལུ་དབང་ཚད་དང་གོ་སྐབས་ཅིག་འདྲ་འདྲ་མེད་དོ་བཟུམ་མའི་གི་ཚོར་སྣང་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ད་རེས་སྤྱི་ཚོགས་བཞི་པའི་གི་གནས་བཙག་འཐུ་ཡང་རནམ་མས་ལགས། ཨ་ནི་འབད་རུང་ཡང་དེ་གི་དོགས་པ་ཅིག་ད་ལྟོ་ཡང་སེལ་མ་ཚུགས་པས་ཟེར་ལགས། ཨ་ནི་འབདཝ་ད་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་གཉིས་འགན་ཁུར་འདྲ་མཉམ་ཡོད་ག་ཟེར་ལགས། གོ་སྐབས་ཡང་འདྲ་འདྲ་སྦེ་ར་ཐོབ་ག་ཟེར་མི་ཅིག། ལགས། ད་ང་བཅས་ར་རྒྱལ་ཁབ་ཅིག་ནང་ལུ་རྒྱལཔོ་གཅིག་མེན་སྨོ་ལགས། གསུངས་ཏེ། རྒྱལཔོ་གཅིག་ནང་ལུ་མི་སེར་གཅིག་ར་ཨིན་ཞུ་ནི་ལགས། ཏེ་ལོ་ལྔ་གི་དོན་ལས་གཞུང་འདི་གཅིག་ལས་བརྒལ་མེད་ཞུ་ནི་ལགས། ད་བཙག་འཐུ་གི་སྐབས་ལུ་ཏེ་ང་བཅས་ར་སྲིད་ཚོགས་ག་དེམ་ཅིག་གིས་བཅའ་མར་གཏོགས་ཏེ་ར་འབད་དེ་འབད་རུང་ཏེ་སྲིད་ཚོགས་ག་གིས་ར་འབད་དེ་འབད་རུང་གཞུང་སྐྱོང་གི་གོ་སྐབས་ཐོབ་པའི་སྒང་ལས་ཏེ་རྒྱལ་ཁབ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་ལྟར་དུ་ཏེ་མི་སེར་ལུ་ག་ར་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་ཡང་ལོག་སྟེ་ལོག་སྟེ་ར་ཚིག་ག་ཅི་ཡོདཔ་སྨོ་ཟེར་བ་ཅིན་འདྲ་མཉམ་གྱི་ཐོག་ལས་ཏེ་ལུང་ཕྱོགས་ཀྱི་འདྲ་མཉམ་མི་སྡེ་གི་འདྲ་མཉམ་གྱི་ཐོག་ལས་སྦེ་ང་བཅས་ལཱ་འབད་དགོ་ཟེར་ཡོད་པ་ལགས། མ་དངུལ་བགོ་བཀྲམ་འབད་དེ་འབད་རུང་འཆར་གཞི་འབད་དེ་འབད་རུང་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་ཚུ་གི་བར་ན་འདི་ཏེ་ཁྱད་པར་འོང་ནི་འདི་ཕར་བཞག་ལགས། ཏེ་བློན་པོ་གི་འདེམས་ཁོངས་ཨིན་རུང་བློན་ཆེན་གྱི་འདེམས་ཁོངས་ཨིན་རུང་ལྡོག་ཕྱོགས་ཀྱི་འཐུས་མི་ཅིག་གི་འགན་ཁུར་ཨིན་རུང་ཏེ་ཁྱད་པར་འདི་འོང་དགོཔ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་འདི་འོང་དགོཔ་རྩ་ལས་མེད། དེ་ལས་ད་ལྟོ་ནཱ་གིས་གསུངས་མི་འདི་ང་གིས་འབད་བ་ཅིན་ནཱ་གི་དྲི་བ་འདི་ཏེ་ཆུང་ཀུ་ཅིག་འདི་ནང་ལུ་དོན་དག་འདི་ག་ཅི་ཨིན་ན་ཟེར་བ་ཅིན་ཏེ་གཞུང་སྐྱོང་གི་འདེམས་ཁོངས་ཨིན་པ་ཅིན་ཏེ་རྒྱབ་སྐྱོར་མངམ་ཐོབ་སྟེ་ཡོདཔ་ཨིན་ན། ལྡོག་ཕྱོགས་ཀྱི་འདེམས་ཁོངས་ཨིན་པ་ཅིན་རྒྱབ་སྐྱོར་མ་དངུལ་འབད་དེ་འབད་རུང་ཉུང་སུ་ཅིག་ཐོབ་ནི་གི་ལམ་ལུགས་ཅིག་ཡོདཔ་ཨིན་ན་ཟེར་བ་ཅིན་འདི་རྩ་ལས་ར་ཐུགས་མི་བདེན་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལོ་ལྔ་གི་འཆར་དངུལ་ཅིག་ཡོད་པ་ལགས་ཡོངས་བསྡོམས། ཏེ་ཨ་ནི་ལོ་ལྟར་བཞིན་དུ་ང་བཅས་ར་གི་ལོ་ལྟར་གྱི་འཆར་དངུལ་ནང་ལུ་བགོ་བཀྲམ་འབད་དགོ་ལགས། ཨ་ནི་འབདཝ་ད་ལུ་ང་བཅས་ར་གི་རྫོང་ཁག་61རྒེད་འོག་205ནང་ལུ་ད་མ་དངུལ་འདི་ཚད་གཞི་འདི་ག་དེམ་ཅིག་ཐོབ་ནི་ཨིན་ན་འདི་ང་བཅས་ར་གི་མ་དངུལ་གྱི་ཚད་གཞི་གི་ལམ་ལུགས་ཅིག་ཞུ་ནི་ལགས། Resource Allocation Formula ཟེར། ད་ཨ་ནི་དང་འཁྲིལ་ཏེ་གིས་སྦེ་ད་རྒེད་འོག་སོ་སོ་ནང་ལུ་དབུལ་ཕོངས་ཀྱི་དཀའ་ངལ་དེ་ལས་ས་གི་རྒྱ་ཚད་ད་ཨ་ནི་བཟུམ་གྱི་ཚད་གཞི་ལེ་ཤ་ཡོད་ལགས། ད་ཨ་ནི་ལས་ད་ཚད་གཞི་ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་མ་དངུལ་བགོ་བཀྲམ་འབད་ནི་མ་གཏོགས་ཏེ་རྒེད་འོག་དང་སྤྱི་འོག་རྒེད་འོག་དང་རྫོང་ཁག་གི་གོང་འཕེལ་གྱི་གནས་ཚད་དང་འཁྲིལ་ཏེ་གིས་སྦེ་ཏེ་མ་དངུལ་གྱི་ཐབས་ལམ་ཡོདཔ་མ་གཏོགས་ཅིག་པོ་ལྡོག་ཕྱོགས་དང་གཞུང་སྐྱོང་གི་འདེམས་ཁོངས་ལུ་ཏེ་དེ་སྦེ་རྩ་ལས་ར་མེད་ཟེར་ཞུ་ནི་ལགས། ལགས། ཏེ་ཨིནམ་ད་ལུ་ནཱ་གིས་གསུངས་མི་འདི་གོ་བ་བརྡ་ལོ་འདི་ག་ཅི་ཡར་སོ་ཡི་ཟེར་བ་ཅིན་ང་བཅས་ར་དུས་མིན་བཙག་འཐུ་གི་སྐབས་ལུ་ད་ཨ་ཙི་ཅིག་ཏེ་བསྐུལ་བསྒྲགས་འབད་མི་འདི་ཚུ་གིས་ཏེ་གཞུང་གི་ཁ་ཐུག་ལས་བསྐུལ་བསྒྲགས་འབདཝ་ད་ལུ་གཞུང་སྐྱོང་གི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ཐེབས་ཐོབ་ནི་ཡོདཔ་བཟུམ་ཅིག། ལྡོག་ཕྱོགས་ཀྱི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་རྒྱབ་སྐྱོར་འདི་མི་ཐོབ་ནི་བཟུམ་ཅིག། རྒྱབ་སྐྱོར་འདི་ཨ་ཙི་ཅིག་ཞན་སུ་ཅིག་འོང་ནི་བཟུམ་ཅིག་གི་ཏེ་ཚོར་སྣང་འདི་མི་ཚུ་གོ་བ་བརྡ་སྤྲོད་ཕྱི་འགྱུར་འདི་ཨ་ནཱ་ཡར་སོ་ཡི་ཟེར། ཏེ་ཨ་ནི་འདི་ང་བཅས་ཀྱི་ཏེ་ཕྱག་ཞུ་མི་འདི་ཚུ་གི་དབུ་ཁྲིདཔ་འདི་ཚུ་གི་འཛོལ་བ་སྦོམ་ཡར་སོ་ཡི་ཟེར་མནོཝ་མས་ལགས་ང་གིས་འདི། ལགས། ཏེ་ཨ་ནཱ་ལས་བརྟེན་ཏེ་གིས་མི་གིས་གོ་བ་འདི་བཟུམ་སྦེ་ལེན་འགྱོ་མི་འདི་ཏེ་ཨ་ཙི་ཅིག་སེམས་ཕམ་སི་སི་གི་གནས་སྟངས་ཅིག་དེ་ལས་བརྟེན་ཏེ་ཡར་སོ་ཡི་ཟེར། གཞན་དེ་ཅིག་འབད་བ་ཅིན་འདི་ནང་ལུ་ཁྱད་པར་རྩ་ལས་ཐོན་དགོཔ་མེད་ཟེར་ཞུ་ནི། ལགས། སྲིད་ཚོགས་ལས་བརྟེན་ཏེ་གིས་སྦེ་ལྡོག་ཕྱོགས་སྦེ་གདམ་འཐུ་གྲུབ་རུང་གྲུབ། གཞུང་སྐྱོང་སྦེ་གདམ་འཐུ་གྲུབ་རུང་གྲུབ། ལོགས་ཅིག་ཁ་ལས་འཛིན་སྐྱོང་གི་ཕྱག་ལཱ་གནང་མི་ཨིན་པས། ལྡོག་ཕྱོགས་འབད་རུང་དེ་དང་བསྟུན་ཏེ་སྦེ་འགན་ཁུར་ལེ་ཤ་འདུག་ལགས། ཨིནམ་ད་ལུ་དབང་ཚད་དང་གོ་སྐབས་དེ་ལས་འཆར་དངུལ་བགོ་བཀྲམ་འདི་ཚུ་ཡང་ལུང་ཕྱོགས་དང་མི་སྡེ་གི་ཁ་མ་དབྱེ་བར་ཞིན་ན་ག་ར་འདྲ་མཉམ་སྦེ་ཐོབ་འདྲཝ་ཅིག་འབད་བ་ཅིན་ལྡོག་ཕྱོགས་ཀྱི་ཁས་བླངས་རེ་རེ་གཉིས་གཉིས་རེ་སྒྲུབ་ནི་གི་གོ་སྐབས་ཅིག་ག་དེ་སྦེ་བཞེས་ཅི་ག་ཟེར། ད་ཨ་ནི་སྦེ་འདི་འོང་ལགས། ང་བཅས་ར་གི་ད་འདེམས་ཁོངས་རེ་རེ་ནང་ལུ་རྒེད་འོག་དག་པ་ཅིག་ཡོད་པ་ལགས། ད་ཨ་ནི་ང་བཅས་ར་ས་གནས་གཞུང་ཨ་ནི་རྒེད་འོག་གི་འཆར་གཞི་འདི་ཚུ་འདི་ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་བཟོ་ཡི་ཟེར་ཞུ་ནི་ལགས་མ་ལས་སྦེ། ཏེ་ཨ་ནི་ནང་ལུ་ང་བཅས་ལྡོག་ཕྱོགས་ཚོགས་པ་གི་ ནཱ་འདེམས་ཁོངས་ཡང་འོང་། ཏེ་གཞུང་སྐྱོང་གི་འདེམས་ཁོངས་ཡང་འོང་ལགས། ཏེ་ཅོག་ར་གཅིག་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་དཔེ་འབད་བ་ཅིན་ངེ་གི་པན་སྦང་འདེམས་ཁོངས་ནང་ལུ་རྒེད་འོག་བཞི། ཏེ་ཨ་ནི་ལྡོག་ཕྱོགས་ཀྱི་འགན་ཁུར་ལྡོག་ཕྱོགས་ཀྱི་འདེམས་ཁོངས་ཨིན་མས་པ་ལགས་ངེ་གི་འདེམས་ཁོངས། དེ་འབདཝ་ད་ལུ་ཨ་མི་གི་ལོ་ལྔ་གི་དོན་ལས་རྒེད་འོག་བཞི་གི་ཏེ་འཆར་གཞི་འདི་ག་གིས་བཟོཝ་སྨོ་ཟེར་བ་ཅིན་མར་རོགས་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཟོཝ་ཨིན་ལགས། ད་ཨ་ནི་ནང་ལུ་ངེ་གི་ཁས་བླངས་ཡོད་དེ་འབད་དེ་འབད་རུང་ཏེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་སླབ་སྦེ་སྦེ་ཏེ་འདི་ནང་ལུ་ཚུདཔ་སྦེ་ར་བཏངམ་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ལམ་ལུགས་འདི་ང་བཅས་གཞུང་སྐྱོང་གི་འཐུས་མི་གིས་ཨིན་རུང་འདྲ་ལྡོག་ཕྱོགས་ཀྱི་འཐུས་མི་གིས་ཨིན་དེ་འབད་དེ་འབད་རུང་འདྲ་ཏེ་ང་བཅས་ཀྱིས་འཆར་གཞི་སོ་སོ་སྦེ་བཟོ་ནི་མེད་ཞུ་ནི་ལགས། ང་བཅས་ཀྱི་ཁས་བླངས་འདི་ཡང་ཏེ་ས་གནས་གཞུང་གི་ཁ་ཐུག་ལས་ཏེ་རོགས་མར་རྒེད་འོག་གི་འཆར་གཞི་འདི་ཕུལ་བཏངམ་ད་ལུ་རྫོང་ཁག་གི་འཆར་གཞི་འདི་ཕུལ་བཏངམ་ད་ལུ་ང་བཅས་ཀྱིས་འདི་ཡང་ཁོང་ལུ་ཅོག་ར་གཅིག་སྦེ་ཏེ་མར་ལུ་ཁོང་གི་འཆར་གཞི་ནང་ཚུད་ནི་ཡོདཔ་ཅིག་སྦེ་ང་བཅས་ཀྱིས་བསྟུན་གྲོས་འབད་དེ་སྦེ་ར་དེ་སྦེ་ར་བཏང་དོ་ཞུ་ནི་ལགས། ལགས་ལགས། ད་ད་རེས་གཞུང་གི་ཁས་བླངས་ཅིག་ཞུ་དགོ་ནི་མས་ཟེར་ལགས། མ་གཞི་གཞུང་གི་ཁས་བླངས་འདི་ལྡོག་ཕྱོགས་ཀྱིས་སྒྲུབ་དགོ་ཟེར་ཞུཝ་མེན་ལགས། ཨིནམ་ད་ལུ་དེ་གི་དྲན་གསོ་ཕུལ་ནི་དང་ལས་རིམ་དང་སྲིད་བྱུས་ཚུ་གུ་སྒྲིག་བཀོད་འབད་ནི་གི་འགན་ཁུར་ཅིག་ལྡོག་ཕྱོགས་ཀྱིས་བསྣམས་ཏེ་ཡོདཔ་ལས་བརྟེན་ཏེ་གིས་སྦེ་དེ་མི་རྗེ་ལུ་ཞུ་དགོ་པས་ཟེར་ལགས། ད་སྲིད་ཚོགས་ལས་བརྟེན་ཏེ་གིས་སྦེ་ཁས་བླངས་གསལ་བསྒྲགས་ཅིག་འབད་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་འབདཝ་ད་ལུ་འབད་གེ་ལོ་བཅའ་གེ་ལོ་བྱིན་གེ་ལོ་ཟེར་མི་ཚུ་གྱངས་ཁ་མངམ་ལས་བརྟེན་ཏེ་གིས་སྦེ་ད་རེས་མི་སེར་ཚུ་གི་ཁ་ཐུག་ལས་འབད་རུང་སྐད་རྐྱབ་ཨིན་པས་ལགས། བྱིན་གེ་ཟེར་མི་འདི་གནང་ནི་མིན་འདུག་ཟེར། འབད་གེ་ཟེར་མི་འདི་མཛད་ནི་མིན་འདུག་ཟེར་གྱི་སྐྱོན་བརྗོད་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ད་ད་རེས་གཞུང་སྐྱོང་གི་འབད་བ་ཅིན་ཡོངས་གྲགས་ཅན་གྱི་ཁས་བླངས་དག་པ་ཅིག་ལགས། སྐྱེ་མེད་ཀྱི་འཐུས་འདྲཝ་དེ་ལས་གསུང་བྱོན་གྱི་དེ་ལས་ཝའི་ཕའི་གི་ཨ་ནི་ཚུ་གི་ཚུ་གུ་མི་ཚུ་གིས་གནམ་མེད་ས་མེད་ཨེབ་ཏ་རྐྱབ་དོ་བཟུམ་སྦེ་ད་རེས་ཀྱི་བར་ན་ཡང་མི་སྡེ་བརྡ་བརྒྱུད་ནང་ལས་ཕར་ལས་རིམ་ཅིག་བཟོ་རུང་དེ་གི་སྐྱོན་བརྗོད། དེ་འབདཝ་ད་གཞུང་སྐྱོང་གི་བློན་པོ་ཚུ་ལུ་ཞུཝ་ད་རུང་ནད་ཡམས་ལས་བརྟེན་ཏེ་གིས་སྦེ་དེ་ཚུ་དུམ་གྲ་ཅིག་ཐང་ཐད་ཤོར་སྦེ་གསུངམ་ཨིན་པས། ཨིན་རུང་དེ་སྦེ་སྒྲུབ་མ་ཚུགས་པའི་གི་གནས་སྟངས་ཤར་མི་འདི་ལྡོག་ཕྱོགས་ཀྱི་ཁ་ཐུག་ལས་དུམ་གྲ་ཅིག་ཁུ་སིམ་སིམ་སྦེ་བཞུགས་བཞུགསཔ་མེན་ན་མནོ་བའི་དོགས་པ་ཆགས་མི་ལེ་ཤ་འདུག་ལགས། འདི་ཅིག་ག་ཅི་ཟེར་ནི་ཡོད་ལགས་མི་ཤེས། ལགས། ད་ཨ་ནི་གཞུང་སྐྱོང་གི་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་གོ་བ་ལེན་ཐངས་ད་ང་བཅས་ཀྱིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ཁས་བླངས་འབད་མི་འདི་ག་སྨོ་ལགས། ཏེ་གཞུང་སྐྱོང་ཚོགས་པ་ཁོ་ར་ལགས། ཏེ་ཁས་བླངས་འབད་དེ་སྦེ་ལྷོད་འབད་དོ་བ་ལགས་ཚོགས་ཁང་ནང་ལུ། ཏེ་རབ་ཏུ་བྱུང་པ་ཅིན་ལྡོག་ཕྱོགས་ཀྱི་དྲན་གསོ་འབད་མ་དགོ་པར་ཏེ་རང་ཁས་བླངས་ཨ་ནི་འབད་དེ་གིས་སྦེ་ཁས་བླངས་ཨ་ནི་ཚུ་འབད་དེ་གིས་སྦེ་ར་མི་སེར་གྱིས་བློ་གཏད་ཡིད་ཆེས་འབད་དེ་གིས་སྦེ་གཞུང་བཀོད་བཀོདཔ་འབད་དོ་བ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ལྡོག་ཕྱོགས་ཀྱི་དྲན་གསོ་འབད་མ་དགོ་པར་ཨ་ནི་ཁས་བླངས་འདི་ཚུ་རང་གིས་འབད་དགོ་པའི་གི་ཁས་བླངས་ཅིག་ཨིན་པས་ཞུ་ནི་ལགས། ལགས། ཏེ་ཨིནམ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ལགས། ཁས་བླངས་ལེ་ཤ་ཏེ་སྒྲུབ་མ་ཚུགས་པའི་གི་ཁས་བླངས་ཏེ་ཕི་རི་ཝའི་ཕའི་ལོ། ཏེ་ཨ་ལུ་ཨམ་སྲུ་ཨ་ལུ་སྐྱེཝ་ད་ལུ་འཐུས་ལོ། དེ་ལས་ང་བཅས་ར་རྒྱལ་ཡོངས་ལས་མི་གི་གླ་ཆ་ཡར་སེང་བྱིན་ནི་ལོ། ཏེ་ཨ་ནི་ཚུ་ཁས་བླངས་འདི་ཚུ་ཏེ་འདི་འགན་འཁྲི་འདི་ཁས་བླངས་འདི་ང་བཅས་ཀྱི་ལྡོག་ཕྱོགས་ཀྱིས་འབད་འབདཝ་བཟུམ་སྦེ་མ་སྒྲུབ་མི་འདི་ཁས་བླངས་འབད་མི་འདི་གཞུང་ཨིན་པས། མ་སྒྲུབ་མི་འདི་གཞུང་ཨིན་པས། ཏེ་ཨ་ནི་འབདཝ་ད་ལུ་དྲན་གསོ་འདི་ང་བཅས་ཀྱིས་ཕུལ་དགོཔ་ཐོན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཚོགས་ཐེངས་རེ་རེ་ཚོགསཔ་ད་ལུ་ར་ཏེ་དྲི་བ་100་དྲི་བ་ཅིན་དྲི་བ་70 80་དྲི་མི་འདི་ང་བཅས་ལྡོག་ཕྱོགས་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འདི་ད་རུང་ད་ཝའི་ཕའི་གི་ཁ་ཐུག་སྐོར་ལས་ཨིན་རུང་འདྲ་སྐྱེ་མེད་ཀྱི་གནས་ཨ་ལུ་སྐྱེ་མེད་ཀྱི་འཐུས་ཀྱི་སྐོར་ལས་ཨིན་རུང་འདྲ་ཁས་བླངས་འདི་ཚུ་གི་སྐོར་ལས་འདི་ང་བཅས་ཀྱིས་ཏེ་ད་རིས་ཚོགས་ཐེངས་ད་དགུ་པ་ཚུན་ཚོད་འབདཝ་ད་ལུ་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ར་དྲིས་ཟེར་ཞུ་ནི་ལགས། དྲན་གསོ་ཡང་མ་བཏུབ་བཏུབ་སྦེ་ར་ཕུལ། ཏེ་ད་རུང་ནངས་པ་ཁས་ནངས་པ་དྲི་རྒྱུ་ཨིན་ལགས། ཏེ་ནངས་པ་གི་གཟའ་ལྷགཔ་གི་དྲི་རྒྱུ་ཡོད་པ་ལགས། ཏེ་ང་བཅས་ཀྱིས་ནངས་པ་དྲི་བ་དྲུག་བདུན་དེ་ཅིག་ཞུ་ནི་གཞུང་ལུ་ལགས། ཨ་ནི་ཅིག་ཨ་ནི་འབདཝ་ད་ལུ་མ་པ་བཅུད་བསྡུས་ཞུ་བ་ཅིན་ང་བཅས་ཀྱི་ཁ་ཐུག་ལས་ཏེ་གཞན་འདི་ང་བཅས་ཀྱིས་དྲན་གསོ་འབད་མ་དགོ་པས། ཁོ་རང་གིས་མཛད་དགོཔ་ཅིག་ཨིན། དེ་ར་འབད་རུང་མ་མཛད་པའི་འབདཝ་ལས་བརྟེན་ཏེ་གིས་ཏེ་དྲན་གསོ་ཕུལ་ནི་འདི་ཏེ་ང་བཅས་ལུ་ཕོགཔ་ཨིན་པས། ང་བཅས་ཁ་ཐུག་ལས་འདི་ཏེ་འཐུས་ཤོར་གང་ཤོར་མེད་པར་ར་གཞུང་ལུ་དྲན་གསོ་ཕུལ་ཟེར་ཞུ་ནི་ལགས། ལགས། ད་ཁོ་ར་མཛད་ནི་ན་མི་མཛད་ནི་ན་ད་མཐའ་མཇུག་ཁོ་ར་གི་ཕྱག་ལུ་ཨིན་པས། ཏེ་འདི་མཐའ་མཇུག་ལུ་ལྷོདཔ་ད་ལུ་འདི་ལས་ཏེ་འདི་ལུ་གཞི་བཞག་སྟེ་གིས་སྦེ་མི་སེར་གྱིས་ཏེ་རོགས་དབྱེ་བ་ཅིག་མི་སེར་གྱིས་དཔྱད་འོང་ཟེར་ཞུ་ནི་ལགས། ལགས། ད་མི་རྗེ་གིས་ད་ཅི་ལོ་ལྔ་གི་གྲུབ་འབྲས་གསུངམ་ད་ལུ་གཞུང་ལུ་བཀའ་དྲིན་དགའ་ཚོར་ཅིག་ནད་ཡམས་ཀོ་བིཌ་ཀྱི་སྐབས་ལུ་ཏེ་ཕྱག་ལཱ་མ་བཏུབ་བཏུབ་མཛད་ཚུགསཔ་ཅིག་མཛད་ཡི་ཟེར་གསུངས་གནང་སྟེ། ཏེ་གཞུང་གི་མི་རྗེ་བློན་པོ་ཚུ་ནཱ་བཞུགས་སྦེ་སྦེ་དྲི་བ་དྲིས་ལན་འབད་རུང་ལོ་གཉིས་དང་ཕྱེད་དེ་ཅིག་ཕྱག་ལཱ་ལེགས་ཤོམ་སྦེ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་འཛིན་སྐྱོང་གི་ཕྱག་ལཱ་ལེགས་ཤོམ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་དེ་ནང་ཐང་ཐད་ཤོར་ཤོརཝ་ཨིན་པ་ཅིན་མི་རྗེ་ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་སྤྱིར་བཏང་ལྡོག་ཕྱོགས་དང་དེ་གི་ནང་དོན་འདི་ལས་མི་རྗེ་གི་ཁ་ཐུག་ལས་འབད་རུང་ནད་ཡམས་འདི་འོངམ་ལས་བརྟེན་ཏེ་གིས་སྦེ་ཁས་བླངས་སྒྲུབ་མ་ཚུགས་པར་ལུས་སོ་ཡི་ཟེར། ཏེ་ནད་ཡམས་འདི་མ་འོངམ་འདྲཝ་ཅིག་འབད་བ་ཅིན་ཁས་བླངས་འདི་ཚུ་འདི་འགྲུབ་པ་ལུ་འཇམ་ཏོག་ཏོ་ཨིན་པས་ཟེར་གྱི་ཐུགས་བཞེད་ཅིག་མ་གནང་ག་ལགས། ད་ནད་ཡམས་འོང་རུང་འདྲ་མ་འོང་རུང་འདྲ་ཁས་བླངས་ལེ་ཤ་ར་ཏེ་འགྲུབ་ཚུགས་པའི་གི་ཁས་བླངས་ར་མེན་ཟེར་ཞུ་ནི་ལགས། ང་བཅས་ཀྱིས་བལྟ་བ་ཅིན་ལགས། ཏེ་འདི་ཕྲང་སྟེ་ར་ཞུ་དགོ་ལགས། ལ་ལུ་ཅིག་འདི་ཏེ་ཁས་བླངས་འདི་ཚུ་ཏེ་ནད་ཡམས་མ་འོངམ་འདྲཝ་ཅིག་འབད་བ་ཅིན་འགྲུབ་ཚུགས་སོང་ག་མི་ཤེས་ལགས། དེ་འབདཝ་ད་ལུ་ཏེ་ཁས་བླངས་ལེ་ཤ་ར་ཏེ་ནད་ཡམས་མ་འོང་སྟེ་འབད་དེ་འབད་རུང་སྤྱིར་བཏང་གི་གནས་སྟངས་ནང་འབད་དེ་འབད་རུང་ཏེ་འགྲུབ་མ་ཚུགས་པའི་ཁས་བླངས་ར་ལེ་ཤ་ར་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་གིས་ཞུ་དགོཔ་མེད། ད་དཔེ་འབད་བ་ཅིན་ད་ཅི་ཏེ་ཡོངས་གྲགས་ལུ་དཔེ་འདི་ཏེ་ཕི་རི་ཝའི་ཕའི་མེན་པ་ལགས། ཏེ་འཛམ་བུ་གླིང་ནང་ལུ་ཏེ་ཕི་རི་ཝའི་ཕའི་ཟེར་མི་འདི་ག་ཏེ་བྱིན་ཚུགས་པའི་གི་རྩིས་ཡོདཔ་སྨོ་ཟེར། དེ་སྒང་ལས་གནམ་ལོ་2018ལུ་ར་ང་བཅས་ཀྱིས་ཏེ་བསྐུལ་བསྒྲགས་འབད་བའི་སྐབས་ལུ་ར་ཏེ་ཞུ་ཡི་ལགས། ཏེ་འབད་མི་ཚུགས་ཟེར། དེ་ལས་རྒྱལ་ཡོངས་ལས་མི་གི་གླ་ཆ་འདི་ཡང་ཏེ་མ་པ་རྒྱལ་ཡོངས་ལས་མི་གི་གླ་ཆ་ཟེརཝ་ད་ལུ་འདི་ནང་ལུ་དབྱེ་བ་གཉིས་ཡོད་མས་ལགས། གཅིག་འདི་ང་བཅས་རྒྱལ་ཡོངས་ཀྱི་ལས་མི་གི་ཉུང་མཐའ་གི་ཏེ་གླ་ཆ་ཟེར་མི་འདི་ནེ་ཤ་ནཱལ་མི་ནི་མམ་ཝེཇ་ལགས། ཏེ་གཅིག་འདི་ང་བཅས་ར་རྒྱལ་ཡོངས་ལས་མི་གི་གླ་ཆ་ཟེར་མི་འདི་ར་སོ་སོ་ཅིག་ལགས། ད་ད་ལྟོ་ནཱ་གཞུང་གིས་452ཟེར་མི་འདི་འདི་སྒང་ལས་གནམ་ལོ་2018ལུ་ཁས་བླངས་འབད་མི་འདི་མི་ནི་མམ་འདི་མ་པ་ལགས། རྒྱལ་ཡོངས་ཀྱི་གླ་ཆ་ཉུང་མཐའ་འདི། ཏེ་ཨ་ནི་འདི་ད་ལྟོ་ག་དེམ་ཅིག་སྨོ་ཟེར་བ་ཅིན་125ཨིན་ལགས། ཏེ་ཨ་ནི་འདི་459བསྣན་པ་ཅིན་ཏེ་ལྷོད་འབབ་ར་མེད་ཟེར། ག་ཅི་སྨོ་ཟེར་བ་ཅིན་འདི་གིས་འདི་རྒྱལ་ཁབ་ལུ་བྱེམ་སྦོམ་ཡོད་པ་ལགས། ཏེ་ཨ་ནི་འབད་ནི་གིས་འདི་ཚུ་ཡང་ཏེ་ད་ལྟོ་བསྣན་མ་ཚུགས་མི་འདི་ཏེ་གནད་དོན་ཅིག་ར་འབད་དོ་བ། འདི་བསྣནམ་ད་ལུ་ཏེ་ང་བཅས་ཀྱི་དཔལ་འབྱོར་ལུ་ཐོ་སྦོམ་སྦེ་ཕོག་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་གི་འབྲུག་མི་རྫོང་གཞིས་ནང་ལུ་ལཱ་འབད་མི་ང་བཅས་ར་འབྲུག་གི་ལས་མི་ཨ་ནི་གི་ཏེ་གླ་ཆ་ར་ཏེ་ང་བཅས་ཀྱིས་སོ་སོ་ཡོད་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་བསྣན་ཏེ་ར་ཡོད། ཏེ་ཨ་ནི་འདི་མ་བསྣན་པར་ཏེ་ཨ་ཙི་ཅིག་ཡར་སོང་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་བཅུད་འདི་ཨ་ནི་ལགས། ཏེ་ལ་ལུ་ཅིག་འདི་མ་པ་ར་འགྲུབ་ཚུགས་པའི་ཁས་བླངས་ར་མེད་ཟེར་ཞུ་ནི། ལགས་སོ། ད་ཅི་མི་རྗེ་ཨ་ནི་ཅིག་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཀྱི་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་སླབ་པ་ཅིན་མ་གཞི་ལྡོག་ཕྱོགས་ཀྱི་ཁ་ཐུག་ལས་འབདཝ་ད་སྐྱོན་བརྗོད་དང་བསྟོད་པ་དང་དེ་ལས་འབད་ཚུགསཔ་དང་མ་ཚུགས་པའི་གི་རིམ་པ་ཚུ་ཐེམ་ཐད་ཁ་ལས་ཕར་ཐོན་འབདཝ་ད་གཅིག་འདི་ལྡོག་ཕྱོགས་ཀྱི་ཁ་ཐུག་ལས་ལོ་ལྔ་ཕྱག་ཞུཝ་ད་ལུ་གཞུང་གིས་མཛད་མི་གི་ཕྱག་ལཱ་འབད་རུང་གྲུབ་འབྲས་འབད་རུང་ཡིད་ཆེས་དང་ངལ་རངས་འབྱུང་ཚུགསཔ་ཅིག་ཐོན་དགོ་ནི་ཨིན་པས་ཟེར་ལགས། འདི་ཅིག་ག་ཅི་ཡོད་ག། ད་འདི་ནང་ལུ་ད་ཀོ་བིཌ་ཀྱི་འཛིན་སྐྱོང་གི་ཐད་ཁར་ཡོདཔ་འདི་འབདཝ་ད་ལུ་ཏེ་གཞུང་གིས་ཕྱག་ལཱ་ལེགས་ཤོམ་གནང་ཡི་ཟེར་མནོཝ་མས་ལགས། ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ར་ཤེས་ས་མཐོང་ས་མས། ཏེ་ང་བཅས་ར་རྒྱལ་ཁབ་ནང་ལུ་རྐྱེན་དང་བར་ཆད་སྦོམ་མ་བྱུང་མི་འདི་དང་པ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་གཞུང་གིས་འབད་དེ་འབད་རུང་ཕྱག་ལཱ་རྩ་འགེངས་ཏེ་སྦེ་ར་གནང་ཡི། ཏེ་འདི་བཟུམ་སྦེ་ང་བཅས་ར་གི་སྨན་བཅོས་ཀྱི་ཞབས་ཏོག་འདི་ཏེ་འཛམ་གླིང་རྒྱལ་ཁབ་ལེ་ཤ་བ་ཏེ་ང་བཅས་ཀྱི་ནང་ལུ་འབྲུག་རྒྱལ་ཁབ་ནང་ལུ་ལེགས་ཤོམ་སྦེ་ཏེ་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་ཡི་ཟེར་མནོ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་འདི་ལུ་འདི་ང་བཅས་ག་ར་གིས་གཞུང་ལུ་ངལ་རངས་དགོཔ་ཅིག་འདུག་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ད་ད་རིས་ང་བཅས་འབྲུག་ཕུན་སུམ་ཚོགས་པ་གི་སྲིད་ཚོགས་བཟུམ་ཅིག་འབད་བ་ཅིན་ཏེ་གཞུང་དང་གཞུང་འབད་ཚར་གཅིག་ལྡོག་ཕྱོགས་འབད་ཚར་གཉིས་སྦེ་འབདཝ་མས། ཨ་ནི་འབདཝ་ད་ལུ་ད་རིས་གཞུང་གི་ཕྱག་ལཱ་འདི་གནངམ་ད་ལུ་ཨ་ཙི་ཅིག་ང་བཅས་ལྡོག་ཕྱོགས་ལུ་ད་མཐུན་ལམ་ཨ་ཙི་ཅིག་ལེགས་ཤོམ་ཅིག་སྦེ་བསྟུན་གྲོས་ཅིག་ཨ་ཙི་ཅིག་ཁོང་གིས་ཁྲལ་ཁྲལ་སྦེ་ར་ང་བཅས་ལུ་འབད་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཕྱག་ལཱ་གནང་ཐངས་ཀྱི་ཐད་ཁར་ཡོདཔ་ད་ལུ་ཨ་ཙི་ཅིག་སྟབས་བདེ་ཏོག་ཏོ་འདི་ད་རིས་བྱུང་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་ར་འདི་ནཱ་ལོ་15ཕྱག་ཞུཝ་མས། ཨ་ནི་འབདཝ་ད་ལུ་འདི་གི་ཉམས་མྱོང་འདི་ནང་ཐོན་སྦེ་དྲན་བལྟཝ་ད་ལུ་ད་རིས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་གཞུང་དང་གཅིག་ཁར་ལུ་ཨ་ཙི་ཅིག་སྟབས་བདེ་ཏོག་ཏོ་ཅིག་བྱུང་ཡི་ཟེར་མནོཝ་མས་ལགས། ལགས་ལགས། གཞུང་གི་ཁ་ཐུག་ལས་བསྟུན་གྲོས་འདི་མཛད་མཛད་པའི་གི་ལོ་རྒྱུས་ཨིན་པས་ལགས། མཉམ་འབྲེལ་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཁབ་ཀྱི་གནས་སྟངས་འདི་དུམ་གྲ་དུམ་གྲ་ཅིག་ཚ་གྱང་ལང་དགོ་པའི་གི་གནས་སྟངས་གུ་ཐུག་སྦེ་མི་འདི་ལྡོག་ཕྱོགས་ལུ་ཡང་འགན་འཁྲི་ཅིག་འདྲ་འདྲ་སྦེ་མི་ཕོག་ག་ཟེར་ལགས། བསྟུན་གྲོས་ག་ར་འདི་འབད་ཟེར་མེན་པ་ལགས། ལགས། ཏེ་ང་བཅས་ཀྱིས་ཁོང་ལུ་བསྟུན་གྲོས་ཕུལ། དེ་འབདཝ་ད་ལུ་ང་བཅས་ཀྱིས་ཞུཝ་ད་ལུ་ཏེ་ཁྲལ་ཁྲལ་འདི་ཁོང་གིས་ངོས་ལེན་ཨ་ཙི་ཅིག་ད་རིས་ཀྱི་ནང་ལུ་ངོས་ལེན་ཏེ་ངོ་མ་བ་ཏེ་ངོས་ལེན་འབད་ནི་འདི་ཁོང་དྲག་དོ་བཟུམ་སྦེ་ཚོར་ཡི་ལགས། ལགས། དེ་ཨིནམ་ད་ལུ་ང་བཅས་ཀྱིས་ཞུ་མི་ལེ་ཤ་ར་ཁོང་གིས་གསན་མ་བཏུབ་ཡང་ལེ་ཤ་ར་ཨིན་ཞུ་ནི་ལགས། ལགས། ཏེ་ང་བཅས་ཀྱིས་ཞུ་མི་འདི་ཏེ་ཁོང་གིས་ཏེ་དེ་བ་དྲགཔ་ཅིག་ཏེ་ཁོང་གིས་གསན་པ་གསན་སེམས་འདྲཝ་ཅིག་འབད་བ་ཅིན་ཏེ་གནས་སྟངས་འདི་ད་རིས་བ་དྲགཔ་ཏེ་ལེ་ཤ་གིས་ཏེ་དྲགཔ་སྦེ་སྡོད་འོང་ཟེར་མནོཝ་མས་ལགས་ང་བཅས་ཀྱིས། ལགས་སོ་ལགས་སོ། མི་རྗེ་ནཱ་བྱོན་པ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ལགས། དྲི་བ་གི་ལས་རིམ་ཚུ་ལན་ཚུ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་ང་བཅས་ལྷན་ཁག་དགུ་གི་མི་རྗེ་བློན་པོ་ཚུ་ཡང་མཇུག་བསྡུ་རུང་ད་རིས་བཟུམ་ཅིག་འབད་བ་ཅིན་ མི་རྗེ་ལྡོག་ཕྱོགས་འགོ་ཁྲིདཔ་ཀྱིས་ནཱ་རྒྱང་བསྒྲགས་ཁང་ནང་ལུ་ཞབས་ཀྱིས་བཅགས་ཏེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་མཇུག་གི་གོ་སྐབས་ཅིག་ང་བཅས་གཞུང་གི་དབུ་ཁྲིདཔ་མི་རྗེ་བློན་ཆེན་ལུ་ཞུ་སྟེ་གིས་སྦེ་ད་རེས་ང་བཅས་ལོ་ལྔ་འཆར་གཞི་12 པའི་གི་གྲུབ་འབྲས་དང་བསྐྱར་ཞིབ་ཟེར་རུང་ད་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འབག་དགོ་པའི་གི་འགན་འཁྲི་ཅིག་འདི་འགན་ཁུར་དང་འགན་འཁྲི་ཟེར་རུང་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ། དེ་བཟུམ་སྦེ་ལྡོག་ཕྱོགས་ཀྱི་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་རང་གི་ཁ་ནང་ལས་ཐོན་མི་འདི་སྲོག་གི་ཐིགས་པ་སྦེ་མཛདཔ་དང་མ་མཛདཔ་གི་ཁས་བླངས་འདི་ཚུ་གུ་གཞི་བཟུང་སྟེ་གིས་སྦེ་སྒྲིག་བཀོད་ཀྱི་ལས་རིམ་འདི་ཚུ་ཕུལ་མི་འདི་ད་རེས་མི་རྗེ་ལྡོག་ཕྱོགས་འགོ་ཁྲིདཔ་ཀྱིས་ཚར་གཅིག་མཇུག་བསྡུ། ད་ལོ་ལོག་འགོ་བཙུགས་ནི་ཅིག་མི་རྗེ་འབྲུག་གི་བློན་ཆེན་ལས་སྦེ་འགོ་བཙུགས་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་གི་སྤྱི་ཚེས་17 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322 600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14 དང་21 གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20 ལས་25 ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་10 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་3226 00 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10 པ་ལས་ཉིན་གྲངས་11 གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་10 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232 600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོག་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་two-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Kuzuzangpo, you're watching the English news of the BBS with me, Pupkem. In our top stories tonight, government says tourism revenue at par with pre-pandemic figures despite fall in arrivals. National Council members call for support to communities falling under ninth biological corridor. And earthquakes kill one and injure several in Nepal. Tsulwa Lubay Karma Rangdol of the Central Monastic Body has been appointed as an honorary advisor for a 3-year term at the first International Forum on Global Faith and Culture in Singapore on Monday. According to the Central Monastic Body, Tsulwa Lubay was conferred the role in recognition of his outstanding contributions in promoting sustainable development of world peace, intercultural dialogue, and his remarkable service to humanity. The forum was established to foster discussions and promote harmony and well-being worldwide. It will now be held annually. The opposition yet again picked on the government's frequent changes to the Sustainable Development Fee, SDF, and its impact on the tourism industry during the National Assembly session yesterday. The Industry, Commerce and Employment Minister, however, said the revisions in SDF have relatively added more revenue to the country's economy as compared to the pre-pandemic situation. During the session, Tamzin Ngasang's Member of Parliament raised concerns about the frequent changes in the SDF, which have been causing challenges for businesses within the tourism sector. ཏེ་ད་རེས་ཀྱི་ཨ་ནི་མ་པ་བརྒྱ་ཅིག་ཕབ་མི་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་མས་ལགས། Lowering the SDF to 100 US dollars will be very helpful. But since the ceiling of 200 US dollars is not certain, it might give rise to issues if the new government changes the SDF again. It would help if it were reflected in the constitution immediately. I would like to know what plan the minister has in place to prevent such issues. ནཱ་ལས་ཕར་འདི་མི་འབྱུང་ནི་གི་ཐབས་ལམ་འདི་ཚུ་ག་དེ་སྦེ་ཡོད་ག་ཟེར། In response, the Industry, Commerce and Employment Minister said that future changes to the SDF would require a 2-year notice to all relevant stakeholders if a new government decides to do so. ད་ད་ལྟོ་ཚུན་ཚོད་འབད་བ་ཅིན་ད་ཤལ་པ། This year we received around 89,000 tourists, which generated a revenue of around 22 million US dollars. In 2018, even if we received around 300,000 tourists, we were able to generate only around 23 million US dollars. So the 200 US dollar SDF is the ceiling, and I believe lowering it will only help businesses and not upset them. ཁེ་ཅིན་འདི་དེ་ཅིག་ཐོབ་ནུག་ཟེར་ཞུ་ནི། However, businesses in the tourism sector have yet to benefit from the recent slash in the SDF for dollar-paying tourists. ཏེ་ཨ་ནི་སོ་སོ་ནང་འདི་ད་ཨ་ནི་བཟུམ་སྦེ་ Business has not recovered much after the pandemic. Tourists do come here, but only a handful of them buy our products. I have talked to some of the tour guides, but they say the tourists do not buy Bhutanese handicrafts much anywhere else either. ཚོང་རྐྱབ་མི་ཚུགས་པས་ཟེར་ཁོང་གིས་ཨ་ནི་ཅིག་སླབ་མས་ལོ་སླབ་ནི། ཏེ་སྔོན་མ་ང་བཅས་ནཱ་ཨ་ནི་ལོག་ཌའུན་ I think our businesses are nowhere near how they were before the pandemic. On top of tourists not buying much of our products, I've noticed that even fewer tourists are coming into the country with the revised SDF rate. ཏེ་མི་དེ་ལས་རྒྱ་གར་འདི་ཚུ་ཁོང་ཏི་རུ་ཨ་ཙི་ཙི་སྦོམ་མས་ཟེར་ཏེ་ཁོང་ཡང་འོང་ནི་མིན་འདུག་ལགས། When BBS got in touch with guides and hoteliers, they said that most of the tourists visiting the country right now are Indians, and the dollar-paying tourists are the ones who made reservations before the new SDF. They say that it is still too early to know if the lowering of the SDF to $100 will help increase the number of tourists coming into the country. With camera person Tshering Dendup, Karma Samten Wangda, BBS News. The country has been seeing an increase in the number of crime rates and, in particular, drug-related cases in recent years. Responding to Bumdeling Jamkhar MP's question on the trend in the National Assembly yesterday, the Home Affairs Minister said the increase is attributed to constant patrolling by the police. During the question hour session yesterday at the National Assembly, the Bumdeling Jamkhar MP raised concerns over the significant increase in crime rates across the country. As of August this year, police said they recorded more than 950 drug-related cases and arrested over 1,700 individuals. These figures are the highest recorded so far. ང་བཅས་སྨྱོ་རྫས་ལག་ལེན་འཐབ་མི་འདི་ར་གྱངས་ཁ་མང་དྲགས་འདི་གིས་ཡ། This does not mean that drug users and those trafficking substances have increased. The police recognize drug use and trafficking to be the biggest problem, and they have been patrolling. ད་སྨྱོ་རྫས་དང་འབྲེལ་བའི་གི་བྱ་ངན་འདི་གྱངས་ཁ་ཡར་སེང་འགྱོ་མི་འདི་ད་ཁྲིམས་སྲུང་འགག་སྡེ་གིས་ཕྱག་ལས་ཐེབས་སྦེ་གནང་བའི་གི་བརྡ་ཅིག་སྟོནམ་ཨིན་པས་ཟེར་ཞུ་ནི་ཨིན་ལགས། BBS talked with some residents in districts with the highest number of drug-related cases and arrests. People said police are patrolling the area, making it safe. ང་བཅས་ཕུན་ཚོགས་གླིང་གི་ས་ཁོངས་ནང་འབད་བ་ཅིན་ལགས་རོགས་སེ། Police are patrolling everywhere in Phuentsholing. It is benefiting the residents a lot. There used to be a lot of incidents of criminal activities before, but now, thanks to the police, the crime rates have fallen. ངེའི་ཁ་ཐུག་ལུ་ཏེ་རྩ་བ་ལས་ར་མེད་དེ་ཟེར་ཞུ་ནི་ཨིན་ལགས། ད་ཁོང་གིས་ར་པེ་ཊོ་ལིང་མ་རྐྱབ་ཨ་ནི་བཟུམ་བཞག་ན་ཡང་། Patrolling is helpful, otherwise our crime rates will keep on increasing. Patrolling will help control the number of crimes. དྲང་འགྱོ་མི་འདི་འདི་མེན་ན་ཟེར་མནོ་དོ། ཧེ་མ་ད་ང་བཅས་ཕྱི་ཁ་ལས་ཕར་འགྱོ་རུང་གནམ་མེད་ས་མེད་སེཕ་མེད་དེ་ཟེར་ཞུ་ནི་ཨིན་ལགས། Earlier, it was unsafe for us to go out at night. All the youths used to hang around. But now, we feel safe to go outside at night as police are carrying out patrol. ད་ལྟོ་ར་ཨ་ནི་སྦེ་ང་བཅས་ག་ཏེ་འགྱོ་རུང་པོ་ལིསི་རོགས་ཆེ་ཨ་ནི་བཟུམ་འབདཝ་ད་ང་བཅས་གནམ་མེད་ས་མེད་ད་ཀོ་མིའུ་ནི་ཊི་ནང་གནམ་མེད་ས་མེད་སེཕ་ཕིལ་འབད་འོང་ཟེར་ཞུ་ནི་ཨིན་ལགས། According to the Home Affairs Minister, the police are carrying out sensitization program on laws for the youth and students in schools and colleges. This, the minister said, is expected to reduce crime rate. This is Deki Lhazom for BBS News. A man in his 40s is under police custody in Punakha under charges of rape. The suspect allegedly raped his own daughter. The man is suspected to have first committed the crime in 2017 when the girl was 15 years old and then reportedly raped her on several occasions over the years. He was arrested on Sunday after the mother filed a complaint with the police. According to sources, the man is a chronic alcoholic. The police are investigating the case. Thimphu police apprehended six individuals aged between 21 and 28 in connection with a drug-related case at a snooker room in Thimphu town yesterday. During the inspection, the team recovered 41 Spasmoproxyvon Plus capsules in possession of a 21-year-old individual. Subsequent investigations led to the arrest of the other individuals. The team recovered an additional 1,152 SP Plus capsules from a hotel room. It was learned that the suspects had been staying in the hotel room for the past week, despite their parents being residents of Thimphu. Energy and Natural Resources Minister Loknath Sharma introduced the Biological Corridor 9 Bill of Bhutan 2023 in the National Council today. Following the bill's introduction, the members of the House expressed the need to provide support for the communities falling under the proposed biological corridor. The new biological corridor, which will connect Bumdeling Wildlife Sanctuary to Sakteng Wildlife Sanctuary, will cover five gewogs of Trashiyangtse and one gewog of Trashigang. The Energy and Natural Resources Minister clarified the establishment of a biological corridor is not to cause inconvenience to the people. He added that it is to preserve the country's environment, as the declaration of a biological corridor restricts construction activities and clearing the corridor for the installation of transmission lines or any commercial activities. The members questioned the minister if the government will be providing any support for those communities falling in the biological corridor. ལྷན་ཁག་ཁ་ཐུག་ལས་ཨ་ནི་འདི་ཚུ་ང་བཅས་ཀྱིས་ If the ministry can include the management plans under the rules and regulations to solve the challenges that the people falling under the proposed area will be facing, it will benefit us while deliberating the bill. ཆ་འཇོག་གྲུབ་ནི་ལུ་ཏེ་གནམ་མེད་ས་མེད་ཕན་པ་ཡོདཔ་ལས་བརྟེན་ཏེ། Some also questioned the government if support had been given to those communities that are residing in the existing biological corridors. ད་དང་པ་ལས་བརྒྱད་པ་ཚུན་ཚོད་ཀྱི་ནང་ལུ། The country already has eight biological corridors. This will be the ninth corridor. Hence, could you share the benefits and support provided by the government to those who are settled in these areas? མི་སེར་ཚུ་ལུ་གྲོགས་རམ་ཅིག་ག་ཅི་ར་ད་གནང་ཡི་ག། བར་ལམ་དགུ་པ་དེ་གི། After recognizing the park, protected areas and biological corridors, livelihoods of the people in such areas remain affected as they aren't able to carry out the activities as in the past. How will the government make the new biological corridor suitable for communities to start ecotourism and homestay business? To this, the minister said that the people would be allowed to collect non-wood or other forest products to earn income. He also added that construction using timber and stones will be allowed. However, people will not be allowed to carry out commercial activities. འདི་གི་ཐོག་ཁ་ལུ་ད་རུང་ཁོང་གིས་ང་བཅས། This is not to harm and create problems for the people. They can do the activities they have been doing. In addition, we'll put in efforts to support them to start ecotourism, community tourism, homestay and campsites. ཕར་ལཱ་ཧང་རེ་ཨ་ནི་བཟུམ་སྦེ་རེ་ཡོད་པ་ཅིན་ཨ་ཙི་རེ་ཚ་རོགས་བྱེད་ནི་གི་དོན་དག་ལུ། The Biological Corridor 9 is the only biological corridor in the extreme east of the country. It is expected to contribute to the constitutional mandate of maintaining 60% forest cover, help in animal movement in Bumdeling Wildlife Sanctuary and Sakteng Wildlife Sanctuary, and benefit in securing conservation funds. The National Assembly adopted the bill during the summer session of the Parliament. With additional information from Karma Wangdi, this is Sonam Yuden for BBS News. In today's session of the National Council, some members of the House suggested measures that would ensure people living with disabilities have access to employment opportunities. The members also raised concerns regarding inclusivity, equity, and financial assistance for people living with disabilities. Members started deliberations on the matter after the Foreign Minister introduced the Convention on the Rights of Persons with Disabilities in the House for ratification. Following the introduction of the Convention on the Rights of Persons with Disabilities, a few members started questioning the inclusivity of policies when it comes to employment and access to loans without interest for people living with disabilities. Bumthang's Member of Parliament said that persons with disabilities often face difficulty while seeking employment as they do not fulfill the physical fitness criteria. ཏེ་ད་ཨ་ནི་སྦེ་འབདཝ་ད་ལུ་ནཱ་ལས་གསུང་མི་འདི་ད་ཏེ་ང་The ground reality is different from what is being presented here. For instance, despite being talented, a person with a disability often does not get jobs as they have to pass the physical fitness check. གཟུགས་ཁམས་འཕྲོད་བསྟེན་འདི་ཚུ་སྒྲིང་སྒྲིང་ཡོད་མི་འདི་ཚུ་གིས་རྐྱངམ་ཅིག་ཐོབ་ཟེར་བའི་སྒང་ལས་ཏེ་དོ་རུང་ང་བཅས་དབང་པོ་སྐྱོན་ཅན་འདི་ཚུ་ཏེ་ཟུར་ཁར་ཕུད་ད་ཡི་ཟེར་ཞུ་དོ་ལགས། Similarly, the Ganas Member of Parliament suggested the government to provide financial assistance for people living with disabilities. ཡོན་ཏན་འདི་ཐོབ་པའི་ཤུལ་མ་ལུ་ཏེ་དབང་པོ་སྐྱོན་ཅན་གྱི་ Individuals with disabilities are indeed very talented, such as in painting and sculpting. If the banks could provide loans without interest for them, it would greatly support them. ཏེ་རོགས་without interest སྦེ་གནང་ཚུགས་པ་ཅིན་ཨ་ནི་བཟུམ་འབད་བ་ཅིན་རྒྱབ་སྐྱོར་འདི་འདི་ཨིན་པས་ཟེར་ཞུ་ནི་ལགས། In response, the foreign minister said that there is a possibility to address the issue of persons with disabilities requiring a physical fitness check. With regard to financial assistance, the minister said that the government is currently discussing the possibilities of providing loans at reduced interest rates for persons with disabilities. དབང་པོ་སྐྱོན་ཅན་ཚུ་ལུ་ཏེ་ད་ཁོང་ལུ་སྐྱིན་འགྲུལ་བྱིནམ་ད་ལུ། I agree that we can support persons with disabilities with reduced interest loans. I think all five parties will have this clause in their manifesto. The government is currently discussing the matter, and I personally agree that we should provide loans at reduced interest rates for persons with disabilities. ཨིན་ཊ་རེསཊ་མར་ཕབ་སྟེ་གིས་སྦེ་སྐྱིན་འགྲུལ་ཕུལ་ནི་འདི་ཚུ་འདི་དེ་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། The National Assembly ratified the convention during the summer session with 41 members voting in favor of the convention. Bhutan signed the convention in September 2010 but could not introduce it in the parliament for deliberation, as there were concerns regarding investments required for developing expertise and improving infrastructure as per the convention. The National Council will continue deliberations on the International Human Rights Treaty of the United Nations on Friday. Tashi Dekar, BBS News. To promote transparency and open dialogue, Bhutan now has its first press club. Named as Thimphu Press Club, the Prime Minister launched the organization in the capital yesterday. The press club, which functions under the Bhutan Media Foundation, is envisioned to become a vital forum for professionals from diverse backgrounds to interact, discourse and exchange information through discussions. Parliamentarians and journalists from various countries also attended the launch event. One of the club's key initiatives includes organizing monthly dialogue conference covering various themes encompassing media, academics and executives. The Thimphu Press Club is a facility and forum for professionals from different backgrounds to come together and discuss, deliberate on issues of national importance that will help deepen the public discourse on those issues. And it's a melting pot of professionals of a sort. I believe the establishment of the press club is not only an important step to improve the relationship between politicians and the media, it's also very important, I think, for the population of Bhutan because it creates transparency. It makes sure that the flow of information is checked to the highest standards. Media professionals and officials from various sectors present during the launch welcomed the establishment of the club. I do think that we need a space where journalists can come together because, you know, BBS journalists are together or Kuensel journalists are together and you have these, your own spaces, right? So I think if there's a space where all journalists can come together, it's really good. But the space isn't just for journalists, but it's also for people who are interested in interacting with journalists. And because it's done via membership, I think there's a certain amount of exclusivity, which is good. I think this will contribute to our society in terms of debate, discourse, and it will also serve as a bastion of ideas where people come together, talk about things that matter to society and the country at large. Currently, there are around 85 members in the organization, including executives, journalists, public officials, scholars, diplomats, and students. It was established with the support of the Friedrich Naumann Foundation's South Asia office with more than 2 million ngultrum. Globally, there are more than 40 press clubs spread across five continents. Namgay Dem, BBS News. To study energy efficiency in buildings, a pilot energy-efficient hostel building was inaugurated at the Chumey Technical Training Institute in Bumthang on Monday. The Infrastructure Development Department retrofitted the three-story structure and placed energy monitoring equipment and temperature sensors in the hostel. Data will now be collected for a year to assess the building's energy efficiency. Following the study, the department will come up with a code of practice which will be incorporated into the Building Code of Bhutan. The project is funded through the Austrian Development Cooperation Project. And in international news, two earthquakes in a span of around 25 minutes rocked western Nepal yesterday, injuring about a dozen people and damaging homes. A man also died after he was trapped in a landslide following the earthquake. The quakes, measuring 6.3 and 5.3 magnitude, occurred in the afternoon yesterday. A mild tremor of magnitude 5.3 with its epicenter at Talkot Rural Municipality in Bajhang, which is at least 1,200 kilometers from Kathmandu, shook the area at 2:40 p.m. local time. Around 25 minutes later, a stronger quake measuring up to 6.3 magnitude was hit near Chainpur, rocking Bajhang and neighboring districts. Police told local media that the earthquakes caused damage to 135 houses in Bajhang, triggering landslides and blocking a highway. Many public buildings and private houses suffered damage at various places in Bajhang. Locals have been seeking safe shelters in open areas, fearing more aftershocks. According to local media, earthquake experts say although the western section of Nepal is more earthquake-prone than other regions, the entire country is at risk. Devika Pradhan for BBS News. At least 23 army personnel are missing in Sikkim after a cloudburst triggered flash floods in Teesta River. The army told local media that a massive search has been launched to locate the missing soldiers. The flash flood occurred earlier this morning due to incessant rainfall. According to local media, release of water from a dam led to a sudden increase in water level up to 15 to 20 feet high downstream. This has led to army vehicles parked at Bardang near Singtam getting affected and missing army personnel. The cloudburst occurred over Lhonak Lake in North Sikkim, leading to the flooding of the river, which flows through Sikkim and West Bengal before entering Bangladesh. Areas near Teesta River have been put on high alert. The flash flood made its way through the river, sweeping a bridge in Singtam town. Officials said many homes near the river have been evacuated. According to local media, temporary relief facilities have been established in a school. This is Kipchu for BBS News. A reminder of the headlines. Government says tourism revenue at par with pre-pandemic figures despite fall in arrivals. National Council members call for support to communities falling under ninth biological corridor. And earthquakes kill one and injure several in Nepal. In the weather forecast from the National Centre for Hydrology and Meteorology, cloudy weather with light rain is expected over the country with moderate rainfall over isolated places in the south in the next 2 days. And on Saturday, mostly cloudy weather with light rain is expected across the country. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Thread, X, and YouTube. Thank you for watching. The Office of the Registrar of Companies, Ministry of Industries, Commerce and Employment notifies the general public that 45 companies have been struck off from the list of companies maintained by Office of the Registrar of Companies with effect from 2nd of October 2023 as empowered by Section 370 of the Companies Act of Bhutan 2016. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m. and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Institute of Professional Management Studies in Olakha will soon be conducting NC2 level salesperson training. The course is 6 months with 3 months of classroom instructions and 3 months on-job training. On successful completion of the course, job placement is also guaranteed within Bhutan. To avail the training, candidates must have a minimum of class 10 or BCSE equivalent certificate. For details, please call 17707170 or 17325391, or you may log on to www.ipms.edu.bt. The Institute for Management Studies informs the candidates interested to sit for the IELTS test that you can now register online with effect from 2nd of October 2023. Please log on to www.imsl.bt to apply for the test, and for further queries, please call 17162002 or 17521322 or 17162000. Furthermore, the registration office located in Thimphu town is now closed. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. we are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེར་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེར་བཙམ་ནི་ནི་འོ་དུ་ག་རི་དེ་དེ་ཨོ་ད་ཟེར་ཨོ་ངོ་ནི་བག་ཐུར་ལ་ལོན་ད་ཟེར་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལི་ཀུ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་འོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནི་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it? though of someone's daily involvement with beasts, of their wandering whereabouts, that lend itself specially to the song. If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཡ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ ངེའི་ཨ་མ་ལགས་ཨ་པ་ཀམ་ཕྱག་ཞུ་ནི་ཨིན་ཆུ་བ་གི་ལས་ལགས། He says that he has no one to look after his animals after he is gone. All of his children have moved on to other jobs. ཝག་ཏེ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལས་ལགས། ཨིན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་ཧུའེ་ད་ལེ་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པེ་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours or log on to www.bbs.bt. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching the English news of the BBS with me, Pupkem. In our top stories tonight, government says tourism revenue at par with pre-pandemic figures despite fall in arrivals. National Council members call for support to communities falling under ninth biological corridor. And earthquakes kill one and injure several in Nepal. Tsulha Lubey Karma Rangdrol of the Central Monastic Body has been appointed as an honorary advisor for a 3-year term at the first International Forum on Global Faith and Culture in Singapore on Monday. According to the Central Monastic Body, Tsulha Lubey was conferred the role in recognition of his outstanding contributions in promoting sustainable development of world peace, intercultural dialogue, and his remarkable service to humanity. The forum was established to foster discussions and promote harmony and well-being worldwide. It will now be held annually. The opposition yet again picked on the government's frequent changes to the Sustainable Development Fee, SDF, and its impact on the tourism industry during the National Assembly session yesterday. The Industry, Commerce and Employment Minister, however, said the revisions in SDF have relatively added more revenue to the country's economy as compared to the pre-pandemic situation. During the session, Tamzin Ngetsang, Member of Parliament, raised concerns about the frequent changes in the SDF, which have been causing challenges for businesses within the tourism sector. ཏེ་ད་རེས་ཀྱི་ཨ་ནི་མོ་པ་རྒྱ་ཆེའི་ཕ་མེས་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་མས་ལགས། Lowering the SDF to 100 US dollars will be very helpful. But since the ceiling of 200 US dollars is not certain, it might give rise to issues if the new government changes the SDF again. It would help if it were reflected in the constitution immediately. I would like to know what plan the minister has in place to prevent such issues. ནཱ་ལས་ཕར་འདི་མི་འབྱུང་ནི་གི་ཐབས་ལམ་འདི་ཚུ་ག་དེ་སྦེ་ཡོད་ག་ཟེར། In response, the Industry, Commerce and Employment Minister said that future changes to the STF would require a 2-year notice to all relevant stakeholders if a new government decides to do so. ད་ད་ལྟོ་ཚུན་ཚོད་འབད་བ་ཅིན་ལྟ་བཤལ་པ། This year we received around 89,000 tourists, which generated a revenue of around 22 million US dollars. In 2018, even if we received around 300,000 tourists, we were able to generate only around 23 million US dollars. So the 200 US dollar STF is the ceiling, and I believe lowering it will only help businesses and not upset them. ཁེ་ཅིག་འདི་དེ་ཅིག་ཐོབ་ནུག་ཟེར་ཞུ་ནི། However, businesses in the tourism sector have yet to benefit from the recent slash in the STF for dollar-paying tourists. ཏེ་ཨ་ནི་སོ་སོ་ནང་འདི་ད་ཨ་ནི་བཟུམ་སྦེ་ Business has not recovered much after the pandemic. Tourists do come here, but only a handful of them buy our products. I have talked to some of the tour guides, but they say the tourists do not buy Bhutanese handicrafts much anywhere else either. ཚོང་རྐྱབ་མི་ཚུགས་པས་ཟེར་ཁོང་གིས་ཨ་ནི་ཅིག་སླབ་མས་ལོ་སླབ་ནི། ཏེ་སྔོན་མ་ང་བཅས་ནཱ་ཨ་ནི་ལོག་ཌའུན། I think our businesses are nowhere near how they were before the pandemic. On top of tourists not buying much of our products, I've noticed that even fewer tourists are coming into the country with the revised STF rate. ཏེ་མི་དེ་ལས་རྒྱ་གར་འདི་ཚུ་ཁོང་ཏི་རུ་ཨ་ཙི་ཙི་སྦོམ་མས་ཟེར་ཏེ་ཁོང་ཡང་འོང་ནི་མིན་འདུག་ལགས། When BBS got in touch with guides and hoteliers, they said that most of the tourists visiting the country right now are Indians, and the dollar-paying tourists are the ones who made reservations before the new STF. They say that it is still too early to know if the lowering of the STF to $100 will help increase the number of tourists coming into the country. With camera person Tshering Dendup, Karma Samten Wangda, BBS News. The country has been seeing an increase in the number of crime rates and, in particular, drug-related cases in recent years. Responding to Bumdeling Jamkhar MP's question on the trend in the National Assembly yesterday, the Home Affairs Minister said the increase is attributed to constant patrolling by the police. During the question hour session yesterday at the National Assembly, the Bumdeling Jamkhar MP raised concerns over the significant increase in crime rates across the country. As of August this year, police said they recorded more than 950 drug-related cases and arrested over 1,700 individuals. These figures are the highest recorded so far. ང་བཅས་སྨྱོ་རྫས་ལག་ལེན་འཐབ་མི་འདི་ར་གྱངས་ཁ་མང་དྲགས་འདི་གིས་ཡ། This does not mean that drug users and those trafficking substances have increased. The police recognize drug use and trafficking to be the biggest problem, and they have been patrolling. ད་སྨྱོ་རྫས་དང་འབྲེལ་བའི་གི་བྱ་ངན་འདི་གྱངས་ཁ་ཡར་སེང་འགྱོ་མི་འདི་ད་ཁྲིམས་སྲུང་འགག་སྡེ་གིས་ཕྱག་ལས་ཐེབས་སྦེ་གནང་བའི་གི་བརྡ་ཅིག་སྟོནམ་ཨིན་པས་ཟེར་ཞུ་ནི་ཨིན་ལགས། BBS talked with some residents in districts with the highest number of drug-related cases and arrests. People said police are patrolling the area, making it safe. ང་བཅས་ཕུན་ཚོགས་གླིང་གི་ས་ཁོངས་ནང་འབད་བ་ཅིན་ལགས་རོགས་སེ་ Police are patrolling everywhere in Phuentsholing. It is benefiting the residents a lot. There used to be a lot of incidents of criminal activities before, but now, thanks to the police, the crime rates have fallen. ངེའི་ཁ་ཐུག་ལུ་ཏེ་རྩ་བ་ལས་ར་མེད་དེ་ཟེར་ཞུ་ནི་ཨིན་ལགས། ད་ཁོང་གིས་ད་པེ་ཊོ་ལིང་མ་རྐྱབ་ཨ་ནི་བཟུམ་བཞག་ན་ཡང་མེད། Patrolling is helpful, otherwise our crime rates will keep on increasing. Patrolling will help control the number of crimes. གྲངས་འགྱོ་མི་འདི་འདི་མེན་ན་ཟེར་མི་དགོ། ཧེ་མ་ད་ང་བཅས་ཕྱི་ཁ་ལས་ཕར་འགྱོ་རུང་གནམ་མེད་ས་མེད་སེཕ་མེད་དེ་ཟེར་ཞུ་ནི་ཨིན་ལགས། Earlier, it was unsafe for us to go out at night. All the youths used to hang around. But now, we feel safe to go outside at night as police are carrying out patrol. ད་ལྟོ་ར་ཨ་ནི་སྦེ་ང་བཅས་ག་ཏེ་འགྱོ་རུང་པོ་ལིསི་རུང་ཆེ་ཨ་ནི་བཟུམ་འབདཝ་ད་ང་བཅས་གནམ་མེད་ས་མེད་ད་ཀོ་མིའུ་ནི་ཊི་ནང་གནམ་མེད་ས་མེད་སེཕ་ཕིལ་འབད་དགོ་ཟེར་ཞུ་ནི་ཨིན་ལགས། According to the Home Affairs Minister, the police are carrying out sensitization program on laws for the youth and students in schools and colleges. This, the minister said, is expected to reduce crime rate. This is Deki Lhazom for BBS News. A man in his 40s is under police custody in Punakha under charges of rape. The suspect allegedly raped his own daughter. The man is suspected to have first committed the crime in 2017 when the girl was 15 years old and then reportedly raped her on several occasions over the years. He was arrested on Sunday after the mother filed a complaint with the police. According to sources, the man is a chronic alcoholic. The police are investigating the case. Thimphu police apprehended six individuals aged between 21 and 28 in connection with a drug-related case at a snooker room in Thimphu town yesterday. During the inspection, the team recovered 41 Spasmoproxyvon Plus capsules in possession of a 21-year-old individual. Subsequent investigations led to the arrest of the other individuals. The team recovered an additional 1,152 SP Plus capsules from a hotel room. It was learned that the suspects had been staying in the hotel room for the past week, despite their parents being residents of Thimphu. Energy and Natural Resources Minister Loknath Sharma introduced the Biological Corridor 9 Bill of Bhutan 2023 in the National Council today. Following the bill's introduction, the members of the House expressed the need to provide support for the communities falling under the proposed biological corridor. The new biological corridor, which will connect Bumdeling Wildlife Sanctuary to Sakteng Wildlife Sanctuary, will cover five gewogs of Trashiyangtse and one gewog of Trashigang. The Energy and Natural Resources Minister clarified the establishment of a biological corridor is not to cause inconvenience to the people. He added that it is to preserve the country's environment, as the declaration of a biological corridor restricts construction activities and clearing the corridor for the installation of transmission lines or any commercial activities. The members questioned the minister if the government will be providing any support for those communities falling in the biological corridor. ལྷན་ཁག་ཁ་ཐུག་ལས་ཨ་ནི་འདི་ཚུ་ང་བཅས་ཀྱིས་ If the ministry can include the management plans under the rules and regulations to solve the challenges that the people falling under the proposed area will be facing, it will benefit us while deliberating the bill. ཆ་འཇོག་གྲུབ་ནི་ལུ་ཏེ་གནམ་མེད་ས་མེད་ཕན་པ་ཡོདཔ་ལས་བརྟེན་ཏེ། Some also questioned the government if support had been given to those communities that are residing in the existing biological corridors. ད་དང་པ་ལས་བརྒྱད་པ་ཚུན་ཚོད་ཀྱི་ནང་ལུ། The country already has eight biological corridors. This will be the ninth corridor. Hence, could you share the benefits and support provided by the government to those who are settled in these areas? མི་སེར་ཚུ་ལུ་གྲོགས་རམ་ཅིག་ག་ཅི་ར་ད་གནང་ཡི་ག། བར་ལམ་དགུ་པ་འདི་གིས། After recognizing the park, protected areas and biological corridors, livelihoods of the people in such areas remain affected as they aren't able to carry out the activities as in the past. How will the government make the new biological corridor suitable for communities to start ecotourism and homestay business? To this, the minister said that the people would be allowed to collect non-wood or other forest products to earn income. He also added that construction using timber and stones will be allowed. However, people will not be allowed to carry out commercial activities. འདི་གི་ཐོག་ཁ་ལུ་ད་རུང་ཁོང་གིས་ང་བཅས། This is not to harm and create problems for the people. They can do the activities they have been doing. In addition, we'll put in efforts to support them to start ecotourism, community tourism, homestay and campsites. ཕར་ལཱ་ཧང་རེ་ཨ་ནི་བཟུམ་སྦེ་རེ་ཡོད་པ་ཅིན་ཨ་ཙི་རེ་ཚ་རོགས་བྱེད་ནི་གི་དོན་དག་ལུ། The Biological Corridor 9 is the only biological corridor in the extreme east of the country. It is expected to contribute to the constitutional mandate of maintaining 60% forest cover, help in animal movement in Bumdeling Wildlife Sanctuary and Sakteng Wildlife Sanctuary, and benefit in securing conservation funds. The National Assembly adopted the bill during the summer session of the Parliament. With additional information from Karma Wangdi, this is Sonam Yuden for BBS News. In today's session of the National Council, some members of the House suggested measures that would ensure people living with disabilities have access to employment opportunities. The members also raised concerns regarding inclusivity, equity, and financial assistance for people living with disabilities. Members started deliberations on the matter after the Foreign Minister introduced the Convention on the Rights of Persons with Disabilities in the House for ratification. Following the introduction of the Convention on the Rights of Persons with Disabilities, a few members started questioning the inclusivity of policies when it comes to employment and access to loans without interest for people living with disabilities. Bumthang's Member of Parliament said that persons with disabilities often face difficulty while seeking employment as they do not fulfill the physical fitness criteria. ཏེ་ད་ཨ་ནི་སྦེ་འབདཝ་ད་ལུ་ནཱ་ལས་གསུང་མི་འདི་ད་ཏེ་ང་བཅས། The ground reality is different from what is being presented here. For instance, despite being talented, A person with a disability often does not get jobs as they have to pass the physical fitness check. གཟུགས་ཁམས་འཕྲོད་བསྟེན་འདི་ཚུ་སྒྲིང་སྒྲིང་ཡོད་མི་འདི་ཚུ་གིས་རྐྱངམ་ཅིག་ཐོབ་ཟེར་བའི་སྒང་ལས་ཏེ་དོ་རུང་ང་བཅས་ར་དབང་པོ་སྐྱོན་ཅན་འདི་ཚུ་ཏེ་ཟུར་ཁར་ཕུད་ད་ཡི་ཟེར་ཞུ་དོ་ལགས། Similarly, the Ganas Member of Parliament suggested the government to provide financial assistance for people living with disabilities. ཡོན་ཏན་འདི་ཐོབ་པའི་ཤུལ་མ་ལུ་ཏེ་དབང་པོ་སྐྱོན་ཅན་གྱི་ Individuals with disabilities are indeed very talented, such as in painting and sculpting. If the banks could provide loans without interest for them, it would greatly support them. ཏེ་རོགས་without interest སྦེ་གནང་ཚུགས་པ་ཅིན་ཨ་ནི་བཟུམ་འབད་བ་ཅིན་རྒྱབ་སྐྱོར་འདི་འདི་ཨིན་པས་ཟེར་ཞུ་ནི་ལགས། In response, the foreign minister said that there is a possibility to address the issue of persons with disabilities requiring a physical fitness check. With regard to financial assistance, the minister said that the government is currently discussing the possibilities of providing loans at reduced interest rates for persons with disabilities. དབང་པོ་སྐྱོན་ཅན་ཚུ་ལུ་ཏེ་ད་ཁོང་ལུ་སྐྱིན་འགྲུལ་བྱིནམ་ད་ལུ་ I agree that we can support persons with disabilities with reduced interest loans. I think all five parties will have this clause in their manifesto. The government is currently discussing the matter, and I personally agree that we should provide loans at reduced interest rates for persons with disabilities. ཨིན་ཊ་རེསཊ་མར་ཕབ་སྟེ་གིས་སྦེ་སྐྱིན་འགྲུལ་ཕུལ་ནི་འདི་ཚུ་འདི་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། The National Assembly ratified the convention during the summer session, with 41 members voting in favor of the convention. Bhutan signed the convention in September 2010 but could not introduce it in the parliament for deliberation, as there were concerns regarding investments required for developing expertise and improving infrastructure as per the convention. The National Council will continue deliberations on the International Human Rights Treaty of the United Nations on Friday. Tashi Dekar, BBS News. To promote transparency and open dialogue, Bhutan now has its first press club. Named as Thimphu Press Club, the Prime Minister launched the organization in the capital yesterday. The press club, which functions under the Bhutan Media Foundation, is envisioned to become a vital forum for professionals from diverse backgrounds to interact, discourse and exchange information through discussions. Parliamentarians and journalists from various countries also attended the launch event. One of the club's key initiatives includes organizing monthly dialogue conference covering various themes encompassing media, academics and executives. The Thimphu Press Club is a facility and forum for professionals from different backgrounds to come together and discuss, deliberate on issues of national importance that will help deepen the public discourse on those issues. And it's a melting pot of professionals of a sort. I believe the establishment of the press club is not only an important step to improve the relationship between politicians and the media, it's also very important, I think, for the population of Bhutan, because it creates transparency, it makes sure that the flow of information is checked to the highest standards. Media professionals and officials from various sectors present during the launch welcomed the establishment of the club. I do think that we need a space where journalists can come together because, you know, BBS journalists are together or Kuensel journalists are together and you have these, your own spaces, right? So I think if there's a space where all journalists can come together, it's really good. But the space isn't just for journalists, but it's also for people who are interested in interacting with journalists. And because it's done via membership, I think there's a certain amount of exclusivity, which is good. I think this will contribute to our society in terms of debate, discourse, and it will also serve as a bastion of ideas where people come together, talk about things that matter to society and the country at large. Currently, there are around 85 members in the organization, including executives, journalists, public officials, scholars, diplomats, and students. It was established with the support of the Friedrich Naumann Foundation's South Asia office with more than 2 million ngultrum. Globally, there are more than 40 press clubs spread across five continents. Namgay Dem, BBS News. To study energy efficiency in buildings, a pilot energy-efficient hostel building was inaugurated at the Chumey Technical Training Institute in Bumthang on Monday. The Infrastructure Development Department retrofitted the three-story structure and placed energy monitoring equipment and temperature sensors in the hostel. Data will now be collected for a year to assess the building's energy efficiency. Following the study, the department will come up with a code of practice which will be incorporated into the Building Code of Bhutan. The project is funded through the Austrian Development Cooperation Project. And in international news, two earthquakes in a span of around 25 minutes rocked western Nepal yesterday, injuring about a dozen people and damaging homes. A man also died after he was trapped in a landslide following the earthquake. The quakes, measuring 6.3 and 5.3 magnitude, occurred in the afternoon yesterday. A mild tremor of magnitude 5.3 with its epicenter at Talkot Rural Municipality in Bajhang, which is at least 1,200 kilometers from Kathmandu, shook the area at 2:40 p.m. local time. Around 25 minutes later, a stronger quake measuring up to 6.3 magnitude was hit near Chainpur, rocking Bajhang and neighboring districts. Police told local media that the earthquakes caused damage to 135 houses in Bajhang, triggering landslides and blocking a highway. Many public buildings and private houses suffered damage at various places in Bajhang. Locals have been seeking safe shelters in open areas, fearing more aftershocks. According to local media, earthquake experts say although the western section of Nepal is more earthquake-prone than other regions, the entire country is at risk. Devika Pradhan for BBS News. At least 23 army personnel are missing in Sikkim after a cloudburst triggered flash floods in Teesta River. The army told local media that a massive search has been launched to locate the missing soldiers. The flash flood occurred earlier this morning due to incessant rainfall. According to local media, release of water from a dam led to a sudden increase in water level up to 15 to 20 feet high downstream. This has led to army vehicles parked at Bardang near Singtam getting affected and missing army personnel. The cloudburst occurred over Lhonak Lake in North Sikkim, leading to the flooding of the river, which flows through Sikkim and West Bengal before entering Bangladesh. Areas near Teesta River have been put on high alert. The flash flood made its way through the river, sweeping a bridge in Singtam town. Officials said many homes near the river have been evacuated. According to local media, temporary relief facilities have been established in a school. This is Kipchu for BBS News. A reminder of the headlines. Government says tourism revenue at par with pre-pandemic figures despite fall in arrivals. National Council members call for support to communities falling under ninth biological corridor. And earthquakes kill one and injure several in Nepal. In the weather forecast from the National Centre for Hydrology and Meteorology, cloudy weather with light rain is expected over the country with moderate rainfall over isolated places in the south in the next 2 days. And on Saturday, mostly cloudy weather with light rain is expected across the country. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Thread, X, and YouTube. Thank you for watching. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours or log on to www.bbs.bt. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. They are the highest mountains on earth. the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོགས་པ་ག་གི་ན་མང་གི་ན་བ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ཀ་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་སི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་ར་བཙམ་ནི་ནི་འུ་དུ་ག་རི་དེ་ད་ཟེ་འོ་ངོ་ནི་བག་ཐུ་ལ་ལོན་ད་ཟེ་ར་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་དགའ་སྟོན་རྩ་ཏོ་ལི་ཀུ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནི་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་དགའ་སྟོན་མེ་རག་ག་བུ་ལི་ཁེ་ལི་ལ་མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their